འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། རྒྱལ་ཁབ་ནང་སློབ་ཕྲུག་རེ་ལུ་སྒོང་རྡོག་རེ་ཟེར་མི་གི་ལས་རིམ་ནང་ལུ་ཨ་ལོ་མང་ཤོས་ཅིག་གིས་སྒོང་རྡོག་འདི་ཚུ་བཙོག་བཙོགཔ་དང་སྔོ་སྔོ་འདི་ཚུ་རྐྱངམ་ཅིག་མེན་པར་འཕྲོད་བསྟེན་དང་ལྡན་པའི་གི་ཁར་བྲོཝ་ཆེ་སུ་སྦེ་ཡོད་པའི་གི་སྒོང་རྡོག་གི་བཞེས་སྒོ་འདི་ཚུ་ཐོབ་ནི་ཨིན་པས། ཏེ་དེ་གི་དོན་ལས་ད་རེས་སློབ་གྲྭ་གི་ཐབ་ཚངཔ་འདི་ཚུ་གིས་སྒོང་རྡོག་གི་བཞེས་སྒོ་མ་འདྲཝ་བཟོ་ཐངས་ཀྱི་ཐད་ཁར་ལུ་སྦྱོང་བརྡར་འདི་ཚུ་འབད་བའི་བསྒང་ར་ཡོདཔ་ཨིན་མས། རྒྱལ་ཡོངས་ཀྱི་གནས་ཚད་ཁར་སློབ་ཕྲུག་རེ་ལུ་སྒོང་རྡོག་རེ་གི་ལས་རིམ་འགོ་བཙུགས་ཏེ་ལོ་1་ལང་དོ་ཡོདཔ་ཨིན་མས། ཏེ་བཟའ་འཐུང་དང་སོ་ནམ་ཚོགས་པ་གིས་འབྲེལ་ཡོད་ཡིག་ཚང་ཚུ་དང་མཉམ་འབྲེལ་འབད་དེ་སློབ་གྲྭའི་ཐབ་ཚངཔ་ཚུ་ལུ་སྒོང་རྡོག་གི་བཞེས་སྒོ་མ་འདྲཝ་འབད་ཐངས་ཀྱི་ཐད་ཁར་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། དེ་གིས་སྦེ་ཆུ་ཁ་རྫོང་ཁག་ནང་ཡོད་པའི་ཐབ་ཚངཔ་ཚུ་གིས་ཟས་བཅུད་ཚུ་ཉམས་མ་བཅུག་པར་སྦེ་རང་ལུགས་དང་ལྡན་པའི་ཁར་ཨ་ལུ་དང་མཐུན་པའི་བཞེས་སྒོ་འབད་ཐངས་ཚུ་ལྷབ་ནུག། ཏེ་ཐབས་ལམ་དེ་ལས་བརྟེན་སློབ་ཕྲུག་ཚུ་བཞེས་སྒོ་སུན་ནི་ལས་བཀག་སྟེ་སློབ་གྲྭའི་བཞེས་སྒོ་ཚུ་ལེགས་ཤོམ་སྦེ་བཟའ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། སྒོང་རྡོག་གི་རེ་སི་པི་བཟོ་ཐངས་རྣམ་པ་ལྔ་གི་སྦྱོང་བརྡར་ཨིན་མས་ལགས། དེ་གི་ཤུལ་ཁར་ལུ་ང་བཅས་ལུ་ད་དེ་ལས་ཕར་ལུ་དེ་ནང་སློབ་གྲྭ་ནང་ལུ་ང་བཅས་ཐབ་ཚངཔ་ཅིག་ཨིན་མི་གི་གསོལ་དཔོན་ཅིག་ཨིན་མི་གི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་འགན་ཁུར་དང་འགན་འཁྲི་ག་བཟུམ་འབག་དགོཔ་ཨིན་ན། དེ་ནང་ལུ་གཙང་སྦྲ་འཕྲོད་བསྟེན་ཚུ་ག་དེ་སྦེ་བསྟེན་དགོཔ་ཨིན་ན། དེ་ལས་ཕར་ང་བཅས་ཀྱི་ཏེ་ང་བཅས་ཀྱི་ཐབ་ཚངཔ་འདི་ག་དེམ་ཅིག་ཁག་ཆེཝ་ཨིན་ན། ང་བཅས་ཀྱི་ཏེ་འགན་ཁུར་སྦོམ་རེ་ཕོགཔ་མས་ལགས། ང་བཅས་ཨ་ལུ་འདི་ཚུ་མ་འོངས་པ་གི་ཨ་ལུ་འདི་ཚུ་གི་ཏེ་ད་ཨ་ནི་ཚུ་བདག་འཛིན་འབད་ནི་གི་འགན་ཁུར་འདི་ང་བཅས་ལུ་རེ་སྦོམ་སྦེ་ཕོགཔ་ཨིན་མས་ལགས། སྦྱོང་བརྡར་ཉིནམ་གསུམ་གྱི་རིང་ལུ་ང་བཅས་ཀྱིས་ད་ཨ་ལུ་འདི་ཚུ་ལུ་སྒོང་རྡོག་བཟོ་བྱིན་ཐངས་ག་དེ་སྦེ་ཨིན་ན་ཨ་ནི་ཚུ་གི་སྐོར་ལས་ཡོན་ཏན་གསརཔ་ཐོབ་ཅི་ཟེར་ཞུ་ནི་ཨིན་ལགས། དེ་ལས་གཙང་སྦྲ་གི་ཐད་ཁར་ལས་འབད་ཟེར་རུང་ག་དེ་སྦེ་ཨིན་ན་ད་ང་བཅས་ཀྱིས་སྦྱོང་བརྡར་མ་བཏུབ་བཏུབ་སྦེ་ཐོབ་ཅི་ལགས། ཏེ་ད་ལྟོ་ཚུན་ཚོད་སློབ་གྲྭ་ནང་ལུ་འབད་བ་ཅིན་ཁྲེ་ཁྲེ་སྒོང་རྡོག་འདི་ཨེག་ཕ་རའི་རའིསི་ཟེར་སྨོ་ལགས། དེ་ལས་ཨ་ནི་སྦེ་བཟོ་བྱིན་ལགས། ཏེ་ཨ་ནི་ད་ང་བཅས་ཀྱིས་སློབ་གྲྭ་ནང་འབག་སྦེ་དེ་ལས་ཕར་ཚུར་ཨ་ནི་ཨ་ལུ་འདི་ཚུ་ལུ་ཨ་ནི་ལོངས་སྤྱོད་དེ་ཨ་ནི་འབད་བྱིན་ནི་ཨིན་ལགས། ཏེ་གཟའ་མིག་དམར་ལས་སྤེན་པ་ཚུན་ཚོད་ལུ་ང་བཅས་ཨ་ལུ་འདི་ཚུ་ལུ་སྒོང་རྡོག་ལྟ་བུ་ར་ཉིནམ་རེ་ཆད་མེད་པར་ཨ་ལུ་རེ་རེ་ལུ་སྒོང་རྡོག་རེ་རེ་བྱིན་དགོཔ་སྦེ་འབད་ནི་འདི་གིས་ད་ད་ལྟོ་གི་གནས་ཚུལ་ནང་ལུ་འབད་བ་ཅིན་ང་བཅས་སློབ་གྲྭ་ནང་ལས་ཕར་ཨ་ལུ་འདི་ཚུ་གིས་སྒོང་རྡོག་བཙོ་སྟེ་ར་བྱིན་པ་ཅིན་ཏེ་བཟའ་མ་བཏུབ་པའི་གི་དཀའ་ངལ་དུམ་གྲ་རེ་ཐོན་ཏེ་འདུག། སོ་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་སྒོང་རྡོག་གི་རེ་སི་པི་ཟེར་སླབ་མི་ཨ་ནི་རེ་སི་པི་འདི་མ་འདྲཝ་སྦེ་བཟོ་བྱིན་པ་ཅིན་ཨ་ལུ་འདི་ཚུ་ཏེ་བཟའ་ཚུགས་ནི་མས། ཏེ་བཟའ་ཚུགས་པ་ཅིན་ཕན་པའི་གི་ཟས་བཅུད་འདི་ཚུ་ཐོབ་ནི་མས་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལས་ཐབ་ཚངཔ་280་ལུ་སྒོང་རྡོག་གི་བཞེས་སྒོ་འབད་ཐངས་དང་བཟའ་འཐུང་ཉེན་སྲུང་དེ་ལས་ཟས་བཅུད་ཀྱི་སྦྱོང་བརྡར་ཚུ་བྱིན་ཚར་ཏེ་འདུག། ད་རུང་དེ་བཟུམ་གྱི་སྦྱོང་བརྡར་ཚུ་དབང་འདུས་ཕོ་བྲང་དང་བུམ་ཐང་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་ཡང་བྱིན་ནུག། སྦྱོང་བརྡར་དེ་ལས་བརྟེན་སློབ་ཕྲུག་32000་དེ་ཅིག་ལུ་ཕན་ཐོགས་པའི་རེ་བ་འདུག། ང་བཅས་མི་སྦོམ་འབད་རུང་མི་ཚ་བ། ཏེ་ཨ་ནི་ཆུང་ཀུ་སྦེ་ཨ་ནཱ་ཆུང་ཀུ་ཙམ་ཅིག་འདུག། ཏེ་འགོ་དཔོན་ཚུ་དང་འཁྲིལཝ་ད་ད་རེས་ཀྱི་གོ་རིམ་ནང་སྦྱོང་བརྡར་ཚུ་ཡང་སློབ་གྲྭ་ཆུང་བ་དང་རྒྱ་སྐྱེད་སློབ་གྲྭ་ཚུ་གི་ཐབ་ཚངཔ་ཚུ་ལུ་གཙོ་རིམ་བཟུང་དོ་ཟེར་བཤད་ཅི། དེ་བཟུམ་སྦེ་འབྲེལ་ཡོད་ལས་སྡེ་ཚུ་ལས་རྒྱབ་སྐྱོར་ཚུ་ཐོབ་པ་ཅིན་འབྲིང་རིམ་སློབ་གྲྭ་གོང་མའི་ཐབ་ཚངཔ་ཚུ་ལུ་ཡང་སྦྱོང་བརྡར་ཚུ་བྱིན་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྩི་རང་རྫོང་ཁག་དཀྱིལ་འཁོར་ཐང་དང་དུང་ལ་སྒང་གི་བར་ན་གི་ལམ་དེ་ཉམས་བཅོས་འབད་བའི་བསྒང་ར་ཡོད་མི་ལུ་བསྟུན་ཏེ་སྦེ་མི་9,000་དེ་ཅིག་ལུ་ཕན་སྦོམ་སྦེ་ར་ཐོགས་ནི་ཨིན་པས། ཏེ་རྒེད་འོག་གཉིས་འཐུས་མི་གི་ལམ་འདི་འཕྲལ་ཁམས་ཀྱི་ལོ་འདི་ཚུ་ནང་ལས་གནས་སྟངས་སྐྱོ་དྲགས་ཐོན་མི་ལུ་བརྟེན་ཏེ་སྦེ་མི་འདི་ཚུ་ལུ་སྟབས་མ་བདེཝ་ཐོན་ཏེ་འབད་འདུག། ཀི་ལོ་མི་ཊར་12འབད་མི་ལམ་འདི་དྲམ་ཕུག་སློབ་གྲྭ་ལྟེ་བའི་ལམ་ཁ་བརྗེ་ལས་འགོ་བཙུགསཔ་ཨིན་མས། ཏེ་ལམ་འདི་ལོ་10དེ་ཅིག་གི་ཧེ་མ་རྩི་ནག་བཏང་ཡོད་རུང་ས་གོ་ལ་ལུ་ཅིག་ནང་ཆུའི་ཡུར་བ་ཚུ་ལེགས་ཤོམ་སྦེ་བསལ་ཏེ་མེདཔ་ལས་ཧ་ཀ་ཧོ་ཀ་ཚུ་ཐོན་ཏེ་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ཨིན་མས། ཨིན་རུང་ལམ་འདི་ན་ཧིང་སྤྱི་ཟླ་11པའི་ནང་ལས་ཉམས་བཅོས་འབད་ནི་འགོ་བཙུགས་མི་དང་བསྟུན་དུས་ཅི་སྤྱི་ཟླ་7པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ད་རེས་ལམ་རྒྱ་ཆུང་ཀུ་སྦེ་ཡོད་ས་ལས་ཕར་རྒྱ་སྐྱེད་འབད་ནི་དང་ཆུའི་ཡུར་བ་བསལ་ནི་དེ་ལས་ཉེན་སྲུང་གི་རྩིགཔ་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་དང་འཁྲིལཝ་ད་ལམ་གྱི་གནས་སྟངས་ཡར་དྲག་བཏང་མི་དེ་གིས་འགྲོ་འགྲུལ་གྱི་དུས་ཡུན་འདི་ཆུ་ཚོད་ཕྱེད་དེ་ཅིག་གིས་མར་ཕབ་འབད་ཚུགས་པའི་ཁར་སྣུམ་འཁོར་ཉམས་བཅོས་ཀྱི་འགྲོ་སོང་ཡང་མར་ཕབ་འབད་ཚུགས་ནི་མས་ཟེར་བཤད་ཅི། पहिला त बहुत दुःख थियो। ཧེ་མ་འབད་བ་ཅིན་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་ནི་འདི་ལཱ་ཁག་ཡོདཔ་ལས་སྦོ་ལོགས་ར་ཚུ་རྐྱངམ་ཅིག་ཐལཝ་ཨིན། ད་རེས་ལམ་ཉམས་བཅོས་འབད་མི་འདི་གིས་ཕན་སྦོམ་སྦེ་ར་ཐོགས་ནི་མས། अब मेन्टेनेन्स फेरि। ལམ་འདི་བདའ་སྟེ་རྒྱུན་འགྲུལ་འཐབ་ནི་འདི་སྟབས་མ་བདེ་ཁག་ཁ་ཡོད། ཏེ་རྩི་ནག་བཏང་ཚར་བའི་སྒང་ལས་ལམ་གྱི་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་ཡོད། ལས་འགུལ་འདི་གི་དོན་ལུ་གཞུང་གིས་འགྲོ་སོང་དངུལ་ཀྲམ་ས་ཡ་70མ་ལངམ་ཅིག་བཏང་དོ་ཡོདཔ་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྩི་རང་ལུ་རྫོང་ཁག་ལམ་ཉམས་བཅོས་འབད་མི་འདི་ད་རེས་གཉིས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུངས་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་ལྟས་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་ཚེས་3གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ལྷ་གསོལ་གསོལ་ནི་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་དེ་ལས་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལོ་གི་རྩོད་དོན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་12པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དགའ་སྟོན་རྟེན་འབྲེལ་བརྩི་ནི་འདི་ཚུ་ལེགས་ཤོམ་འབད་རུང་ཟླ་ནག་ཕོག་མི་ལུ་བརྟེན་ཏེ་སྦེ་གྲིབ་སྐྱོན་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ས་བརྐོ་འཕྲུལ་ཆས་བཏང་མི་གཉིས་དང་ཝིལ་ལོ་ཌར་བཏང་མི་གཉིས་དེ་ལས་སྣུམ་འཁོར་ཆེ་བའི་དེ་ཡོདཔ་40གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་འཕྲུལ་ཆས་དང་སྣུམ་འཁོར་བཏང་ནི་ནང་ལུ་ཉམས་མྱོང་ལོ་ངོ་3དེ་ཅིག་དགོ་པའི་ཁར་གོ་སྐབས་འདི་སྣུམ་འཁོར་སོ་སོ་བཏང་ཆོག་པའི་ཆོག་ཐམ་མང་ཤོས་ཡོད་མི་ཚུ་ལུ་བྱིན་ནི་ཟེར་མས། ཁྱད་ཚད་ལྡན་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་ http://thegateway.bt.index ཐོག་ལས་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ཎི་མཆོད་རྟེན་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་སྤྱི་ཟླ་དང་པའི་སྤྱི་ཚེས་27ལས་30ཚུན་ཉིན་གྲངས་བཞི་གི་རིང་གནང་ནི་དང་དེའི་སྐབས་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ཆེན་ལྷ་མོའི་གར་འཆམ་ཚུ་མཇལ་ཁ་གནང་ནི་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE དེ་ལས་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་ཀར་ཊིན་ཡུ་ནི་ཝར་སི་ཊི་དང་Edith Cowan University, Murdoch University, The University of Adelaide, Charles Darwin University ཚུ་གིས་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3-1ནང་འགྱོ་ནི་དང་ཡང་ན་ཀླད་ཀོར་2341335དང་77172757དེ་ལས་tenzin.ecpf@gmail.com དང་www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་919317393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་9829262264གཉིས་ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། བཟོ་སྐྲུན་དང་འབྲེལ་བའི་ལཱ་གི་དོན་ལུ་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་དགོཔ་ཐོནམ་ཨིན། དེ་འབདཝ་ད་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་བའི་སྐབས་རྐྱེན་ངན་མ་བྱུང་ཚུན་ཉེན་སྲུང་གནས་ཚད་ཚུ་སྣང་མེད་སྦེ་བཞག་ནི་འདུག། ས་སྟོང་བྱུང་བའི་གློག་ཐག་གི་འོག་ལས་ཅ་ཆས་སྤོ་བཤུད་འབད་མི་དེ་གིས་གློག་ཐག་ལུ་གནོད་སྐྱོན་འབྱུང་ནི་དང་གློག་རྒྱུན་ཆད་ནི་ཡང་ན་གནོད་ཚབས་འབྱུང་འོང་། དེ་འབདཝ་ལས་ནམ་ར་འབད་རུང་ས་སྟོང་བྱུང་བའི་གློག་ཐག་གི་འོག་ལས་སྤོ་བཤུད་འབད་ནི་མི་འོང་། གལ་སྲིད་ཁྱོད་ཀྱིས་འཕྲུལ་ཆས་ཚུ་གློག་མེ་འཐབ་དགོ་རན་པ་ཅིན་འཕྲུལ་ཆས་ཚུ་གློག་ཐག་ལས་ཁྱོད་ར་གིས་མ་འཐེན་པར་དེ་འཕྲོ་ལས་འབྲུག་གློག་མེ་ལས་འཛིན་དང་125ཀླད་ཀོར་ནང་འབྲེལ་བ་འཐབ་གནང་། ཁྱོད་རའི་ཅ་ཆས་ཚུ་སྤོ་བཤུད་མ་འབད་བའི་ཧེ་མ་དུས་རྒྱུན་དུ་མཐོ་ཚད་བརྟག་དཔྱད་འབད་གནང་། གལ་སྲིད་གློག་མེ་ཐགཔ་ལས་མཐོ་དྲགས་སྦེ་ཡོད་པ་ཅིན་དགོས་མཁོའི་ཐབས་ལམ་ཚུ་སྟོན་ནིའི་དོན་ལུ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་21སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་གྱི་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་འབྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་པའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གིས་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ། ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མེད་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་སུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་ར་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡར་གུར་གྱི་ཁྱིམ་ཐོག་གིས་ཁེབས་སྦེ་བཀབ། ཏེ་ཐ་ན་གྱང་འདི་འབད་བ་ཅིན་མེ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་གི་ཐུན་བཏང་མི་ཚུ་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་ཡོད་པ་གཞིར་བཞག། ཡོད་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60 འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་འཚོལ། དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕྱིཝ་འཐབ། འདི་ཕྱིཝ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་གོ་ལས་བླངས་དེ་ལས་མཇུག་བསྡུ་ད་གཏང་རག་ དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་ཚུ་ཆ་མཉམ་འཇིག་རྟེན་ཆོས་ཀྱི་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་སྟོན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཡང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁེ་ཁུ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་ཡང་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གིར་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་བཟའ་གདོང་པ་ནང་ཧཱུྃ་ཤི་ཕཊ་གེ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕཊ་ཟེར་བ་ཅིན་ཏེ་དྲན་མེད་དུ་བརྡབ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅི་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་དེ་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅི་རུང་དེ་ལས་ཏེ་ག་ནི་ཡང་མ་བདེ་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་འཇུག་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ཡང་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དམ་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ཡང་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་སྨོ་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནང་དངོས་སུ་ཐོན་འོང་དེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་དེ་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདིའི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་སྨོ་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་སྐྱེལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་ དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་འདྲེས་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ཡོདཔ་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མཱ་ར་ཡ་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་འདི་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལ་བ་གྲོལ་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡང་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲ་བ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་དེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ། ཏེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་ཏེ་ འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་འབག་དགོཔ་དང་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བརྩམ་བརྩམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གིས་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁར་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁར་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་རོགས་ཀྱིས་ཤོ་ཕོགཔ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པའི་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ཏེ་དེང་སང་གི་ད་བརྒྱུད་འཕྲིན་འདི་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་སྒོ་གི་ཁ་ལུ་ཨ་ནི་མོ་བིལ་འདི་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོ་ག་བཏང་མི་ཚོགས་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེད་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་ད་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ས་བརྐོ་འཕྲུལ་ཆས་བཏང་མི་གཉིས་དང་ཝིལ་ལོ་ཌར་བཏང་མི་གཉིས་དེ་ལས་སྣུམ་འཁོར་ཆེ་བའི་དུས་ཡུན་40གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་འཕྲུལ་ཆས་དང་སྣུམ་འཁོར་བཏང་ནི་ནང་ལུ་ཉམས་མྱོང་ལོ་ངོ་3དེ་ཅིག་དགོ་པའི་ཁར་གོ་སྐབས་འདི་སྣུམ་འཁོར་སོ་སོ་བཏང་ཆོག་པའི་ཆོག་ཐམ་མང་ཤོས་ཡོད་མི་ཚུ་ལུ་བྱིན་ནི་ཟེར་མས། ཁྱད་ཚད་ལྡན་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་ http://thegateway.bt.index ཐོག་ལས་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ཎི་མཆོད་རྟེན་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་སྤྱི་ཟླ་དང་པའི་སྤྱི་ཚེས་27ལས་30ཚུན་ཉིན་གྲངས་བཞི་གི་རིང་གནང་ནི་དང་དེའི་སྐབས་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མཇལ་ཁ་གནང་ནི་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, the University of Adelaide, Charles Darwin University་ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3-1ནང་འགྱོ་ནི་དང་ཡང་ན་ཀླད་ཀོར་2341335དང་77172727དེ་ལས་tenzin.ecpf@gmail.com དང་www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་91793175393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626264ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། བཟོ་སྐྲུན་དང་འབྲེལ་བའི་ལཱ་གི་དོན་ལུ་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་དགོཔ་ཐོནམ་ཨིན། དེ་འབདཝ་ད་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་བའི་སྐབས་རྐྱེན་ངན་མ་བྱུང་ཚུན་ཉེན་སྲུང་གནས་ཚད་ཚུ་སྣང་མེད་སྦེ་བཞག་ནི་འདུག། ས་དོང་ཆུང་བའི་གློག་ཐག་གི་འོག་ལས་ཅ་ཆས་སྤོ་བཤུད་འབད་མི་དེ་གིས་གློག་ཐག་ལུ་གནོད་སྐྱོན་འབྱུང་ནི་དང་གློག་རྒྱུན་ཆད་ནི་ཡང་ན་གནོད་ཚབས་འབྱུང་། དེ་འབདཝ་ལས་ནམ་ར་འབད་རུང་ས་དོང་ཆུང་བའི་གློག་ཐག་གི་འོག་ལས་སྤོ་བཤུད་འབད་ནི་མི་འོང་། གལ་སྲིད་ཁྱོད་ཀྱིས་འཕྲུལ་ཆས་ཚུ་གློག་མེ་འཐབ་དགོ་རན་པ་ཅིན་འཕྲུལ་ཆས་ཚུ་གློག་ཐག་ལས་ཁྱོད་ར་གིས་མ་འཐེན་པར་དེ་འཕྲོ་ལས་འབྲུག་གློག་མེ་ལས་འཛིན་དང་ 125ཀླད་ཀོར་ནང་འབྲེལ་བ་འཐབ་གནང་། ཁྱོད་རའི་ཅ་ཆས་ཚུ་སྤོ་བཤུད་མ་འབད་བའི་ཧེ་མ་དུས་རྒྱུན་དུ་མཐོ་ཚད་བརྟག་དཔྱད་འབད་གནང་། གལ་སྲིད་གློག་མེ་ཐབ་ལས་མཐོ་དྲགས་སྦེ་ཡོད་པ་ཅིན་དགོས་མཁོའི་ཐབས་ལམ་ཚུ་སྟོན་ནིའི་དོན་ལུ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་མེ་ཏོག་གི་འགོ་འདྲེན་ཐོག་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་10་སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20་སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193་ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000་དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་ཉེན་ཉེན་སྲུང་འབད་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552་ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652་ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་ཁབ་ནང་ལུ་སློབ་ཕྲུག་རེ་ལུ་སྒོང་རྡོག་རེ་ཟེར་མི་ལས་རིམ་གྱི་འོག་ལུ་སློབ་གྲྭ་གི་འཐབ་རྩོདཔ་འདི་ཚུ་གིས་སྒོང་རྡོག་གི་བཞེས་སྒོ་མ་འདྲཝ་སྦེ་ཐང་གི་སྦྱོང་བརྡར་འདི་ཚུ་འབད་ནུག། ཐིམ་ཕུག་ལུ་སྣུམ་འཁོར་གྱི་བཙོག་རླུང་བརྟག་དཔྱད་འབད་ས་གི་མཐུན་རྐྱེན་འདི་རམ་ཏོག་ཏོ་ལུ་སྤོ་ཡོད་མི་ལུ་བརྟེན་ཏེ་སྦེ་སྣུམ་འཁོར་གྱི་ཇོ་བདག་འདི་ཚུ་ལུ་སྟབས་མ་བདེཝ་ཐོན་ཏེ་སྦེ་འདུག། ད་རེས་དགེ་ལེགས་ཕུག་ལུ་རྩེད་འགྲན་འབད་བའི་བསྒང་ཡོད་མི་ལོ་ཊས་ཀབ་ཝི་མེནསི་ཊི་20 སི་རིསི་ནང་ལུ་འབྲུག་པའི་སྡེ་ཚན་གྱིས་མ་ལེ་ཤི་ཡ་གི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་སློབ་ཕྲུག་རེ་ལུ་སྒོང་རྡོག་རེ་ཟེར་མིའི་ལས་རིམ་ནང་ལུ་ཨ་ལོ་མང་ཤོས་ཅིག་གིས་སྒོང་རྡོག་འདི་ཚུ་བཙོག་བཙོགཔ་དང་སྔོ་སྔོ་འདི་ཚུ་རྐྱངམ་ཅིག་མེན་པར་འཕྲོད་བསྟེན་དང་ལྡན་པའི་གི་ཁར་བྲོ་བ་ཆེ་སུ་ཡོད་པའི་གི་སྒོང་རྡོག་གི་བཞེས་སྒོ་འདི་ཚུ་ཐོབ་ནི་ཨིན་པས། ཏེ་དེ་གི་དོན་ལས་ད་རེས་སློབ་གྲྭ་གི་ཐབ་ཚངཔ་འདི་ཚུ་གིས་སྒོང་རྡོག་གི་བཞེས་སྒོ་མ་འདྲཝ་འབད་ཐངས་ཀྱི་སྦྱོང་བརྡར་འདི་ཚུ་ཡང་འབད་ནུག། རྒྱལ་ཡོངས་ཀྱི་གནས་ཚད་ཁར་སློབ་ཕྲུག་རེ་ལུ་སྒོང་རྡོག་རེ་གི་ལས་རིམ་འགོ་བཙུགས་ཏེ་ལོ་གཅིག་ལང་དོ་ཡོདཔ་ཨིན་མས། ཏེ་བཟའ་འཐུང་དང་སོ་ནམ་ཚོགས་པ་གིས་འབྲེལ་ཡོད་ཡིག་ཚང་ཚུ་དང་མཉམ་འབྲེལ་འབད་དེ་སློབ་གྲྭའི་ཐབ་ཚངཔ་ཚུ་ལུ་སྒོང་རྡོག་གི་བཞེས་སྒོ་མ་འདྲཝ་འབད་ཐངས་ཀྱི་ཐད་ཁར་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། དེ་གིས་སྦེ་ཆུ་ཁ་རྫོང་ཁག་ནང་ཡོད་པའི་ཐབ་ཚངཔ་ཚུ་གིས་ཟས་བཅུད་ཚུ་ཉམས་མ་བཅུག་པར་སྦེ་རང་ལུགས་དང་ལྡན་པའི་ཁར་ཨ་ལུ་དང་མཐུན་པའི་བཞེས་སྒོ་འབད་ཐངས་ཚུ་ལྷབ་ནུག། ཏེ་ཐབས་ལམ་དེ་ལས་བརྟེན་སློབ་ཕྲུག་ཚུ་བཞེས་སྒོ་སུན་ནི་ལས་བཀག་སྟེ་སློབ་གྲྭའི་བཞེས་སྒོ་ཚུ་ལེགས་ཤོམ་སྦེ་བཟའ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། སྒོང་རྡོག་གི་རེ་སི་པི་བཟོ་ཐངས་རྣམ་པ་ལྔ་གི་སྦྱོང་བརྡར་ཨིན་མས་ལགས། དེ་གི་ཤུལ་ཁ་ལུ་ང་བཅས་ལུ་ད་དེ་ལས་ཕར་ལུ་དེ་ནང་སློབ་གྲྭ་ནང་ལུ་ང་བཅས་ཐབ་ཚངཔ་ཅིག་ཨིན་མི་གི་གསོལ་དཔོན་ཅིག་ཨིན་མི་གི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་འགན་ཁུར་དང་འགན་འཁྲི་ག་བཟུམ་འབག་དགོཔ་ཨིན་ན། དེ་ནང་ལུ་གཙང་སྦྲ་འཕྲོད་བསྟེན་ཚུ་ག་དེ་སྦེ་བསྟེན་དགོཔ་ཨིན་ན། དེ་ལས་ཕར་ང་བཅས་ཀྱི་ཐབ་ཚངཔ་འདི་ག་དེམ་ཅིག་ཁག་ཆེཝ་ཨིན་ན། ང་བཅས་ཀྱི་ཏེ་འགན་ཁུར་སྦོམ་ར་ཕོགཔ་མས་ལགས། ང་བཅས་ཨ་ལུ་འདི་ཚུ་གི་མ་འོངས་པ་གི་ཨ་ལུ་འདི་ཚུ་གི་ཏེ་ད་ཨ་ནི་ཚུ་བདག་འཛིན་འབད་ནི་གི་འགན་ཁུར་འདི་ང་བཅས་ལུ་རེ་སྦོམ་ཕོགཔ་ཨིན་མས་ལགས། སྦྱོང་བརྡར་ཉིནམ་གསུམ་གྱི་རིང་ལུ་ང་བཅས་ཀྱིས་ད་ཨ་ལུ་འདི་ཚུ་ལུ་སྒོང་རྡོག་བཟོ་བྱིན་ཐངས་ག་དེ་སྦེ་ཨིན་ན་ཨ་ནི་ཚུ་གི་སྐོར་ལས་ཡོན་ཏན་གསརཔ་ཐོབ་ཅི་ཟེར་ཞུ་ནི་ཨིན་ལགས། དེ་ལས་གཙང་སྦྲ་གི་ཐད་ཁར་ལས་འབད་ཟེར་རུང་ག་དེ་སྦེ་ཨིན་ན་ཏེ་ང་བཅས་ཀྱིས་སྦྱོང་བརྡར་མ་བཏུབ་བཏུབ་སྦེ་ཐོབ་ཅི་ལགས། ཏེ་ད་ལྟོ་ཚུན་ཚོད་སློབ་གྲྭ་ནང་ལུ་འབད་བ་ཅིན་ཁྲེ་ཁྲེ་སྒོང་རྡོག་འདི་ཨེག་ཕྲའི་རའིསི་ཟེར་སྨོ་ལགས། དེ་ལས་ཨ་ནི་སྦེ་བཟོ་བྱིན་ལགས། ཏེ་ཨ་ནི་ད་ང་བཅས་ཀྱིས་ཡར་སློབ་གྲྭ་ནང་འབག་སྦེ་དེ་ལས་ཕར་ཚུ་ཨ་ནི་ཨ་ལུ་འདི་ཚུ་ལུ་ཨ་ནི་ལོངས་སྤྱོད་དེ་ཨ་ནི་འབད་བྱིན་ནི་ཨིན་ལགས། ཏེ་གཟའ་མིག་དམར་ལས་སྤེན་པ་ཚུན་ཚོད་ལུ་ང་བཅས་ཨ་ལུ་འདི་ཚུ་ལུ་སྒོང་རྡོག་ལྟ་བུ་ར་ཉིནམ་རེ་ཆད་མེད་པར་ཨ་ལུ་རེ་རེ་ལུ་སྒོང་རྡོག་རེ་རེ་བྱིན་དགོཔ་སྦེ་འབད་ནི་འདི་གིས་ད་ད་ལྟོ་གི་གནས་ཚུལ་ནང་ལུ་འབད་བ་ཅིན་ང་བཅས་སློབ་གྲྭ་ནང་ལས་ཕར་ཨ་ལུ་འདི་ཚུ་གིས་སྒོང་རྡོག་བཙོ་སྟེ་ར་བྱིན་པ་ཅིན་ཏེ་བཟའ་མ་བཏུབ་པའི་གི་དཀའ་ངལ་དུམ་གྲ་རེ་ཐོན་ཏེ་འདུག། སོ་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་སྒོང་རྡོག་གི་རེ་སི་པི་ཟེར་སླབ་མི་ཨ་ནི་རེ་སི་པི་འདི་མ་འདྲཝ་སྦེ་བཟོ་བྱིན་པ་ཅིན་ཨ་ལུ་འདི་ཚུ་ཏེ་བཟའ་ཚུགས་ནི་མས། ཏེ་བཟའ་ཚུགས་པ་ཅིན་ཕན་པའི་གི་ཟས་བཅུད་འདི་ཚུ་ཐོབ་ནི་མས་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལས་ཐབ་ཚངཔ་280ལུ་སྒོང་རྡོག་གི་བཞེས་སྒོ་འབད་ཐངས་དང་བཟའ་འཐུང་ཉེན་སྲུང་དེ་ལས་ཟས་བཅུད་ཀྱི་སྦྱོང་བརྡར་ཚུ་བྱིན་ཚར་ཏེ་འདུག། ད་རུང་དེ་བཟུམ་གྱི་སྦྱོང་བརྡར་ཚུ་དབང་འདུས་ཕོ་བྲང་དང་བུམ་ཐང་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་ཡང་བྱིན་ནུག། སྦྱོང་བརྡར་དེ་ལས་བརྟེན་སློབ་ཕྲུག་32000དེ་ཅིག་ལུ་ཕན་ཐོགས་པའི་རེ་བ་འདུག། ང་བཅས་མི་སྦོམ་འབད་རུང་མི་ཚ་བ། ཏེ་ཨ་ནི་ཆུང་ཀུ་སྦེ་ཨ་ནཱ་ཆུང་ཀུ་ཙམ་ཅིག་འདུག། ཏེ་འགོ་དཔོན་ཚུ་དང་འཁྲིལཝ་ད་ད་རེས་ཀྱི་གོ་རིམ་ནང་སྦྱོང་བརྡར་ཚུ་ཡང་སློབ་གྲྭ་ཆུང་བ་དང་རྒྱ་སྐྱེད་སློབ་གྲྭ་ཚུ་གི་ཐབ་ཚངཔ་ཚུ་ལུ་གཙོ་རིམ་བཟུང་དོ་ཟེར་བཤད་ཅི། དེ་བཟུམ་སྦེ་འབྲེལ་ཡོད་ལས་སྡེ་ཚུ་ལས་རྒྱབ་སྐྱོར་ཚུ་ཐོབ་པ་ཅིན་འབྲིང་རིམ་སློབ་གྲྭ་གོང་མའི་ཐབ་ཚངཔ་ཚུ་ལུ་ཡང་སྦྱོང་བརྡར་ཚུ་བྱིན་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གོ་ཁག་11ནང་ལུ་ཟླ་ངོ་གཅིག་གི་རིང་ལུ་འགོ་འདྲེན་འཐབ་མི་ན་གཞོན་ནང་ཆོས་གོམས་འདྲིས་སློབ་སྦྱོང་ལས་རིམ་ནང་ལུ་སློབ་ཕྲུག་སྟོང་ཕྲག་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་དེ་ན་གཞོན་དེ་ཚུ་ལུ་གནམ་དགུན་ངལ་གསོ་གི་སྐབས་ལུ་ཁྲིམས་འགལ་གྱི་ལཱ་དེ་ཚུ་འབད་མ་བཅུག་པར་ནང་ཆོས་ལེགས་ཤོམ་སྦེ་ཧ་གོ་སྟེ་སྦེ་དོན་དག་ཡོད་པའི་ལས་རིམ་དེ་ཚུ་ནང་ལུ་གྲལ་གཏོགས་འབད་དེ་བཞག་ཐབས་ལུ་དམིགས་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཏེ་དེ་མ་ཚད་སློབ་ཕྲུག་དེ་ཚུ་གིས་ནང་པའི་ཆོས་ཀྱི་ངོ་སྤྲོད་དང་སྐྱབས་འགྲོ་སེམས་བསྐྱེད་དེ་ལས་ལས་རྒྱུ་འབྲས་དང་ཆང་གི་ཉེས་དམིགས་དེ་བཟུམ་སྦེ་ཁ་ཐུན་དགེ་སྦྱོར་བཏང་ཐངས་བཟུམ་གྱི་རིག་རྩལ་དེ་ཚུ་ཡང་ལྷབ་ཚུགས་ཏེ་སྦེ་འདུག། ཏེ་ནང་ཆོས་གོམས་འདྲིས་སློབ་སྦྱོང་ལས་རིམ་དེ་སྤྱི་ལོ་2016ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་ཞལ་གསུང་གནང་ཡོདཔ་ཨིན་པས། རྩི་རང་གི་ཁྲིམས་སྲུང་འགག་པ་གིས་བུམོ་ཅིག་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་གི་གནད་དོན་ཅིག་འཕྲལ་ཁམས་ཅིག་ཁར་ལུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་གནད་དོན་དེ་ལྷོད་མི་གི་ཟླཝ་ནང་ལུ་རྫོང་ཁག་དེ་ནང་གི་མི་སྡེ་འགོ་ཁྲིདཔ་ཅིག་གིས་སྙན་ཞུ་འབད་བའི་གི་ཤུལ་ལུ་ཐོ་བཀོད་འབད་ཡོདཔ་ཨིན་པས། ཏེ་དེ་གི་ཤུལ་ལས་ཁྲིམས་སྲུང་འགག་པ་གིས་སྐྱེས་ལོ་38ལང་མི་དོགས་པ་ཅན་ཕོ་སྐྱེས་དེ་བཟུང་ཡོདཔ་ད་དོགས་པ་ཅན་དེ་རྒེད་འོག་དེ་ནང་གི་བླམ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ཉམས་རྒུད་བུམོ་དེ་བླམ་དེ་གི་འོག་ལུ་ཨ་ནེམ་སྦེ་འཛུལ་མི་ཅིག་ཨིནམ་སྦེ་ཧ་གོ་ཡོདཔ་ཨིན། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་དོགས་པ་ཅན་དེ་གིས་ཉེས་འཛུགས་བཀལ་མི་དེ་ཚུ་མི་བདེན་ཟེར་སླབ་སྟེ་ཡོདཔ་ལས་ད་རེས་དོགས་པ་ཅན་དེ་རྒྱབ་མི་བཙུགས་ཏེ་སྦེ་བཏང་ནུག། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྩི་རང་རྫོང་ཁག་དཀྱིལ་འཁོར་ཐང་དང་དུང་ལ་སྒང་གི་བར་ན་གི་ལམ་འདི་ཉམས་བཅོས་འབད་བའི་སྒང་ར་ཡོད་མི་ལུ་བསྟུན་ཏེ་སྦེ་མི་སྟོང་ཕྲག་དགུ་དེ་ཅིག་ལུ་ཕན་སྦོམ་སྦེ་ར་ཐོགས་ནི་ཨིན་པས། ཏེ་རྒེད་འོག་གཉིས་མཐུད་མི་གི་ལམ་འདི་འཕྲལ་ཁམས་ཀྱི་ལོ་འདི་ཚུ་ནང་ལས་གནས་སྟངས་སྐྱོ་དྲགས་ཐོན་མི་ལུ་བརྟེན་མི་འདི་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་སྡོད་ནུག། ཀི་ལོ་མི་ཊར་12འབད་མི་ལམ་འདི་གྲམ་ཕུག་སློབ་གྲྭ་ལྟེ་བའི་ལམ་ཁ་བརྗེ་ལས་འགོ་བཙུགསཔ་ཨིན་མས། ཏེ་ལམ་འདི་ལོ་10དེ་ཅིག་གི་ཧེ་མ་རྩི་ནག་བཏང་ཡོད་རུང་ས་གོ་ལ་ལུ་ཅིག་ནང་ཆུ་གཡུར་བ་ཚུ་ལེགས་ཤོམ་སྦེ་བསལ་ཏེ་མེདཔ་ལས་ཧ་ཀ་ཧོ་ཀ་ཚུ་ཐོན་ཏེ་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ཨིན་མས། ཨིན་རུང་ལམ་འདི་ན་ཧིང་སྤྱི་ཟླ་11པའི་ནང་ལས་ཉམས་བཅོས་འབད་ནི་འགོ་བཙུགས་མི་དང་བསྟུན་དུས་ཅི་སྤྱི་ཟླ་བདུན་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ད་རེས་ལམ་རྒྱ་ཆུང་ཀུ་སྦེ་ཡོད་ས་ལས་ཕར་རྒྱ་སྐྱེད་འབད་ནི་དང་ཆུ་གཡུར་བ་བསལ་ནི་དེ་ལས་ཉེན་སྲུང་གི་རྩིགཔ་རྐྱབ་ནི་གི་ལཱ་ཚུ་འབད་བའི་སྒང་ར་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་དང་འཁྲིལཝ་ད་ལམ་གྱི་གནས་སྟངས་ཡར་དྲག་བཏང་མི་དེ་གིས་འགྲོ་འགྲུལ་གྱི་དུས་ཡུན་འདི་ཆུ་ཚོད་ཕྱེད་དེ་ཅིག་གིས་མར་ཕབ་འབད་ཚུགས་པའི་ཁར་སྣུམ་འཁོར་ཉམས་བཅོས་ཀྱི་འགྲོ་སོང་ཡང་མར་ཕབ་འབད་ཚུགས་ནི་མས་ཟེར་བཤད་ཅི། पहिला त बहुत दुःख थियो। ཧེ་མ་འབད་བ་ཅིན་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་ནི་འདི་ལཱ་ཁག་ཡོདཔ་ལས་བོ་ལས་ར་ཚུ་རྐྱངམ་ཅིག་ཐལཝ་ཨིན། ད་རེས་ལམ་ཉམས་བཅོས་འབད་མི་འདི་གིས་ཕན་སྦོམ་སྦེ་ར་ཐོགས་ནི་མས། अब मेन्टेनेन्स फेरि। ལམ་འདི་བདའ་སྟེ་རྒྱུན་འགྲུལ་འཐབ་ནི་འདི་སྟབས་མ་བདེ་ཁག་ཁ་ཡོད། ཏེ་རྩི་ནག་བཏང་ཚར་བའི་སྒང་ལས་ལམ་གྱི་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་ཡོད། ལས་འགུལ་འདི་གི་དོན་ལུ་གཞུང་གིས་འགྲོ་སོང་དངུལ་ཀྲམ་ས་ཡ་70མ་ལངམ་ཅིག་བཏང་དོ་ཡོདཔ་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྩི་རང་ལུ་རྫོང་ཁག་ལམ་ཉམས་བཅོས་འབད་མི་འདི་ད་རེས་གཉིས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་སྣུམ་འཁོར་འགྱོ་བདའ་འདི་ཚུ་གིས་བཙོག་རླུང་བརྟག་དཔྱད་འབད་ནི་གི་དོན་ལས་རམ་ཏོག་ཏོ་ལུ་འགྱོ་དགོ་དོ་ཡོདཔ་ལས་ཐག་རིང་མི་ལུ་བསྟུན་ཏེ་སྦེ་སྟབས་མི་བདེ་དོ་ཡོདཔ་ཨིན་པས། ཏེ་དེ་གིས་སྦེ་འབྲུག་སྔོ་ལྗང་ཞབས་ཏོག་གིས་བཙོག་རླུང་བརྟག་དཔྱད་འབད་ས་གི་ས་གོ་ཅིག་ཁྲོམ་སྡེ་གི་ས་གོ་གི་ཉེ་འདབས་ལུ་གཞི་བཙུགས་འབད་ནི་གི་དོན་ལས་ཐབས་ལམ་འདི་ཚུ་བལྟ་བའི་སྒང་ར་འདུག། དུས་ཅི་ལས་སྣུམ་འཁོར་འགྱོ་བདའ་འདི་ཚུ་གིས་ཁོང་ར་གི་སྣུམ་འཁོར་གྱི་བཙོག་རླུང་བརྟག་དཔྱད་འབད་ནི་གི་དོན་ལུ་ཐིམ་ཕུག་ཁྲོམ་ཁ་ལས་ཀི་ལོ་མི་ཊར་13དེ་ཅིག་གི་ས་ཁར་རམ་ཏོག་ཏོ་ལུ་སྦེ་འབད་དགོ་དོ་ཡོདཔ་ཨིན་མས། ཏེ་ཁོང་ཞབས་ཏོག་ལེན་མི་མང་ཤོས་ཅིག་གིས་བཤད་མི་ནང་ལུ་ལམ་འདི་ཐག་རིངམ་ལས་ཁོང་ཚུ་ལུ་སྟབས་མ་བདེཝ་འདི་ཚུ་ཐོནམ་མས་ཟེར་བཤད་ཅི། ང་འདི་ཁ་ཙ་ཁ་ཉིནམ་ལས་ཊའི་འབད་དེ་འབདཝ་ད་ལུ་ལམ་འཚོལ་མ་ཐོབ་པར་ཏེ་ཨ་ནི་སྒུག་ཐོབ་མི་ཟེར་ཞུ་ནི་ལགས། ད་མ་པ་ཁོང་གི་ས་གོ་འདི་ག་དེ་སྦེ་ཨིན་ན་མ་ཤེས། མ་པ་ད་ང་བཅས་མི་སེར་གྱི་དོན་ལུ་ཞབས་ཏོག་འབད་བ་ཅིན་འདི་ཡར་ཝརཀ་ཤོབ་ཀྱི་སྦོ་ལོགས་ཁར་ཡི་གུ་འོང་དགོཔ་བཟུམ་ཅིག་མཐོང་མི་ཟེར་ཞུ་ནི་ལགས། ཏེ་ང་བཅས་ར་ཨ་ནི་ག་རི་གི་ཕིགསི་ནི་ཨ་ནི་ཅེཀ་རྐྱབ་ནི་གི་དོན་ལས་སྦེ་ད་སྤྲོ་བ་ང་ར་རྒྱབ་ཆ་ལས་འོང་སྦེ་འབདཝ་ད་ཏེ་ཉི་མ་འབད་བ་ཅིན་ཕར་ཨོ་ལ་ཁ་སྦེ་ཏེ་ཨ་ཕར་ལུ་ང་བཅས་ར་ལམ་གྱི་ཨ་ནི་གེསཊ་ཧའུསི་སྦོ་ལོགས་ཁར་སྦེ་སྦེ་ཉེ་འདབས་ལུ་འབད་ནི་དེ་གིས་ཏེ་ག་རི་གི་ཨིན་ཤུ་རེནསི་ཅེཀ་རྐྱབ་སྟེ་འབད་རུང་ཏེ་དེ་ནང་ལུ་སྟབས་བདེ་ཏོག་ཏོ་སྦེ་ཡོད་པས་ལགས། ཏེ་ལོག་ཁྲིད་ཁྲིད་འབད་སྒང་ལས་ཏེ་ད་ལས་ནཱ་ཨ་ནཱ་ཨིན་ཟེར་མས་ལགས་ས་གོ་འདི། ཏེ་ནཱ་འབད་སྒང་ལས་ད་ལས་མར་ལས་ལམ་འོང་ནི་གི་གནས་སྟངས་ལས་འུ་བཟུམ་སྟབས་མི་བདེ་ལགས། ཏེ་ལམ་ཡང་གནས་སྟངས་ཨ་ཙི་ཅིག་སྐྱོ་ཏོ་སྦེ་འདུག་ས། ཏེ་ས་གོ་འབད་རུང་ཨ་ནི་ཐག་རིང་ས་སྦེ་འབད་སྒང་ལས་ཏེ་མངམ་གིས་དེ་ནང་ལུ་ལྷོད་མ་ཚུགས་པའི་དཀའ་ངལ་འདུག་ལགས། སྔོན་མ་འབད་བ་ཅིན་ང་བཅས་ག་རི་གི་ཨི་མི་ཤཱན་ཊེསཊ་འདི་ཚུ་ག་ར་ཕར་ལས་ཨོ་ལ་ཁ་སྦེ་ཨིན་ལགས། ཏེ་ད་རེས་འབད་འགྱོ་བའི་སྒང་ལས་ཏེ་ནཱ་རམ་ཏོག་ཏོ་ཨིན་ཟེར་ག་རི་དག་པ་ཅིག་ཕར་སྒུག་སྟེ་ནུག་ལགས། དེ་ལས་ཕར་ལས་ཁོང་ཚུ་འདི་ཚུ་བ་གིས་ནཱ་རམ་ཏོག་ཏོ་ཨིན་ལོ་ལགས། རམ་ཏོག་ཏོ་འབད་བ་ཅིན་ཏེ་ཁོང་ཚུ་མི་ཤེས་པས་ལགས། ཧེ་ལས་བྷུ་ཊཱན་གྱི་ལྟག་ལུ་ཨིན་ཟེར་སླབ་སྟེ་དེ་ལས་ང་གིས་ཤེས། ཕར་འདི་ནཱ་རམ་ཏོག་ཏོ་འབད་བ་ཅིན་ཏེ་ང་གིས་མཐའ་མ་ར་ཨིན་པས་ཟེར། དེ་ལས་ང་ཁོང་ཚུ་འཁྱིད་པ་ཨིན་ལགས། ཏེ་བཟོ་སྐྲུན་དང་སྐྱེལ་འདྲེན་ལྷན་ཁག་གིས་འབད་བ་ཅིན་སྣུམ་འཁོར་ཞིབ་དཔྱད་འབད་དགོ་མི་དེ་ཡང་ཉེན་སྲུང་དང་ལྡན་པའི་འོང་ནི་དང་སྣུམ་འཁོར་ལས་བརྟེན་པའི་ཉེན་ཁ་དང་སྐྱོན་ཚུ་མི་འབྱུང་ནི་གི་དོན་ལུ་ཁག་ཆེ་ཟེར་ཨིན་མས། དེ་གིས་ཡང་མ་དོ་བར་བུ་ལུ་བུཀ་ཟེར་སྣུམ་འཁོར་ཐོ་བཀོད་ཀྱི་ཡིག་ཆ་བསྐྱར་གསོ་འབད་ནི་གི་དོན་ལུ་ཡང་སྣུམ་འཁོར་ཞིབ་དཔྱད་དེ་ངེས་པར་དུ་འབད་དགོ་ནི་ཨིན་མས། ཨེསི་པི་ཌི་གིས་ཧེ་མ་ཨ་ནི་ཁོང་ཚུ་འབད་ས་གི་ས་གོ་ནང་ང་བཅས་འབད་ནི་སླབ་ད་ལུ་ཨ་ནཱ་ལུ་ང་བཅས་ཨེ་པུ་རུ་ཝལ་མ་ཐོབ་ལགས། ད་ཨིན་ཅི་ཏེ་ང་བཅས་ཨར་ཨེསི་ཨི་བི་ནང་ལས་ལེནཌ་ལིསི་ཅིག་ཨ་ནི་ཐོབ་ཅི་པ་ལགས་མར་ཨོ་ལ་ཁ་ནང་། ཏེ་ཨ་ནི་འབདཝ་ད་ལུ་ང་བཅས་སར་ཝེ་འབད་སྦེ་ག་ར་ཨ་ནི་སར་ཝེ་འབདཝ་ད་ལུ་ལཱསཊ་ནང་ང་བཅས་ཨེ་པུ་རུ་ཝལ་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཕར་ཁྲོམ་སྡེ་ནང་འགྱོཝ་ད་ལུ་ཨར་བཱན་པི་ལེ་ནིང་ཌི་བི་ཞཱན་གྱིས་ང་བཅས་ལུ་ཨ་ནི་བྱིན་ན་མ་བྱིན་ལགས། ག་ཅི་སླབ་ཅིན་ཨ་ནི་འདི་རེ་སི་ཌེནཊ་ཨེ་རི་ཡ་དང་ཨར་བཱན་ཨེ་རི་ཡ་ཟེར་སླབ་པས་ལགས། ཏེ་ས་གོ་འདི་ང་བཅས་འཚོལ་བའི་སྒང་ཨིན་ལགས། ནཱ་ཊའི་མིང་གི་ནང་ལས་རྐྱངམ་ཅིག་ཨོ་པཱན་འབད་འབདཝ་ཨིན། ཏེ་མི་འདི་ཚུ་ཨ་ཙི་ཁོང་ཐག་རིང་སྦེ་ས་གོ་མི་ཤེས་པས་ཐག་བཟོ་ཅི་ན་ཟེར་གསུངས་ནུག་ཟེར། ད་རུང་ལས་སྡེ་དེ་གིས་འབད་བ་ཅིན་གཞན་མི་ས་ཁོངས་གླ་ཁར་ལེན་མི་མང་ཤོས་ར་ཟླཝ་དྲུག་ལས་ལོ་གཅིག་དེ་ཅིག་གི་རིང་ལུ་རྐྱངམ་ཅིག་འབདཝ་ལས་ཡུན་བརྟན་སྦེ་གནས་མི་ཚུགས་ནི་མས་ཟེར་ཨིན་མས། ཨིན་རུང་ལས་སྡེ་དེ་གིས་ཌེ་སི་མཱལ་20དེ་ཅིག་འགོར་བའི་གཏན་འཇགས་ཀྱི་ས་ཁོངས་འཚོལ་བའི་སྒང་ར་འདུག། ཏེ་ལས་སྡེ་དེ་གིས་ཐིམ་ཕུག་དང་ཕུན་ཚོགས་གླིང་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་དེ་ལས་མོང་སྒར་ལུ་སྣུམ་འཁོར་བཙོག་རླུང་གི་བརྟག་དཔྱད་འབད་དོ་ཡོདཔ་ད་ད་རུང་གཞན་མི་རྫོང་ཁག་ཚུ་ནང་ལས་ཕར་ཡང་རྒྱ་སྐྱེད་འབད་ནི་ཨིན་མས། ཨིན་རུང་ད་ལྟོ་ས་ཁོངས་བརྟན་ཏོག་ཏོ་ཅིག་ངོས་འཛིན་མ་འབདཝ་ཚུན་ཐིམ་ཕུག་གི་སྣུམ་འཁོར་འགྱོ་བདའ་ཚུ་ད་ལྟོའི་ས་ཁོངས་ནང་ར་འགྱོ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་གོ་གི་འགོ་དཔོན་འདི་ཚུ་གིས་ད་རེས་གླངམོ་ཆེ་གི་ཕྱུ་གུ་ཅིག་སྲོག་སྐྱབས་འབད་ནུག། ཏེ་ཕྱུ་གུ་དེ་གླང་ཆེན་ཕུ་རྒེད་འོག་འཇམ་པ་ནི་སྤྱི་འོག་ནང་ལས་སྲོག་སྐྱབས་འབད་ཡོདཔ་ཨིན་པས། ཏེ་གླངམོ་ཆེ་དེ་རྐངམ་གུ་ལུ་རྨ་ཐོན་ཡོད་མི་ལུ་བརྟེན་ཏེ་སྦེ་གཞན་འདི་ཚུ་དང་གཅིག་ཁར་ལུ་འདྲན་འདྲ་སྦེ་འགྱོ་མ་ཚུགས་པར་ལུས་སོཔ་བཟུམ་ཅིག་འདུག་ཟེར་ཨིན་པས། ད་རེས་ཕྱུ་གུ་དེ་སྲོག་སྐྱབས་ས་གོ་ནང་ལུ་བཞག་སྟེ་ཡོདཔ་ལས་ནགས་ཚལ་འགོ་དཔོན་འདི་ཚུ་གིས་བཟའ་འཐུང་དང་གཅེས་སྐྱོང་གི་དོན་ལས་མ་དངུལ་གྱི་རྒྱབ་སྐྱོར་འདི་ཚུ་ཡང་འཚོལ་དོ་ཡོདཔ་ཨིན་པས། ཏེ་ད་རེས་ཕྱུ་གུ་གི་གནས་སྟངས་འདི་ལེགས་ཤོམ་སྦེ་ར་ཡོདཔ་ད་ད་རེས་ཀྱི་སྲོག་སྐྱབས་འདི་བརྩིཝ་ད་ལུ་ཐེངས་བཞི་པ་ཨིན་པས། ད་རེས་དགེ་ལེགས་ཕུག་རྒྱལ་སྤྱིའི་ཀིར་ཀེཊ་རྩེད་ཐང་ནང་སྦེ་རྩེད་འགྲན་འབད་བའི་སྒང་ཡོད་མི་སྤྱི་ལོ་2026ལོའི་ལོ་ཊས་ཀབ་ཝི་མེནསི་T20 སི་རིསི་ནང་ལུ་འབྲུག་པའི་སྡེ་ཚན་གྱིས་མ་ལེ་ཤི་ཡ་གི་སྡེ་ཚན་ལས་ཝི་ཀེཊ་གསུམ་གྱི་རྒྱལ་ཁ་ཐོབ་ཡོདཔ་ཨིན་པས། ཏེ་འགྲན་བསྡུར་འདི་ནང་ལུ་འབྲུག་དང་ཧོང་ཀོང་དེ་ལས་མ་ལེ་ཤི་ཡ་རྒྱལ་ཁབ་གསུམ་གྱིས་དོ་འགྲན་འབད་བའི་སྒང་ར་འདུག། འབྲུག་པའི་སྡེ་ཚན་གྱི་རྩེད་འགྲན་འདི་ལེགས་ཤོམ་སྦེ་ར་འགོ་བཙུགས་ནུག། ཏེ་འབྲུག་པའི་སྡེ་ཚན་གྱིས་འཕྲལ་འཕྲལ་ར་ཝི་ཀེཊ་ཐོབ་ཡོདཔ་ད་མ་ལེ་ཤི་ཡ་གི་སྡེ་ཚན་གྱིས་རཱནསི་98ལས་བརྒལ་བཟོ་མ་ཚུགསཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ཉུང་ཤོས་ར་རཱནསི་99དེ་ཅིག་བཟོ་ནི་གི་དོན་ལུ་འགོ་ཐོག་རྩེད་འགྲན་ལེགས་ཤོམ་སྦེ་ར་འབད་ཡོདཔ་ཨིན་རུང་མ་ལེ་ཤི་ཡ་གིས་ཡང་རྐྱངམ་ཅིག་མ་བཏུབ་བཏུབ་སྦེ་རྐྱབ་ནུག། ཏེ་ཨོ་བརསི་11གི་ནང་འབྲུག་པའི་སྡེ་ཚན་གྱིས་ཝི་ཀེཊ་བཞི་ཤོར་ཡོདཔ་ད་དམིགས་གཏད་བསྐྱེད་མི་རཱནསི་གི་ཕྱེད་ཀ་ལས་བརྒལ་མ་ལྷོད་པས། དེ་མ་ཚད་བསོད་ནམས་ཆོས་སྒྲོན་དང་ཨན་ཇུ་གུ་རུང་གཉིས་ཀྱིས་མཉམ་འབྲེལ་ལེགས་ཤོམ་སྦེ་འབད་དེ་རྩེད་འགྲན་འབད་དེ་སྡོད་པར་ཨོ་བར་14ནང་འབྲུག་པའི་སྡེ་ཚན་འགོ་ཁྲིདཔ་འདི་བཏོན་བཏང་དཔ་ཨིན་མས། དེ་འབད་ནི་དེ་གིས་བསོད་ནམས་ཆོས་སྒྲོན་གྱིས་རཱནསི་92ཚུན་མ་བཏུབ་བཏུབ་སྦེ་དོ་འགྲན་འབད་བའི་ཤུལ་མ་མོ་ར་ཡང་ཕྱིར་འཐེན་འབད་དགོཔ་བྱུང་ནུག། མོ་གི་ཤུལ་ལས་ར་རིག་འཛིན་ཆོས་སྒྲོན་གྱིས་ཁོང་གཉིས་བཟུམ་སྦེ་ར་རྩ་འགེངས་ཏེ་དོ་འགྲན་འབད་བའི་མཐའ་མ་འབྲུག་པའི་སྡེ་ཚན་འདི་ཝི་ཀེཊ་གསུམ་གྱི་རྒྱལ་ཁ་ཐོབ་ནི་ནང་ལྷན་ཐབས་སྦོམ་སྦེ་ར་འབད་ནུག། ཁོང་ཚུ་རེངཀ་ཧའི་ཨིན་ཟེར་མནོ་སྦེ་རྩེ་ནི་མེན་པར་སྨོ། ང་བཅས་ར་གེམ་འདི་ང་བཅས་ད་ལྟོ་ཚུན་ཚོད་པརེཀ་ཊིསི་འབད་འབད་ག་ཅི་འོང་ཡི། ཨ་ནི་འདི་ཨེགསི་ཀིའུཊ་འབད་གེ་ཟེར་འོང་ཡི་ལགས། སིམ་པཱལ་སྦེ་དེ་ལགས། ག་ཅི་ཅིན་རོགས་ལྟ་སྦེ་ཌའི་རེཀཊ་མོ་ར་ལི་ཌའུན་འབད་ནི་མེན་པར་believe in yourself ང་བཅས་ར་བི་ལིབ་འབད་འབད་རྩེ་གེ་ཟེར་དེ་ལགས། སོ་ཨ་ནི་ཝརཀ་འབད་ཡི་ལགས། ཏེ་དེ་བཟུམ་མའི་རྩེད་འགྲན་སྦོམ་འདི་ད་རེས་དགེ་ལེགས་ཕུག་ལུ་འགོ་དང་པ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ཤུལ་མའི་རྩེད་འགྲན་འདི་ནངས་པ་ཧོང་ཀོང་ཅའི་ན་གིས་མ་ལེ་ཤི་ཡ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་སློབ་ཕྲུག་རེ་ལུ་སྒོང་རྡོག་རེ་ཟེར་མིའི་ལས་རིམ་གྱི་འོག་ལུ་སློབ་གྲྭ་གི་ཐབ་ཚངཔ་འདི་ཚུ་གིས་སྒོང་རྡོག་གི་བཞེས་སྒོ་མ་འདྲཝ་འབད་ཐངས་ཀྱི་སྦྱོང་བརྡར་འདི་ཚུ་འབད་ནུག། ཐིམ་ཕུག་ལུ་སྣུམ་འཁོར་གྱི་བཙོག་རླུང་བརྟག་དཔྱད་འབད་ས་གི་མཐུན་རྐྱེན་འདི་རམ་ཏོག་ཏོ་ལུ་སྤོ་ཡོད་མི་ལུ་བརྟེན་ཏེ་སྦེ་སྣུམ་འཁོར་གྱི་ཇོ་བདག་འདི་ཚུ་ལུ་སྟབས་མ་བདེཝ་ཐོན་ཏེ་སྦེ་འདུག། ད་རེས་དགེ་ལེགས་ཕུག་ལུ་རྩེད་འགྲན་འབད་བའི་སྒང་ཡོད་མི་ལོ་ཊས་ཀབ་ཝི་མེནསི་T20 སི་རིསི་ནང་ལུ་འབྲུག་པའི་སྡེ་ཚན་གྱིས་མ་ལེ་ཤི་ཡ་གི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་ཚེས་3གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ལྷ་གསོལ་གསོལ་ནི་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་སྤེལ་བསྟུན་གྲོས་འབད་ནི་སྐྱེ་ཤི་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་དེ་ལས་ཨ་ལོ་ས་ཁེབས་ཕྱི་ཁར་བཏོན་ནི་དང་ཨ་ལོ་གི་རྩོད་དོན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་12པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསརཔ་འབད་ནི་བཟོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་སྤེལ་བསྟུན་གྲོས་འབད་ནི་དགའ་སྟོན་རྟེན་འབྲེལ་བརྩི་ནི་འདི་ཚུ་ལེགས་ཤོམ་འབད་རུང་ཟླ་ནག་ཕོག་མི་ལུ་བརྟེན་ཏེ་སྦེ་ཁྲིམས་ཆད་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ས་བརྐོ་འཕྲུལ་ཆས་བཏང་མི་གཉིས་དང་ཝིལ་ལོ་ཌར་བཏང་མི་གཉིས་དེ་ལས་སྣུམ་འཁོར་ཆེ་བའི་དེད་གཡོགཔ་ 40 གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་འཕྲུལ་ཆས་དང་སྣུམ་འཁོར་བཏང་ནི་ནང་ལུ་ཉམས་མྱོང་ལོ་ངོ་ 3 དེ་ཅིག་དགོ་པའི་ཁར་གོ་སྐབས་འདི་སྣུམ་འཁོར་སོ་སོ་བཏང་ཆོག་པའི་ཆོག་ཐམ་མང་ཤོས་ཡོད་མི་ཚུ་ལུ་བྱིན་ནི་ཟེར་མས། ཁྱད་ཚད་ལྡན་མི་སྐྱེས་ལོ་ 18 ལས་ 45 གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་ 30 གི་ནང་འཁོད་ http://thegateway.bt.index ཐོག་ལས་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 77349381 གི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ཎི་མཆོད་རྟེན་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་སྤྱི་ཟླ་དང་པའི་སྤྱི་ཚེས་ 27 ལས་ 30 ཚུན་ཉིན་གྲངས་བཞི་གི་རིང་གནང་ནི་དང་དེའི་སྐབས་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ཆེན་ལྷ་མོའི་གར་འཆམ་ཚུ་མཇལ་ཁ་གནང་ནི་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་ 2026 སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་ PTE དེ་ལས་ཨའི་ལེནསི་ཆོས་རྒྱུགས་ཀྱི་འཐུས་བརྒྱ་ཆ་ 50 མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་ Curtin University དང་ Edith Cowan University, Murdoch University, The University of Adelaide, Charles Darwin University ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་ 3-1 ནང་འགྱོ་ནི་དང་ཡང་ན་ཀླད་ཀོར་2341335 དང་ 77172757 དེ་ལས་ tenzinecpf@gmail.com དང་ www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ 11 པའི་སྤྱི་ཚེས་ 24 ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་ 2026 སྤྱི་ཟླ་གཉིས་པའི་སྤྱི་ཚེས་ 25 ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681 དང་སྨན་གཡོགམ་དང་གཅིག་ཁར་ཀླད་ཀོར་9193171539 393 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་9129626264 2 ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། བཟོ་སྐྲུན་དང་འབྲེལ་བའི་ལཱ་གི་དོན་ལུ་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་དགོཔ་ཐོནམ་ཨིན། དེ་འབདཝ་ད་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་བའི་སྐབས་རྐྱེན་ངན་མ་བྱུང་ཚུན་ཉེན་སྲུང་གནས་ཚད་ཚུ་སྣང་མེད་སྦེ་བཞག་ནི་འདུག། ས་སྟོང་བྱུང་བའི་གློག་ཐག་གི་འོག་ལས་ཅ་ཆས་སྤོ་བཤུད་འབད་མི་དེ་གིས་གློག་ཐག་ལུ་གནོད་སྐྱོན་འབྱུང་ནི་དང་གློག་རྒྱུན་ཆད་ནི་ཡང་ན་གནོད་ཚབས་འབྱུང་འོང་། དེ་འབདཝ་ལས་ནམ་ར་འབད་རུང་ས་སྟོང་བྱུང་བའི་གློག་ཐག་གི་འོག་ལས་སྤོ་བཤུད་འབད་ནི་མི་འོང་། གལ་སྲིད་ཁྱོད་ཀྱིས་འཕྲུལ་ཆས་ཚུ་གློག་མེ་འཐབ་དགོ་རེ་བ་ཅིན་འཕྲུལ་ཆས་ཚུ་གློག་ཐག་ལས་ཁྱོད་ར་གིས་མ་འཐེན་པར་དེ་འཕྲོ་ལས་འབྲུག་གློག་མེ་ལས་འཛིན་དང་ 125 ཀླད་ཀོར་ནང་འབྲེལ་བ་འཐབ་གནང་། ཁྱོད་རའི་ཅ་ཆས་ཚུ་སྤོ་བཤུད་མ་འབད་བའི་ཧེ་མ་དུས་རྒྱུན་དུ་མཐོ་ཚད་བརྟག་དཔྱད་འབད་གནང་། གལ་སྲིད་གློག་མེ་ཐབ་ལས་མཐོ་དྲགས་སྦེ་ཡོད་པ་ཅིན་དགོས་མཁོའི་ཐབས་ལམ་ཚུ་སྟོན་ནིའི་དོན་ལུ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་ 125 ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་བཅུ་ཐམ་སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་ཁལ་གཅིག་སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ 3 སི་ཊར་དང་ 4 སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་ 77737319 ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་ 193 ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་སྟོང་ཕྲག་ 50 དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་ 200 རེ་དང་ཤིང་རེ་ལུ་དངུལ་ཀྲམ་ 100 དང་ཙོག་ཕུག་རེ་ལུ་དངུལ་ཀྲམ་ 50 རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་སྟོང་ཕྲག་ 15 རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་ཉེན་ཉེན་སྲུང་འབད་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་ཨིན་པས་ཟེར། ལགས་སོ། འབྲུག་མི་བསོད་ནམས་ཅན་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་མི་མང་ཤོས་བཟུམ་ཅིག་ཕྱི་རྒྱལ་ཁབ་ཚུ་ནང་ལུ་ཏེ་ལཱ་འབད་ལ་ལུ་དཔེ་ཆ་ལྟ་ལ་ལུ་ཚོང་ར་ལས་འབད་འབད་ཏེ་བཞུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ཕྱི་རྒྱལ་ཁབ་བཞུགས་མི་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ག་མཁྱེན་ནི་གི་དོན་ལུ་ད་རེས་བཟུམ་ཅིག་འབད་བ་ཅིན་ང་ར་གནམ་མེད་ས་མེད་སྐལ་བ་བཟང་ཡི་ཟེར། ཕྱི་རྒྱལ་ཁབ་ལས་ཁོ་ར་ནཱ་ད་རེས་ངལ་གསོ་སྦེ་བྱོན་བྱོནམ་མས་ལགས། མར་ཨོསི་ཊྲེ་ལི་ཡ་ལུ་པརཐ་ལུ་ང་བཅས་འབྲུག་པའི་གི་ཚོགས་པ་ཅིག་བཟོ་སྟེ་གི་སྦེ་འདུག་ཟེར། ཚོགས་པའི་གི་སྲིད་འཛིན་ཀུན་ལེགས་བསྟན་འཛིན་ཏེ་གཅིག་ཁར་ལུ་ད་རེས་དྲི་ལན་འབད་ནི་གི་གོ་སྐབས་ཐོབ་འབདཝ་ད་གནམ་མེད་ས་མེད་སེམས་དགའ་ཡི་ཟེར། ཏེ་ནཱ་བུ་ཞུ་ས་མ་འབད་ང་བཅས་ནཱ་འབད་འབད་ཨ་རྟག་ར་མི་ཐོབ་པས་ཟེར། ད་རེས་དམིགས་བསལ་གྱི་གོ་སྐབས་ཅིག་སྦེ་ཚོར་དོ་ཟེར་ལགས། ཨ་ནི་འབདཝ་ད་དང་པ་ར་སྤྱིར་བཏང་ཅིག་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་ལ་ལུ་ཅིག་གིས་གོ་སྐབས་གནམ་མེད་ས་མེད་ཡོད་ཟེར་ཕྱི་རྒྱལ་ཁབ་ཟེར་བའི་སྒང་ལས་ལ་ལུ་ཅིག་གིས་དེ་དང་བསྟུན་ཏེ་སྦེ་གི་སྟབས་མ་བདེཝ་ལེ་ཤ་ཡོད་ཟེར། ཏེ་ཁྲིག་ཁྲི་སྐབས་ང་བཅས་ནཱ་སྡོད་མི་ཚུ་མགུ་འཐོམ་སུ་ཅིག་སྦེ་ལུས་དོ་ཟེར། ཨ་ནི་འབདཝ་ད་ཏེ་མར་ལས་བྱོན་བྱོནམ་སྦེ་དེ་གི་ནཱ་སྡོད་ནི་ལས་ཚོགས་པ་ཅིག་གི་སྲིད་འཛིན་ཅིག་སྦེ་མི་མང་ཤོས་བཟུམ་ཅིག་འདུག་ལགས་མར། ཏེ་ཡོད་པའི་གི་ནང་ལུ་ཏེ་འབྲུག་པའི་གི་གནས་སྟངས་ཐེམ་ཐེ་ཁ་ལས་ཕར་མཁྱེན་མི་ཅིག་སྦེ་ནཱ་གནམ་མེད་ས་མེད་གི་ད་ཡང་དྲག་ཏེ་རིག་རྩལ་ཅན་ལྕོགས་གྲུབ་ཅན་ཅིག་སྦེ་ར་ང་ར་གིས་ཏེ་ཨ་ནི་སྦེ་མཇལ་དོ་ཟེར། ཨ་ནི་འབདཝ་ད་མར་གྱི་གནས་སྟངས་ཅིག་དགའ་ཏོག་ཏོ་སྦེ་ཡོད་ག་སྐྱིད་ཏོང་ཏོ་སྦེ་ཡོད་ག་ཡང་འདི་དང་བསྟུན་ཏེ་སྦེ་གི་ཚ་གྱང་དང་སྡུག་བསྔལ་རེ་ཡང་ག་ཅི་ར་ཐོན་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་ནི་འདྲས་ཟེར། ལགས་བཀའ་དྲིན་ཆེ་ལགས་བཀའ་དྲིན་ཆེ། ཏེ་ད་ནཱ་གི་དྲི་བ་གི་ལན་འདི་མ་ཞུ་ཧེ་མ་དང་པ་ར་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་གཟིགས་བཞུགས་མི་ཏེ་ག་ར་ལུ་ཏེ་ང་རའི་གི་ཁ་ཐུག་ལས་ཏེ་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་ཟེར། ཏེ་དེ་བཟུམ་སྦེ་ཏེ་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་མར་APPI ཟེར་ཡོངས་གྲགས་ལུ་འདི་ཏེ་ང་བཅས་ར་ད་པརཐ་ཏེ་ད་འབྲུག་པའི་མི་སྡེ་གི་ཚོགས་པ་ཅིག་ཨིན་པས་ལགས། ཏེ་ཨ་ནི་ད་ཚོགས་པའི་གི་ཁྲི་འཛིན་ཅིག་ང་ར་ཏེ་ལྕོགས་རུང་མ་ལྕོགས་རུང་གོ་སྐབས་ཅིག་ཏེ་ཐོབ་སྦེ་འབདཝ་ད་ལུ་ཏེ་ད་རེས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ད་ཕྱི་རྒྱལ་ཁབ་འགྱོ་མི་གི་མི་འདི་ཚུ་ཁག་ཆེ་ཟེར། རྒྱལ་ཁབ་ལུ་ཕན་ཐོགས་པས་ཟེར། དེ་ལས་དེ་བཟུམ་སྦེ་ད་སྟབས་བདེཝ་མ་བདེཝ་ཐོན་ཏེ་འབད་རུང་ཏེ་དེ་ཚུ་གི་ད་སེལ་ཐབས་ཏེ་བསྟུན་གྲོས་འདི་སྦུག་ལུ་བཙུགས་སྦེ་ཏེ་ད་མར་གྱི་གནས་སྟངས་ག་དེ་སྦེ་འདུག་ག་ཟེར། ཏེ་ཨ་ནི་བཟུམ་མའི་གི་ཏེ་ད་གོ་སྐབས་ཅིག་ཐོབ་འབདཝ་ད་ལུ་ང་ར་ཡང་གནམ་མེད་ས་མེད་ཏེ་སེམས་དགའ་ཡི་བཀའ་དྲིན་ཆེ་ཟེར། ཏེ་ད་མ་གཞི་ད་རོགས་པརཐ་ཟེར་མི་གི་ས་གོ་འདི་ཏེ་ད་ཨོསི་ཊྲེ་ལི་ཡ་རྒྱལ་ཁབ་ཨིན་པས་ལགས། ཏེ་རྒྱལ་ཁབ་ཨིན་ནང་ལས་ཏེ་མངའ་སྡེ་གི་ནང་ལས་མངའ་སྡེ་ཕྱུག་ཤོས་ཅིག་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་འབྲུག་མི་གི་ཏེ་མི་སེར་གྱི་གནས་སྟངས་འདི་འབད་བ་ཅིན་ཧ་ལམ་ནཱ་ལུ་འབད་བ་ཅིན་རྫོང་ཁག་ཆེ་ཆུང་སྒྲིག་པ་ཅིན་ཧ་ལམ་ཏེ་རྫོང་ཁག་བཞི་དེ་ཅིག་བཞི་ལྔ་དེ་ཅིག་ལང་མི་གི་མི་སེར་མང་འདུག་ལགས། ད་ཨ་ནི་འབདཝ་ད་ལུ་ག་ར་ཏེ་ད་ང་བཅས་ར་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ཏེ་ཆུང་ཀུ་སྒང་ལས་ཏེ་ད་དྲིན་ལན་གྱི་ཡོན་ཏན་རིན་མེད་སྟོང་པ་སྦེ་གནང་། ཏེ་གསོ་བའི་གི་ཞབས་ཏོག་ཏེ་རོགས་དང་འདྲ་འདྲ་ཏེ་མ་བཏུབ་བཏུབ་སྦེ་རིན་མེད་སྟོང་པ་སྦེ་ཐོབ་པའི་སྒང་ལས་ཏེ་འབྲུགཔ་འདི་ཚུ་ག་ཏེ་འགྱོ་སྟེ་འབད་རུང་ཏེ་མགུ་པེག་འདི་གིས་སྦེ་ཏེ་ཉིནམ་གཅིག་ཟེར་མ་ཤེས་ལགས། ཏེ་ཉིནམ་གཉིས་པ་གསུམ་པ་ཟླཝ་གཅིག་གཉིས་དེ་ཅིག་ནང་ལས་ཏེ་འབྲུགཔ་ག་ར་ཧ་ལམ་ཏེ་ཚ་ཁ་ཚུད་ཏོག་ཏོ་སྦེ་ར་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཚོང་རྐྱབ་མི་གིས་ཚོང་རྐྱབ། ཏེ་ལཱ་འབད་མི་གིས་ལཱ་འབད། ཏེ་ཡིག་ཚང་ད་བཟོ་རིག་འགོ་དཔོན་ད་ང་བཅས་ར་དྲུང་འཚོ་དེ་ལས་དེ་བཟུམ་སྦེ་ད་ཡིག་ཚང་མེན་མ་ཤེས་ཏེ་ཐེམ་ཐེ་ག་ལས་མར་ལཱ་འབད་དེ་གིས་སྦེ་ད་ལྟོ་འདི་གནས་སྟངས་འདི་ཧ་ལམ་ཅིག་ཏེ་བདེ་ཏོག་ཏོ་སྦེ་ར་ཡོད་ཟེར་དགའ་ཏོག་ཏོ་སྦེ་ར་ཡོད་ཟེར་ལགས། གནམ་མེད་ས་མེད་སེམས་དགའ་ཡི་བློ་བདེ་ཡི་ཟེར། ད་རྒྱང་མཐོང་གཟིགས་མི་ང་བཅས་ར་ཕམ་རྒན་ཤོས་ཚུ་ཨའི་ཨིན་པས་ཨ་པ་ཨིན་པས་ཨ་རྒས་ཨ་ཁུ་ཨམ་ཅུམ་ཚུ་ག་ར་བློ་བདེ་དོ་འོང་སེམས་དགའ་དོ་འོང་ཟེར། མར་ལཱ་འབད་མི་ང་བཅས་འབྲུག་མི་ག་ར་ཨ་ནི་སྦེ་ཡོད་ཟེརཝ་ད་ག་ར་སེམས་དགའ་བའི་གི་གནས་སྟངས་ཅིག་ཨིན་པས་ཟེར། ད་དང་པ་ར་ནཱ་ལུ་བཀྲ་ཤིས་བདེ་ལེགས་ཟེར་ཞུ་དགོ་ནི་ཨིན་པས་ཟེར། ད་རེས་སྲིད་འཛིན་གྱི་བདག་རྐྱེན་བཞེས་ཏེ་གིས་སྦེ་ཡོདཔ་ཅིག་ཟླ་ངོ་བཞི་ལྔ་དེ་ཅིག་གུ་བཞེས་དོ་སྨོ་ལགས། ཨ་ནི་འབདཝ་ད་བཀྲ་ཤིས་བདེ་ལེགས་ཡོད། ནཱ་ལས་ཕར་ག་ཅི་ར་འབད་རུང་ལེགས་ཤོམ་འགྱོ་ཚུགས་པའི་གི་རེ་བ་ཡོད་ཟེར། ད་ས་རང་མི་རོགས་ཀྱི་གཡུས་ཁ་ལུ་ཨིན་པས། འབྲུག་པའི་གི་མི་སྡེ་མང་ཤོས་བཟུམ་ཅིག་མི་ནང་ལུ་འདུག། ད་སྡེ་ཚན་ཅིག་བཟོ་ཚོགས་པ་ཅིག་བཟོ་སྦེ་ལཱ་ག་ཅི་ར་འབད་རུང་བློ་མཐུན་སེམས་མཐུན་གྱི་ཐོག་ལས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འགོ་ཁྲིད་འབད་མི་ཚོགས་པ་ཅིག་དགོ་པས་པ་ལགས། ཏེ་ད་རེས་བཟུམ་ཅིག་འབད་རུང་ནཱ་ཚོགས་པའི་གི་སྲིད་འཛིན་སྦེ་ནཱ་གིས་ཕྱག་ཞུཝ་ཨིན་པས། ཨ་ནི་འབདཝ་ད་ལས་རིམ་གཟིགས་མི་ཚུ་གིས་མར་གྱི་གནས་སྟངས་ཚུ་ཁ་གསལ་སྦེ་མཁྱེན་ནི་གི་དོན་ལུ་ཚོགས་པ་གི་སྐོར་ལས་ཅིག་གསུང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར། ནམ་ལས་གཞི་བཙུགས་འབད་ཡི་ག། ད་རེས་བཟུམ་ཅིག་འབད་བ་ཅིན་ཚོགས་པའི་གི་གནས་སྟངས་དང་གནས་ཚད་ཚུ་ག་ཏེ་ལས་ཕར་འགྱོ་དོ་ག། ད་ཚོགས་པ་འདི་གཞི་བཙུགས་འབད་དགོ་པའི་གི་དམིགས་ཡུལ་དང་དེ་གི་འགན་ཁུར་གཙོ་ཅན་གཙོ་བོ་ཅིག་ག་ཅི་བསྣམས་ཏེ་གིས་སྦེ་ཕྱག་ཞུ་དོ་ག་ཟེར་མི་ཅིག། ལགས་བཀའ་དྲིན་ཆེ་ལགས། ད་མ་གཞི་ད་ང་བཅས་ར་པརཐ་འབྲུག་པའི་མི་སྡེ་གི་ཚོགས་པ་ཏེ་APPI ཟེར་མི་འདི་ཏེ་རུང་གཞི་བཙུགས་འབད་དེ་གིས་སྦེ་ཧ་ལམ་ལོ་ངོ་11་དེ་ཅིག་ཡར་སོ་ནུག་ལགས། ཏེ་འགོ་ཐོག་གཞི་བཙུགས་ཏེ་རུང་2014་གི་ནང་ལུ་ཏེ་རུང་འབྲུག་མི་གནམ་མེད་ས་མེད་ལྕོགས་གྲུབ་ཅན་ཏེ་དེ་ལས་ང་བཅས་ར་རྒྱལ་ཁབ་ལུ་ཤ་ཞེན་མི་སེར་ལུ་ཏེ་ག་ཅི་གི་ཐད་ལས་འབད་རུང་ཆ་རོགས་འབད་དགོ་མནོ་མི་ཏེ་རུང་ཁོང་སྡེ་ཚན་ཅིག་གིས་སྦེ་ཏེ་ད་ཨ་ནི་ APPI ཟེར་མི་འདི་ད་ས་རང་མི་རོགས་ཀྱི་གཡུས་ཁ་ལུ་ད་ང་བཅས་ར་ནཱ་འབད་བ་ཅིན་འདི་སྟབས་མ་བདེཝ་ཐོན། ཏེ་མཇུག་ལས་མཇུག་ས་ལུ་ཞུ་ས་འདི་ཏེ་ང་བཅས་ར་གསེར་ཁྲི་རྩ་བ་ལུ་མངའ་བདག་རིན་པོ་ཆེ་བཞུགས་ཏེ་ཡོད་ནི་འདི་གིས་བློ་བདེ་ཏོག་ཏོ་སྦེ་འདུག་པ་ལགས། ད་ས་རང་མི་རོགས་ཀྱི་གཡུས་ཁ་ལུ་ཏེ་ད་སྟབས་མ་བདེཝ་ཅིག་ཐོན། ཏེ་བར་ན་ཁོ་ལས་ད་སྐྱེལ་ས་ཅིག་བསྐྱལ་ད་པ་ཅིན་ཏེ་ཞུ་ས་ཅིག་ག་ཏེ་ཡོད་ག་ཟེར་བ་ཅིན་ཏེ་རང་གིས་ཨ་ནི་སྦེ་བལྟ་སྟེ་འབདཝ་ད་ག་ཏེ་མིན་ནུག་པ་ལགས། ད་ཨ་ནི་འབདཝ་ད་ལུ་རུང་ཐབས་མཁས་ཏེ་རིག་པ་ཅན་ཏེ་ཁོང་སྡེ་ཚན་ཅིག་གིས་སྦེ་ཏེ་རུང་APPI ཟེར་མི་འདི་གཞི་བཙུགས་སྦེ་ཏེ་རུང་མར་གྱི་ལམ་ལུགས་འདུག་ལགས། ཏེ་ད་ང་བཅས་ར་མར་འབད་བ་ཅིན་Kal Community ཟེར་འདུག། དེ་ལས་Office of Multicultural Interest ཟེར་འདུག། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་ལམ་ལུགས་ཏེ་རུང་མར་གྱི་མི་རིགས་བརྒྱ་དང་སྟོང་འཛོམས་ས་གི་ཏེ་ས་གོ་ཅིག་མར་ཨོསི་ཊྲེ་ལི་ཡ་ལུ་སྦེ་འབདཝ་ད་ལུ་ཏེ་ཨ་ནི་མི་རིགས་རེ་རེ་བཞིན་དུ་རྒྱལ་ཁབ་རེ་རེ་ཁོང་ར་གི་ཨ་ནི་བཟུམ་གྱི་ད་ཨེ་སོ་སི་ཨེ་ཤཱན་རེ་རེ་ཡོདཔ་འབདཝ་ད་ཏེ་ང་བཅས་འབྲུག་འདི་ཚུ་གིས་ཨ་ནི་སྦེ་གཞི་བཙུགས་འབད་དེ་གིས་སྦེ་ཏེ་ཧ་ལམ་ལོ་ངོ་11་དེ་ཅིག་ཡར་སོ་ནུག་ཟེར་ལགས། ད་ཨ་ནེམ་ཅིག་ཏེ་འགྱོ་བའི་གི་མཐའ་མ་ལུ་ཏེ་ད་ཨེ་སོ་སི་ཨེ་ཤཱན་འདི་གི་ཁ་ཐུག་ལས་ལཱ་འདི་ནམ་ར་འབད་དེ་འབད་རུང་ཏེ་ང་བཅས་ར་མི་སེར་འདི་ཚུ་ཉག་ཕྲ་དཀའཝ་སྤྱད་ཏེ་ད་ང་བཅས་ར་ཤི་རྐྱེན་རེ་བྱུང་ཏེ་དེ་ལས་ན་ཚ་རེ་ཕོག་ཏེ་ད་སྟབས་མ་བདེཝ་སྦོམ་སྦེ་ཐོན་མི་གི་སྐབས་སུ་ལུ་ཏེ་མང་ཆེ་ཤོས་ཅིག་ཏེ་ང་བཅས་ར་ཨ་ནི་ཚོགས་པ་འདི་གིས་སྦེ་ཏེ་གདོང་ཁར་ཐོན་ཏེ་གིས་སྦེ་ཕྱག་ཕྱིད་ཞུ། ད་ལྟོའི་བར་ན་ཡང་དེ་སྦེ་ར་ཞུ་སྟེ་ར་ཡོད་ཟེར་ལགས། དེ་ལས་གཅིག་འདི་ཏེ་ང་བཅས་ར་ད་མི་ཏེ་ད་མར་འབྲུག་མ་ཧེ་ཟེར་ཅིག་འཛོམས་པའི་སྒང་ལས་རང་གི་ལམ་ལུགས་སྲོལ་དེ་བདག་འཛིན་འབད་དགོཔ་ཁག་ཆེ་ལགས། ད་ཨ་ནི་བཟུམ་སྦེ་རང་གི་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དེ་ལས་དེ་བཟུམ་སྦེ་རྒྱལ་ཡོངས་ཀྱི་དུས་ཆེན་འདི་ཚུ་ཏེ་བརྩི་སྲུང་ཞུ་དགོ་པས། ཏེ་ཞུཝ་ད་ལུ་ཏེ་ཞུ་མི་གི་འགོ་འདྲེན་འཐབ་མི་གི་ཏེ་ད་ཚོགས་པ་འདི་ད་ཨ་ནི་APPI གིས་མཛད་དེ་གིས་སྦེ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ད་APPI འདི་ཏེ་མར་པརཐ་གི་ས་གོ་འདི་ནང་ལུ་ཏེ་གནམ་མེད་ས་མེད་མེད་ཐབས་མེདཔ་ཅིག་ཁག་ཆེ་ཏོག་ཏོ་ཅིག་ཏེ་འབྲུག་མི་ག་ར་གིས་འབད་རུང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་གི་ཏེ་ཡིག་ཚང་བཟུམ་ཅིག་སྦེ་ཏེ་ད་ལྟོ་ཨ་ནི་སྦེ་ཡོད་ཟེར། ལགས་བཀའ་དྲིན་ཆེ་ལགས། ཨ་ནི་འདི་གུ་ར་འཕྲོ་ནེམ་འདི་གིས་སྦེ་ཞུ་དགོ་ནི་མས་ཟེར། ད་ང་བཅས་འབྲུག་མི་མར་པརཐ་རྐྱངམ་ཅིག་ལུ་ར་སྡོད་མི་གི་གྱངས་ཁ་བལྟ་བ་ཅིན་ཡོདཔ་ཅིག་32000་དེ་ཅིག་ཡོད་པའི་ལོ་རྒྱུས་ཨིན་པས་ཟེར། ད་ཚོགས་པའི་གི་འཐུས་མི་འབད་བ་ཅིན་ག་དེམ་ཅིག་ཡོད་ག་ཟེར་མི་ཅིག་མཁྱེན་དགོ་ནི་མས་པ་ལགས། ཏེ་ཚོགས་པའི་གི་འཐུས་མི་སྦེ་ལ་ལུ་ཏེ་འཛུལ་དགོ་མནོ་སྟེ་འབད་རུང་གནས་སྐབས་ཅིག་མ་ཐོབ་ལམ་ཅིག་མ་ཐོབ་པར་ལུས་སོ་འོང་། ལ་ལུ་འཛུལ་ཏེ་གིས་སྦེ་འབད་རུང་དེ་དང་བསྟུན་ཏེ་སྦེ་གི་ཁེ་ཕན་ཅིག་ཚོགས་པ་ལས་བརྟེན་ཏེ་གིས་སྦེ་ག་ཅི་བཅོ་ཚུགས་ག་ཟེར་མི་འདི་གནམ་མེད་ས་མེད་མཁྱེན་དགོཔ་མིན་འདུག་མ་པ་ད་ཅི་ནཱ་གིས་ཧམ་ཆ་ཅིག་གསུངས་ཏེ་ལགས། ཨ་ནི་འབདཝ་ད་ལ་ལུ་ང་བཅས་ད་རེས་ཀྱི་བར་ན་མར་འགྱོ་དགོ་འགྱོ་ས་ར་ཡོད་ལགས། ཨ་ནི་འབདཝ་ད་ལ་ལུ་ཅིག་འཛུལ་ཞུགས་འབད་དེ་གིས་སྦེ་སྟབས་མ་བདེཝ་རེ་ཐོན་འབད་བ་ཅིན་བསྟུན་གྲོས་རྐྱབ་ས་རང་གི་སྐྱིད་སྡུག་འཚོལ་ས་གི་ས་གོ་ཅིག་འདི་ཨིན་པས་ཟེར། ཨ་ནི་འབདཝ་ད་འཐུས་མི་གི་གྱངས་ཁ་ལས་བཅད་སོང་པ་ཅིན་ད་ལྟོ་ག་དེམ་ཅིག་ཡོད་ག། ནཱ་ལས་ཕར་འཐུས་མི་ཡར་སེང་རྐྱབ་སྟེ་གིས་སྦེ་ག་ར་གཅིག་ཁར་འབག་ཚུགས་པའི་འོས་འབབ་རེ་ག་དེ་སྦེ་གཟིགས་དོ་ག་ཟེར། ཏེ་ཁོང་འདི་ནང་ལུ་འཛུལཝ་འདྲཝ་ཅིག་འབད་བ་ཅིན་ཁོང་ལུ་ཐད་ཀར་དུ་འཕྲལ་ཕུགས་གཉིས་ལུ་ཕན་པའི་གི་ཁེ་ཕན་ཚུ་ཡང་ག་ཅི་ར་ཐོབ་ག་ཅིག་གསུང་གནང་ཟེར། ལགས་སོ་བཀའ་དྲིན་ཆེ་ལགས། ཨ་ནི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག། ཏེ་དེ་གི་ནང་དེ་ཉིད་ལས་ད་ད་ལྟོ་ཚུན་ཚོད་ཚོགས་པ་འདི་ཏེ་ད་ལམ་གཞི་བཙུགས་འབད་དེ་གིས་སྦེ་ལོ་ངོ་11་དེ་ཅིག་ལང་སོང་སྟེ་འབད་རུང་སྟབས་མ་བདེཝ་ཏེ་ད་ང་བཅས་ཀྱི་ཨ་ནི་གི་ནང་ན་ལུ་ད་ཚོགས་པའི་གི་འཐུས་མི་འཛུལ་མི་འདི་ཏེ་འཛུལ་ཞུགས་འབད་མི་འདི་ནམ་ར་འབད་རུང་ལོ་ལྟར་བཞིན་དུ་དཀའ་ངལ་འདི་ཨ་ནི་ཨིན་པས་ལགས། ཏེ་ཏེ་སྐབས་འཐུས་མི་300་400་ཡང་ཐོན་མ་ཚུགས། ཏེ་ཏེ་སྐབས་འདི་ད་ཡར་ཐོན་ཏེ་འབད་རུང་ཏེ་སྟོང་ཕྲག་གཅིག་གཉིས་ཨ་ནེམ་ཅིག་ལས་བརྒལ་ཏེ་འཐུས་མི་འཛུལ་མི་མེད། ཏེ་དེ་འབདཝ་ད་སྟབས་མ་བདེཝ་ཐོན་མི་སྐབས་སུ་ལུ་ཏེ་ད་རང་གི་འབྲུག་པའི་གི་ཏེ་མི་མས། ཏེ་དེ་གི་ནང་དེ་ཉིད་ལས་ཏེ་འབྲུག་པའི་གི་སྐྱིད་སྡུག་འདི་འབྲུགཔ་གཅིག་གིས་གཅིག་ལུ་མ་བལྟ་བ་ཅིན་ཏེ་གཞན་འོང་སྟེ་བལྟ་བའི་གི་ཏེ་ཨ་ནི་མིན་འདུག་སྨོ་ལགས། ཏེ་ཨ་ནི་འབད་ནི་དེ་གིས་ཏེ་ད་ང་བཅས་ཀྱིས་ད་ལྟོ་བཟུམ་ཅིག་འབད་བ་ཅིན་བསྡོམས་ཀྱིས་ད་རེས་ཀྱི་ད་ང་བཅས་ཀྱི་ལེ་ཊེསཊ་འབད་བ་ཅིན་ད་རེས་ཀྱི་བཟུམ་ཅིག་འབད་བ་ཅིན་ཧ་ལམ་ཏེ་འཐུས་མི་4800་དེམ་ཅིག་གུ་ཡོད་སོ་ནུག་ཟེར་ཞུ་ནི་ལགས། ཏེ་ཉིན་ལྟར་བཞིན་དུ་ག་ར་གིས་གནམ་མེད་ས་མེད་སྤྲོ་བ་བསྐྱེད་དེ་གིས་སྦེ་ཏེ་ད་འཛུལ་དགོ་པས་ཟེར། འཐུས་མི་སྦེ་འཛུལ་དགོཔ་འདི་ཁག་ཆེ་ཟེར། ད་ཨ་ནི་ང་བཅས་ར་གིས་གཙོ་བོ་ར་མི་ལུ་ཏེ་གོ་བརྡ་འདི་མ་བཏུབ་བཏུབ་སྦེ་སྤེལ། ཏེ་ད་ང་བཅས་ར་བཟུམ་ཅིག་འབད་རུང་ཏེ་མ་པ་ཨིན་ཅུ་གི་འདི་ནང་ངལ་གསོ་སྦེ་འོང་ཡི་ལགས། ཏེ་འོང་སྟེ་འབད་རུང་ཏེ་ད་ང་བཅས་ར་ལྷན་ཁག་ཡིག་ཚང་ཏེ་དེ་ཚུ་ནང་ལས་ཕར་ང་བཅས་ཀྱིས་ག་དེ་ཅིག་དྲག་དྲག་བཅར་ཏེ་གིས་སྦེ་ཏེ་ད་ནཱ་གི་ཞབས་ཏོག་ཐོབ་མི་འདི་ཏེ་ང་བཅས་ཀྱིས་མར་པརཐ་གི་མངའ་སྡེ་འདི་ནང་ལུ་འབག་འོང་ཚུགསཔ་ཅིག་སྦེ་ཟེར། ད་ཨ་ནི་འོང་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ཏེ་འགྲུལ་གྱི་འགྲུལ་གྱི་དང་མི་འདི་གིས་མར་ལུ་སྡོད་མི་གི་མི་སྡེ་འདི་ཚུ་གིས་འབད་རུང་ཝའི་ཏེ་ཚོགས་པ་འདི་ཁག་ཆེ་མས་ཟེར། ཁག་ཆེ་བ་གིས་མ་དོ་བར་ང་བཅས་ཡིག་ཚང་ནང་འགྱོ་སྟེ་འབད་རུང་ཞབས་ཏོག་འདི་ཚུ་ཏེ་ཐད་ཀར་དུ་དེ་སྦེ་ཐོབ་ཟེར། ད་ཨ་ནི་སྦེ་ཏེ་ཞབས་ཏོག་ཅིག་སྤྲོད་ཅིག་སྤྲོད་ཅིག་འགྱོ་བའི་སྒང་ལས་ཏེ་མི་གིས་འབད་རུང་ཡིད་ཆེས་དང་ཉེ་རང་ཅིག་སྐྱེ་ཅིག་སྐྱེ་ཅིག་ཏེ་ཨ་ནི་སྦེ་འགྱོ་དེས་ཟེར་ལགས། ད་ཨ་ནི་སྦེ་ཡིད་ཆེས་དང་ཉེ་རང་འདི་ག་ཅི་ར་སྐྱེས་པའི་སྒང་ལས་ཏེ་འཐུས་མི་ཨ་ནི་འཛུལ་ཞུགས་འབད་མི་འདི་བང་ཅིག་བཙོང་སྟེ་གིས་སྦེ་ཁྱབ་བསྒྲགས་འབད་དེ་གིས་སྦེ་གནམ་མེད་ས་མེད་འབད་དགོཔ་མིན་ནུག། ཁོང་ར་སེམས་ཀྱིས་ཚོར་ཏེ་གིས་ར་ཁག་ཆེ་ཟེར་མི་འདི་ཏེ་ཉིན་ལྟར་བཞིན་དུ་ཏེ་ཁོང་ར་སེམས་ཀྱིས་ཚོར་ཏེ་འཛུལ་མི་ཏེ་ད་བརྒྱ་དང་སྟོང་སྦེ་ར་ཐོན་དོ་ཟེར་ལགས། ཏེ་ཨ་ནི་འབདཝ་ད་ལུ་ཟླ་ངོ་གཅིག་གཉིས་དེ་ཅིག་གི་རྒྱབ་ལས་ཏེ་དེ་ལས་སྦེ་ང་བཅས་ཁ་ཐུག་ལས་སྒྲིག་གཞི་དང་བཅའ་ཁྲིམས་ཅིག་ཨོ་ཏོག་ཏོ་སྦེ་བཟོ། ད་ཞབས་ཏོག་འབད་རུང་ཨ་ནེམ་ཅིག་ང་བཅས་ཁ་ཐུག་ལས་སྤྲོད་དོ། ཁྱེད་ཀྱིས་འབད་རུང་ཏེ་འཛུལ་ཞུགས་འབད་དགོཔ་འདི་ཁག་ཆེ། མ་འབད་བ་ཅིན་ཏེ་ཨ་ནི་སྦེ་ང་བཅས་ཀྱི་ཞབས་ཏོག་འདི་ཏེ་ཁྱེད་ཀྱིས་ད་ལོངས་སྤྱོད་ནི་གི་ནང་ལུ་འབད་རུང་ཏེ་ཞབས་ཏོག་འདི་བྱིན་ནི་གི་ནང་ལུ་འབད་རུང་ང་བཅས་ཁ་ཐུག་ལས་ཨ་ཙི་ཙི་བཀག་ཆ་དང་ འཛེམ་སྟེ་འོང་ཟེར་ང་ལས་ཏེ་ཧ་ལམ་ཅིག་ང་བཅས་ར་གིས་ད་འདི་འབད་རུང་ཏེ་འབྲུག་མི་30,000་མེན་ཟེར་40་སྦེ་འབད་དེ་འབད་རུང་ཏེ་མཇུག་ལས་ང་བཅས་ར་གི་འཆར་གཞི་དང་འཁྲིལ་ཏེ་གི་སྦེ་ར་འགྱོ་བཏུབ་པ་ཅིན་ག་ར་ཏེ་ད་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ཏེ་ཨ་ནི་ཚོགས་པ་འདི་གི་འཐུས་མི་སྦེ་ཏེ་འཛུལ་ཏེ་གི་སྦེ་གཅིག་མཐུན་དང་གཅིག་སྒྲིལ་སྦེ་ཏེ་བཟོ་ཚུགས་པའི་གི་རེ་བ་དང་དམིགས་གཏད་དེ་སྦེ་ར་བསྐྱེད་དེ་ཡོད། ང་བཅས་ར་གིས་འབད་རུང་ཏེ་ད་འབད་མི་ཚུགས་འོང་ཟེར་ཏེ་མནོ་བསམ་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ལགས། ད་ནཱ་ལས་ནཱ་གིས་གསུངས་མི་འདི་གུ་ར་གཞི་བཞག་སྟེ་གི་སྦེ་ཞུ་དགོ་ནི་མས་ཟེར། ད་ང་བཅས་ར་འབྲུགཔ་ཟེར་བའི་སྒང་ལས་མཐའ་དམ་སུ་ཡོད་མི་ལས་རྒྱུ་འབྲས་ཡོད་མི་ཏེ་འབྲུག་པའི་གི་ཁྱད་ཆོས་ཅིག་འདི་གཅིག་མཐུན་དང་གཅིག་སྒྲིལ་འདི་ཨིན་པས་ཟེར། ཏེ་ནང་དོན་ནི་ལས་ཕྱི་རྒྱལ་ཁབ་ཞུ་འབདཝ་ད་ལུ་ང་བཅས་ར་གོངམ་རིན་པོ་ཆེ་གིས་བཀའ་སློབ་དེ་སྦེ་ར་གནང་མི་ཨིན་པས། གཅིག་གིས་གཅིག་ཆ་རོགས་འབད་དེ་གི་སྦེ་ག་དེ་འཆམ་འཆམ་ག་དེ་མཐུན་མཐུན་སྡོད་དེ་གི་སྦེ་གཅིག་གིས་གཅིག་ཆ་རོགས་དང་མཉམ་འབྲེལ་ག་དེ་དྲག་དྲག་འབད་དགོ་ཟེར། ཏེ་ད་ལྟོ་གི་གནས་སྟངས་ནང་བལྟ་བ་ཅིན་ཡོདཔ་ཅིག་32000་དེ་ཅིག་ནང་ལས་ཏེ་འཐུས་མི་གི་གྱངས་ཁ་དེ་ཡོདཔ་ཅིག་4800་དེ་ཅིག་བ་བརྒལ་མེད་འབདཝ་ད་ལུ་མ་པ་ཧེ་མ་དང་ཕྱད་པ་ཅིན་ཡར་ད་འགྱོ་དོ་འོང་ནི་མས་ཟེར། ད་ནཱ་ལས་ཕར་འདི་ཅིག་ང་ར་གིས་ག་ཅི་ཚོར་དོ་ཟེར་བ་ཅིན་ད་སྲིད་འཛིན་གསརཔ་སྦེ་བྱོན་ད་རེས་ཟླ་ངོ་བཞི་དེ་ཅིག་འགྱོ་ཨིན་པས། སྲིད་འཛིན་གྱི་ནཱ་ལས་ཕར་གྱི་ཕྱག་ལཱ་མཛད་ཐངས་ནཱ་ལས་ཕར་གྱི་འཆར་གཞི་གི་རིམ་པ་ཏེ་སྲིད་བྱུས་ཀྱི་འགྱུར་བ་ཚུ་ག་ཅི་ར་འབག་འོང་ག་ཨ་ནི་ལུ་ཡང་རག་ལས་ནི་ཨིན་པས་པ་ལགས། ཨ་ནི་འབདཝ་ད་ནཱ་ལས་ཕར་དུས་ཚོད་དང་བསྟུན་ཏེ་སྦེ་གི་ཞབས་ཏོག་དུས་ཚོད་དང་བསྟུན་ཏེ་སྦེ་གི་མཐུན་རྐྱེན་ཚུ་ཕུལ་ཏེ་གི་སྦེ་ག་ར་གཅིག་ཁར་འབག་འོང་ནི་ནང་གི་འཆར་གཞི་གི་རིམ་པ་ཅིག་ཐུགས་བཞེད་ག་དེ་སྦེ་གནང་དོ་ཟེར། ད་མ་གཞི་གི་ང་བཅས་ཀྱི་ཁ་ཐུག་ལས་འདི་ཏེ་ད་བཀོད་ཚོགས་ནང་ལུ་ལཱ་འབད་མི་འདི་ང་ར་རྐྱངམ་ཅིག་མེན་ལགས། ཏེ་ང་ར་གི་རྒྱབ་ལས་མཉམ་རོགས་སྒྲིང་སྒྲི་སྦེ་ཏེ་ད་ཇེ་ནེ་རལ་སེ་ཀེ་ཊ་རི་དེ་བཟུམ་སྦེ་ཏེ་ཨི་ཝེནཊ་ཀོ་ཨོར་ཌི་ནེ་ཊར་ཟེར་ཡོད། དེ་ལས་ཊེ་ཛ་རར་ཟེར་ཡོད། དེ་ལས་དེ་བཟུམ་སྦེ་ང་བཅས་ར་པབ་ལིཀ་རི་ལེ་ཤཱན་ཟེར་ཡོད། དེ་ལས་དེ་བཟུམ་སྦེ་ཏེ་ཡུཐ་གི་རི་པི་རི་ཛེན་ཊེ་ཊིབ་གཉིས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ང་བཅས་ལུ་ཁ་བཀོད་དང་བསླབ་བྱ་ཏེ་ང་བཅས་ཀྱིས་ལཱ་འདི་ག་དེ་སྦེ་འབད་དོ་ག་ཏེ་ལྟ་རྟོག་འབད་མི་དོ་རུང་བོརཌ་ཨོཕ་ཌའི་རེཀ་ཊར་ཟེར་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ད་འཆར་གཞི་འདི་ད་ལས་ཕར་ད་ནམ་ར་འབད་རུང་ཞལ་འཛོམས་ཅིག་ཚོགས་པའི་སྐབས་སུ་ལུ་ཏེ་གཙོ་བོ་ར་ད་འབྲུག་རྒྱལ་ཁབ་ནང་ལུ་ལས་ཡོད་མི་གི་ཞབས་ཏོག་དཔེ་བཟུམ་ཅིག་འབད་བ་ཅིན་ད་ང་བཅས་ར་ད་ཁ་ཙ་ཁ་ཉིནམ་དེ་ཅིག་ཁར་ར་ང་ནཱ་བི་ཨེན་བི་དང་གཅིག་ཁར་ཡང་ཏེ་ད་ནཱ་གི་ད་གཙོ་འཛིན་དང་གཅིག་ཁར་ལུ་ཡང་ང་གིས་ཏེ་ཞལ་འཛོམས་ཅིག་ཚོགས་ནི་གི་གོ་སྐབས་ཐོབ་ཅི་ལགས། ད་ཨ་ནི་ཐོབ་འབདཝ་ད་ལུ་ད་ཨ་ནི་བཟུམ་སྦེ་ང་བཅས་ར་བི་ཨེན་བི་གི་ཁ་ཐུག་ལས་ད་རུང་ཁོང་གིས་མར་ཕྱི་རྒྱལ་ཁབ་སྡོད་མི་འདི་ཚུ་གི་དོན་ལུ་ཏེ་ལོན་གྱི་ཞབས་ཏོག་ཅིག་འདུག་ལགས། ད་ཨ་ནི་ད་ལོན་ཞབས་ཏོག་འདི་ང་བཅས་ཁ་ཐུག་ལས་ད་ཨེ་བི་པི་ཨའི་ཁ་ཐུག་ལས་ལོ་ལྟར་བཞིན་དུ་ཏེ་ནཱ་ལས་ཕར་ད་ང་བཅས་ཀྱིས་ད་ནོ་ཊ་རའིཛ་ཟེར་མར་ལས་པུ་རུཕ་ཨོཕ་ཨེ་ཌེ་རེསི་འབད་རུང་འདྲ་དེ་ལས་ཁོང་མར་སྡོད་རིང་ཁར་ལུ་ཏེ་ང་བཅས་ཀྱི་ཁ་ཐུག་ལས་ད་ཨེ་བི་པི་ཨའི་གི་ཁ་ཐུག་ལས་ངོས་སྦྱོར་ཏེ་ཐད་རི་བ་རི་མར་སྡོད་མི་ཨིན་པས་ཟེར། ཏེ་ང་བཅས་ཁ་ཐུག་ལས་ད་ཨ་ནི་ག་ཅི་ལོ་སིལ་དང་སའིན་འདི་ཚུ་རྐྱབ་སྟེ་ར་བསྐྱལ་དགོ་པས་པ་ལགས། ད་ཨ་ནི་འདི་ཚུ་ག་ར་ང་བཅས་ཀྱིས་ཞབས་ཏོག་འདི་ཚུ་ཐད་ཀར་དུ་ད་མར་ཨེ་བི་པི་ཨའི་ནང་ལུ་ལོ་དུས་ཅི་རྐྱངམ་ཅིག་མེན་པར་ཏེ་ད་ལས་ཕར་ད་རྒྱུན་མ་ཆད་པར་སྦེ་ཏེ་ཞབས་ཏོག་འདི་ཨེ་བི་པི་ཨའི་གི་ནང་ལས་ར་ཨ་ནི་ཐོབ་ཚུགས་པའི་གི་ཏེ་ང་བཅས་ཀྱིས་གསུང་གྲོས་འདི་ཚུ་ཡང་མ་བཏུབ་བཏུབ་སྦེ་གནང་ཡི་ཟེར། དེ་ལས་དེ་བཟུམ་སྦེ་ང་བཅས་ར་ཨ་ལུ་འདི་ཚུ་གི་དོན་ལུ་བཟུམ་ཅིག་འབད་རུང་ཏེ་ག་ར་ཕྱི་རྒྱལ་ཁབ་འགྱོ་མི་འདི་ཨ་ལུ་གི་དོན་ལུ་འགྱོ་ཡི་ཟེར། ཏེ་ང་བཅས་ཨ་ལུ་གི་ཏེ་མ་འོངས་པ་གི་དོན་ལུ་འགྱོ་ཡི་ཟེར། ཏེ་ཐད་རི་བ་རི་མར་ལྷོད་དེ་གི་སྦེ་རང་གི་ཨ་ལུ་འདི་གི་དོན་ལུ་ཏེ་ཐད་རི་བ་རི་ལཱ་ཅིག་ག་ཅི་འབད་དོ་ག་ཟེར། ད་ཨ་ནི་འབདཝ་ད་ལུ་ད་ཕམ་ག་ར་ཏེ་ལཱ་གི་ནང་ལུ་ཏེ་ད་འུ་སྡུག་ཉག་ཕྲ་སྡོད་པའི་སྐབས་སུ་ལུ་ང་བཅས་ད་ཚོགས་པ་འདི་གི་ཁ་ཐུག་ལས་ད་རེས་ཀྱི་དབྱིན་ཟླ་གསུམ་པའི་གི་ནང་ལུ་ཏེ་ང་བཅས་ཝའི་ཌི་ཨེཕ་དང་གཅིག་ཁར་ལུ་གོལ་ཌེན་ཡུཐ་ཨེ་ཝརཌ་ཟེར་འདུག་ལགས། ད་ཨ་ནི་གོལ་ཌེན་ཡུཐ་ཨེ་ཝརཌ་གི་ནང་ལུ་ཡང་ང་བཅས་ཀྱིས་མར་ལས་ཕུལ་སི་པོན་སར་ཏེ་ཟད་འགྲོ་ག་ར་ང་བཅས་ཨེ་བི་པི་ཨའི་གི་ཁ་ཐུག་ལས་བཏང་སྟེ་གི་སྦེ་ཏེ་ཨ་ལུ་གསུམ་ནང་ལུ་ཏེ་ད་འབྲུག་རྒྱལ་ཁབ་ནང་ལས་ཨ་ལུ་དྲག་ཤོས་ལས་དྲག་ཤོས་འདི་ནང་ལུ་གོལ་ཌེན་ཡུཐ་ནང་ལུ་འཛོམས་ནི་མས་ལགས། ད་ཨ་ནི་བཟུམ་སྦེ་ཏེ་ང་བཅས་ཨ་ལུ་འདི་ཚུ་གི་དོན་ལུ་ཁ་སྐད་ད་བསླབ་སྟོན་ལམ་བསླབ་བྱ་འདི་ཚུ་དེ་ལས་ལམ་ལུགས་སྲོལ་བདག་འཛིན་འབད་ནི་གི་དེ་ལས་ང་བཅས་ར་ཕམ་རྒན་ཤོས་འདི་ཚུ་ཏེ་མར་རང་གི་ཨ་ལུ་གི་རྟིང་བདའ་འོང་། དེ་ལས་ཨོམ་ཉལ་ཏེ་ཨ་ནི་སྦེ་སྡོད་མི་འདི་ཚུ་ལུ་ཡང་ང་བཅས་ཁ་ཐུག་ལས་ད་སྟབས་བདེ་ཏོག་ཏོ་སྦེ་ཏེ་ཁོང་ཆ་ཁྱབ་ཕམ་ག་ར་རྒན་ཤོས་ག་ར་གཅིག་ཁར་འཛོམས། ཏེ་འཛོམས་ཞིནམ་ལས་དེ་ལས་ང་བཅས་ཁོང་སེམས་ཁམས་འཕྲོད་བསྟེན་དེ་ལས་རང་གི་ཏེ་ད་མར་ས་གོ་གསརཔ་ནང་ལུ་གནས་སྟངས་འདི་ཚུ་ག་དེ་སྦེ་འབད་དགོཔ་ཨིན་ན། ད་ཨ་ནི་འདི་ཚུ་གི་དོན་ལས་ང་བཅས་ཀྱིས་འཆར་གཞི་ཁ་ཙ་ཁ་ཉིནམ་ད་པའི་ལོཊ་པྲོ་ཇེཀཊ་བཟུམ་སྦེ་ང་བཅས་འགོ་ཅིག་བཙུགས་ད་ཡི་ལགས། ད་ཨ་ནི་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ཕམ་འདི་ཚུ་གིས་ཕམ་རྒན་ཤོས་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་ངོས་ལེན་འདུག་ལགས། ད་ཨ་ནི་བཟུམ་གྱི་ང་བཅས་ད་ཨ་ལུ་རྒན་གཞོན་བར་གསུམ་ག་ར་ལུ་ཏེ་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཐ་ན་ང་བཅས་ར་ད་གཞན་བཟུམ་ཅིག་འབད་བ་ཅིན་ད་པཱསི་པོརཊ་ཅིག་རི་ནིའུ་འབད་དགོ་འདི་འབད་རུང་ཏེ་ཞབས་ཏོག་འདི་ལཱ་ཁག་སྦེ་ངོ་ཤེས་འདྲིས་ཤེས་ཏེ་སྒྲིག་སྟེ་གི་སྦེ་འཚོལ་མི་དགོ་པར་ཏེ་ཨེ་བི་པི་ཨའི་འདི་ནང་ལུ་འོང་པ་ཅིན་ང་བཅས་ཀྱི་ཡིག་ཚང་ཨ་ནི་ནང་ལུ་འགྱོ་ཟེར་མི་ཅིག། ཡང་ཅིན་ཞབས་ཏོག་འདི་ང་བཅས་ཀྱིས་མར་ལས་ད་པཱསི་པོརཊ་འདི་ཨ་ནི་སྦེ་རི་ནིའུ་འབད་ནི་སྨ་རེ་ཟེར་མི་ཅིག། ཏེ་ཞབས་ཏོག་འདི་ང་བཅས་ཀྱིས་ཏེ་མར་ལུ་འབག་འོང་། ཏེ་ཨ་པ་འདི་ལུ་ང་བཅས་ཀྱིས་བརྩམས་མི་གི་འཆར་གཞི་འདི་འཕྲལ་རྐྱངམ་ཅིག་གི་དོན་ལུ་མེན་པར་ཕུགས་འབྲུག་རྒྱལ་ཁབ་འདི་ནང་ལུ་འབྲུག་མི་ག་ར་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་གཅིག་མཐུན་དང་གཅིག་སྒྲིལ། རང་གི་རྒྱལ་ཁབ་འདི་ངོ་ཤེསཔ། རང་གི་གོམས་འདི་ངོ་ཤེསཔ། རང་གི་ཁ་སྐད་འདི་མ་བརྗེདཔ་ཅིག་སྦེ། ལགས། ད་ཨ་ནི་འབད་ནི་འདི་གུ་ར་ཏེ་ང་བཅས་ཀྱིས་གཙོ་བོ་བཏོན་དོ་ཟེར་ལགས། ལགས། ད་ཚོགས་པ་ཅིག་སྦེ་འཐུས་མི་ཚུ་ཐེམ་ཐེ་ཁ་ལས་ཕར་ཐོ་བཀོད་འབད་མི་འོང་། དེ་ཚུ་ག་ར་ང་བཅས་ར་འབྲུགཔ་ནང་སྡོད་ཨིན་པས་སྨོ་ལགས། ལ་ལུ་ཚོང་ལཱ་འབད་མི་འདུག། ལ་ལུ་དཔེ་ཆ་ལྟ་མི་འདུག། ལ་ལུ་ལཱ་འབད་མི་འདུག། ཨ་ནི་འབདཝ་ད་ང་ར་འདི་མནོ་བསམ་ཅིག་བཏང་འབདཝ་ད་ལུ་ཝའི་ཚོགས་པ་ཅིག་སྦེ་ཏེ་ནཱ་བཟུམ་ཅིག་འབད་རུང་ངོ་མ་འདི་མར་སྲིད་འཛིན་འབད་བ་ཅིན་འགྱོཝ་མས་སྨོ་ལགས། ཨིན་རུང་ད་རེས་ས་ཆ་དང་འགན་ཁུར་ཐེབས་ཅིག་བཞེས་ཏེ་གིས་སྦེ་ནི་ནཱ་བཅའ་མར་གཏོགས་རུང་འབྲུག་མི་མང་ཤོས་མི་ཚུ་གིས་བློ་གཏད་དེ་གིས་སྦེ་སྲིད་འཛིན་སྦེ་ཕྱག་ཞུཝ་ཨིན་པས་ཟེར། ད་ཨ་ནི་འབདཝ་ད་ཏེ་མར་ཕྱག་ལཱ་གི་ཕྱག་ལཱ་མཛད་ཐངས་རང་གི་གནས་སྟངས་འདི་འདྲ་མི་འདྲ་ལེ་ཤ་འབད་སྦེ་དེ་དང་བསྟུན་ཏེ་སྦེ་གི་ཞབས་ཏོག་དང་མཐུན་རྐྱེན་ཚུ་ཡང་སྤྲོད་དགོ་པའི་གི་གནས་སྟངས་རེ་ཡང་ཤར་ནི་མས་ཟེར། ཨ་ནི་བཟུམ་མའི་གི་རྒྱབ་སྐྱོར་རེ་གནང་དགོ་རུང་ཚོགས་པའི་གི་ཁ་ཐུག་ལས་དེ་དུས་ཅིག་འབད་དེ་གིས་སྦེ་འགན་ཁུར་ཐེག་ཚུགསཔ་ཅིག་འོང་ནི་མས་ག་ཟེར། ད་ང་བཅས་ཀྱིས་ཏེ་ཕྲང་སྟེ་ཞུ་དགོ་ལགས། ད་ང་བཅས་ར་ཚོགས་པ་འདི་ལེགས་ཤོམ་སྦེ་ང་བཅས་ར་བདག་འཛིན་འོ་ཏོག་ཏོ་སྦེ་འབད་འཆར་གཞི་དང་སྲིད་བྱུས་འདི་འོ་ཏོག་ཏོ་སྦེ་བརྩམས་འབད་བ་ཅིན་ཏེ་ཚོགས་པ་འདི་ཏེ་རོགས་མར་ཨོསི་ཊྲེ་ལི་ཡན་རྒྱལ་ཁབ་ནང་ལུ་ར་ཏེ་ཨོསི་ཊྲེ་ལི་ཡ་རྒྱལ་ཁབ་ནང་ལུ་ར་ཏེ་ཐོ་བཀོད་འབད་འབདཝ་གི་ཚོགས་པ་ཅིག་འབད་ནི་འདི་གིས་ཏེ་རོགས་མར་ལས་ཏེ་ད་Office of Multicultural Interest ཟེར་དེ་གི་ཁ་ཐུག་ལས་རུང་ཞབས་ཏོག་མ་བཏུབ་བཏུབ་སྦེ་འདུག། ཏེ་དེ་དང་འཁྲིལ་ཏེ་སྦེ་གི་གི་རཱནཊ་ཟེར་རུང་མ་དངུལ་གྱི་རྒྱབ་སྐྱོར་འདུག་ལགས། དེ་ལས་དེ་དང་འཁྲིལ་ཏེ་སྦེ་གི་ཏེ་ད་ང་བཅས་སྲིད་བྱུས་ལམ་ལུགས་ག་ཅི་བརྩམས་ཏེ་འབད་རུང་ང་རང་གི་ཁ་སྐད་ཏེ་ད་འབྲུག་རྒྱལ་ཁབ་ལས་འོང་མི་ཟེརཝ་ད་ལུ་ཨིན་ཅི་མིན་ཅི་ང་བཅས་ཁ་སྐད་འདི་ནཱ་འབྲུག་རྒྱལ་ཁབ་ནང་བཞག་འོང་དགོཔ་མིན་ནུག་པ་ལགས། ཨ་ནི་ཚུ་ག་ར་ཏེ་མར་ཞབས་ཏོག་འདི་ང་བཅས་ར་མར་ཨོསི་ཊྲེ་ལི་ཡ་རྒྱལ་ཁབ་ནང་ར་ཏེ་འབག་འོང་ནི་གི་གོ་སྐབས་སྦེ་འདུག། ལམ་ལུགས་ཚུ་མར་འབག་འོང་ནི་གོ་སྐབས་སྦེ་འདུག། གནམ་མེད་ས་མེད་ཏེ་རྒྱ་ཆེ་དྲགས་སྦེ་འབག་མ་ཚུགས་རུང་ཏེ་ང་བཅས་ར་གི་ད་མ་འཇམ་ཅིག་ཏེ་རྩ་མེད་མེདཔ་ཅིག་འདི་ང་བཅས་ཀྱིས་མར་ལུ་འབག་འོང་ཚུགས་པས་པ་ལགས། ད་ཨ་ནི་འོང་ཚུགསཔ་ད་ལུ་ཏེ་ཐོ་བཀོད་འདི་ཚོགས་པ་འདི་མར་ཨོསི་ཊྲེ་ལི་ཡ་རྒྱལ་ཁབ་ནང་ལུ་ཐོ་བཀོད་འབད་ལམ་ལུགས་ག་ཅི་ར་འབད་རུང་ང་བཅས་ར་ཨེ་སོ་སི་ཨེ་ཤཱན་ལུ་ཏེ་དེ་དང་འཁྲིལ་ཏེ་སྦེ་གི་ཐོབ་ཐང་ཅིག་འདུག་པ་ལགས། ད་ཨ་ནི་འབད་ནི་ལས་ང་བཅས་ཀྱིས་ལེགས་ཤོམ་སྦེ་དྲག་དང་སྤུས་དག་སྦེ་འབད་ཚུགས་པ་ཅིན་ཏེ་མ་དངུལ་གྱི་འོང་ནི་གི་རྒྱབ་སྐྱོར་དེ་འོ་ཏོག་ཏོ་འདུག། དེ་ལས་དེ་བཟུམ་སྦེ་ཞབས་ཏོག་ག་ཅི་གི་ཐད་ཁར་འབད་རུང་ཡིག་ཚང་ག་ཏེ་འགྱོ་དགོ་དེ་འབད་རུང་ཏེ་ཨེ་སོ་སི་ཨེ་ཤཱན་ཅིག་གི་པི་རེ་སི་ཌེནཊ་ཅིག་འགྱོ་ཨེ་སོ་སི་ཨེ་ཤཱན་ཅིག་གི་ལཱ་འབད་མི་ཅིག་དང་ང་བཅས་ར་ཨེག་ཛི་ཀིའུ་ཊིབ་ཅིག་ག་འགྱོ་དེ་འབད་རུང་ཏེ་རོགས་ཀྱི་ངོས་ལེན་དང་རྒྱབ་སྐྱོར་དེ་ཡོད་པའི་སྒང་ལས་ཏེ་ང་བཅས་ར་གི་མི་སེར་ལུ་འདི་ཏེ་ཕན་ཐོགས་ར་ཐོགས། མ་དངུལ་གྱི་རྒྱབ་སྐྱོར་རེ་འབད་ཚུགས་པའི་གི་མ་འོངས་པ་ནང་ལུ་འདི་ས་གོ་འདི་ཐད་རི་བ་རི་འདུག་ཟེར་ལགས། དཔེ་བཟུམ་ཅིག་འབད་བ་ཅིན་ང་བཅས་ར་འབྲུགཔ་འདི་ཚུ་ལུ་འདི་ཏེ་ད་མནོ་བསམ་བཏང་ཐངས་འདི་ལུ་སོ་སོ་ཅིག་ར་འདུག་ལགས། ང་བཅས་འབྲུགཔ་འདི་ཚུ་ད་མི་ཅིག་ན་སྟེ་གིས་སྦེ་སྨན་ཁང་ནང་བསྐྱལ་ད་ཡི་ཟེར་བ་ཅིན་ཏེ་ང་བཅས་ར་ཚོགས་པ་འདི་གི་ཁ་ཐུག་ལས་ཝའི་ད་ན་ཆི་ནུག་ཚ་ཆི་ནུག་ཟེར་ཏེ་ཕེསི་བུཀ་ནང་པོསཊ་འབད་ནི་ཅིག་ར་མས་ལགས། ཧ་ལམ་དུས་ཡུན་ཆུ་ཚོད་3་མ་ལངམ་ཅིག་ལས་ང་བཅས་ར་ནཱ་འབྲུག་པའི་གི་ཏི་རུ་འབད་བ་ཅིན་འབུམ་11 12 དེ་ཅིག་འདི་འཇམ་ཏོང་ཏོ་སྦེ་ང་བཅས་ར་ག་ར་གིས་ཏེ་བློ་ཕོག་ཡིད་ཕོག་སྦེ་ཆ་རོགས་འབད་དགོ་ཟེར། ད་ཨ་ནི་འབདཝ་ད་ལུ་འབྲུགཔ་ལུ་གཅིག་མཐུན་དང་གཅིག་སྒྲིལ་མནོ་བསམ་བཏང་ཐངས་འདི་ཏེ་གཞན་དང་མ་འདྲཝ་ཅིག་སྦེ་ར་འདུག་ཟེར། དེ་གི་ནང་དེ་ཉིད་ལས་ད་ཨ་ནི་བཟུམ་མའི་གི་ཨོསི་ཊྲེ་ལི་ཡ་གི་རྒྱལ་ཁབ་ནང་ལུ་ས་ར་མི་རོགས་ཀྱི་ཁ་ལུ་ང་བཅས་ར་འབྲུགཔ་འདི་ཚུ་ཨ་ནི་སྦེ་ཏེ་གཅིག་མཐུན་དང་གཅིག་སྒྲིལ་སྦེ་འོང་ཚུགསཔ་ད་ལུ་འདི་ཏེ་ང་བཅས་ཀྱི་འབྲུགཔ་གི་འདི་འབད་མ་ཚུགསཔ་དང་ཏེ་མ་ལྕོགས་པའི་གི་ཏེ་ད་ཨ་ནི་ཅིག་འདི་མ་དང་ཕུ་ལས་ར་མིན་འདུག་ཟེར། ག་ཅི་ར་འབད་རུང་འབད་ཚུགསཔ་ཅིག་ཟེར། ཏེ་དེ་འབདཝ་ད་ལུ་གཙོ་བོ་ར་ཏེ་ང་བཅས་ར་གི་མངའ་བདག་རིན་པོ་ཆེ་གསུངས་དོ་བཟུམ་སྦེ་སེམས་ཀྱི་ནང་ན་ལས་ང་འདི་མར་བརྗེད་ནི་མེན་པས་ཟེར། དེ་ལས་ང་འབྲུགཔ་ཨིན་སྨ་རེ་ཟེར་མི་ཅིག་བརྗེད་ནི་མེདཔ་ཅིག། ད་ཨ་ནི་ཅིག་འབད་དགོཔ་འདི་ཁག་ཆེ་ཟེར། ད་འབྲུགཔ་ཟེར་བའི་སྒང་ལས་ཅིག་ང་བཅས་ར་གི་ཆོས་དང་ལམ་སྲོལ་གུ་གཞི་བཟུང་སྟེ་གིས་སྦེ་ར་ལོ་རྒྱུས་སླབ་དགོ་པས་ཟེར། ད་འབྲུགཔ་ད་ལྟོ་ནཱ་ང་བཅས་ར་རྒྱལ་ཁབ་ནང་ཟེརཝ་འབད་ནི་མས། ཕྱི་ཁར་ཟེརཝ་འབད་ནི་མས། ད་ཅི་ནཱ་ལས་གོང་ལས་ཞུ་དེ་ལགས། ཤེས་རིག་སྟོང་པ་སྦེ་ཐོབ་པས། གསོ་བའི་གི་ཞབས་ཏོག་སྟོང་པ་སྦེ་ཐོབ་པས། ཐོབ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ཨ་ནེམ་ཅིག་སྡོདཔ་མས་ཟེར། ད་ཕྱི་རྒྱལ་ཁབ་འགྱོ་མི་ཚུ་གིས་རྒྱལ་ཁབ་སྤང་སྟེ་གིས་སྦེ་འགྱོཝ་མེན་ཟེར། ང་བཅས་ར་གི་རྒྱལ་ཁབ་ལུ་མནོ་བསམ་བཏང་སྟེ་གིས་སྦེ་ཏེ་རང་གི་ཕམ་སྤུན་ཆ་ནཱ་ཡོད། རང་གི་གོངམ་རིན་པོ་ཆེ་གོངམ་སྐུ་བསོད་ཅན་བླམ་སློབ་དཔོན་ཚུ་ནཱ་ཡོད་ཟེར་མནོ་བསམ་བཏང་སྟེ་གིས་སྦེ་ར་ག་ར་དེ་སྦེ་ཕྱི་རྒྱལ་ཁབ་ལུ་སྦེ་ལོག་ནཱ་རྒྱལ་ཁབ་ལུ་ཕན་ཐོགས་ནི་གི་མནོ་བསམ་བཏང་མི་ཙང་ཙང་ར་ཨིན་པས་ཟེར་ནཱ་གི་གསུང་ཐངས་ཚུ་ཉན་དོ། ད་ཅི་འདི་ཕྱི་རྒྱལ་ཁབ་ཕྱག་ལཱ་དཔེ་ཆ་ལྟ་མི་ཟེརཝ་འབད་ནི་མིན་འདུག། ལཱ་འབད་མི་དེ་ལས་ཚོང་ལཱ་འཐབ་མི་ག་ཅི་ར་འབད་རུང་རྒྱལ་ཁབ་ལུ་ཕན་ཐོགས་དགོ། ང་བཅས་ར་རྒྱལ་ཁབ་ནང་ཡོད་པའི་གི་མི་མང་ཞབས་ཏོག་ཚུ་ཏེ་ད་ཅི་ནཱ་གི་དངུལ་ཁང་ཅིག་དང་གཅིག་ཁར་མཉམ་འབྲེལ་འབད་འབདཝ་གི་ལོ་རྒྱུས་ཡང་གསུངས་ཏེ། ཨ་ནི་འབདཝ་ད་ད་ལྟོ་ང་བཅས་ར་གི་ནཱ་གཞུང་དང་གཅིག་ཁར་ཕྱག་མཐུད་དེ་གིས་སྦེ་ཞབས་ཏོག་ལ་ལུ་ཅིག་མར་ལས་ཕུལ་ནི་གི་རིམ་པ། དེ་བཟུམ་སྦེ་ལྷན་ཁག་ལ་ལུ་ཅིག་གི་ཞབས་ཏོག་ཚུ་མར་ལས་ཕུལ་ཏེ་གིས་སྦེ་མར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཚོགས་པའི་གི་འགོ་འདྲེན་འཐབ་སྟེ་གིས་སྦེ་ང་བཅས་ར་གི་རྒྱལ་ཁབ་ལུ་ཐད་ཀར་དུ་ཕན་ཐོགས་ཚུགས་པའི་གི་ས་གོ་དང་ཁེ་ཕན་ལེ་ཤ་མཇལཝ་མས་ཟེར། ཨ་ནི་འབདཝ་ད་འདི་ཚུ་གི་རིམ་པ་ཡང་ནཱ་གི་གཙོ་རིམ་ཅན་ཅིག་སྦེ་ང་ར་གིས་འདི་ཨ་ནི་སྦེ་མཇལ་དོ་ཟེར། དེ་ཚུ་ཅིག་ག་དེ་སྦེ་འགྱོ་དོ་ག་ལགས། ད་མ་གཞི་ཨ་ནི་འདི་ཐུགས་བདེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་ཨོསི་ཊྲེ་ལི་ཡ་རྒྱལ་ཁབ་ནང་འགྱོ་ཡི་ཟེར་ག་ལས་ཏེ་མང་ཤོས་ཅིག་ང་བཅས་ར་མི་སྡེ་ད་རྒྱུ་ནང་ལས་ཕར་ཏེ་རྒྱལ་ཁབ་ལུ་ངོ་ལོག་སྟེ་གིས་སྦེ་ཏེ་མི་མར་ཨོསི་ཊྲེ་ལི་ཡ་ལུ་འགྱོ་འགྱོཝ་བཟུམ་སྦེ་ཕྱི་རྒྱལ་ཁབ་འགྱོ་འགྱོཝ་བཟུམ་མའི་གི་ཏེ་སྣང་བ་འདི་དེ་སྦེ་འདུག་ཟེར་ལགས། ཏེ་མ་གཞི་ད་དུས་དང་འཁྲིལ་ཏེ་གིས་སྦེ་ཏེ་ག་ར་གིས་ཧ་གོ་ཡི་ཟེར་ཞུ་ནི་ལགས། ད་མང་ཤོས་ཅིག་གིས་མཁྱེན་མས། ཕྱི་རྒྱལ་ཁབ་ འགྱོ་མི་འདི་ཏེ་ད་འབྲུག་རྒྱལ་ཁབ་ནང་ལུ་ཕན་ཐོགས་པ་མ་ཚད་ཏེ་དཔལ་འབྱོར་གྱི་ཐད་ཁར་ལུ་ཡང་ཕན་ཐོགས་པས། ཏེ་དེ་གི་ནང་དེ་ཉིད་ལས་ཏེ་འབྲུག་ཕྱི་ཁར་འགྱོ་མི་འདི་ཚུ་གིས་ཉམས་མྱོང་འབད་རུང་ཏེ་མར་ལས་མ་བཏུབ་བཏུབ་སྦེ་སྦྱང་སྟེ་གིས་སྦེ་ཏེ་ལོག་སྟེ་ཐད་ཀར་དུ་ལས་འབྲུག་རྒྱལ་ཁབ་ལུ་ར་ཕན་ཐོགས་པས་ཟེར། དེ་འབདཝ་ད་ལུ་ད་ཞབས་ཏོག་འདི་ང་བཅས་ར་ཕྱི་རྒྱལ་ཁབ་ཡར་སོ་ཡི་ཟེར་ང་ལས་ཏེ་ད་ཞབས་ཏོག་འདི་ཏེ་འབྲུག་རྒྱལ་ཁབ་ནང་ལུ་རྐྱངམ་ཅིག་མེན་པར་ད་ང་བཅས་ཀྱི་རེ་བ་འདི་གཙོ་རིམ་འདི་ད་ཨ་ནི་ཞབས་ཏོག་ནང་ལུ་འབྲུག་རྒྱལ་ཁབ་ནང་ལུ་ཐོབ་མི་གི་ཐད་ཀར་དུ་ཞབས་ཏོག་འདི་ཚུ་ག་ར་ད་ང་བཅས་ར་ཕྱི་རྒྱལ་ཁབ་སྡོད་མི་དཔེ་བཟུམ་ཅིག་འབད་བ་ཅིན་པར་ནང་ལུ་འབག་འོང་ཚུགས་པ་ཅིན་ཨ་ནི་གིས་རྒྱལ་ཁབ་ལུ་ཕན་ཐོགས་ལགས། དཔེ་བཟུམ་ཅིག་འབད་བ་ཅིན་ད་ང་གིས་དཔེ་ཅིག་སྦེ་ཞུ་གེ་ལགས། ད་ཨ་ལུ་ཅིག་ཕམ་དག་པ་ཅིག་ད་ཨ་ལུ་འདི་མར་ཨོསཊྲེ་ལི་ཡ་ལུ་ཏེ་ད་ང་བཅས་ར་གི་ལམ་ལུགས་སྲོལ་སྦྱང་ནི་མས་ཟེར། ཤུལ་ལས་ཨ་ལུ་འདི་གིས་འབྲུག་རྒྱལ་ཁབ་ནང་ལོག་མི་བཏུབ་པས་ཟེར་མནོ་སྟེ་གིས་སྦེ་ཏེ་ཕམ་གྱིས་ཚ་གྱང་བསྐྱེད་དེ་གིས་སྦེ་ཨ་ལུ་འདི་མར་ལས་ཨ་ལུ་ཡང་འཁྱིད། ཏེ་ཨ་པ་འདི་མར་སྡོད་དེ་འབད་རུང་ཨའི་འདི་གིས་ཨ་ལུ་དང་ཨ་ནི་ག་ཅི་ལོ་ཨའི་འདི་ཏེ་ནཱ་འབྲུག་རྒྱལ་ཁབ་ནང་འོང་སྦེ་ཏེ་ནཱ་ལུ་སློབ་གྲྭ་ཅིག་འཚོལ་བལྟཝ་མས་ལགས། ད་འཚོལ་བལྟ་བའི་སྒང་ལས་ད་ཨ་ནི་ཨ་ལུ་འདི་ཏེ་ད་རྫོང་ཁ་ཆུང་ཀུ་ཅིག་ར་མ་ཤེས་པའི་སྒང་ལས་ཏེ་མང་ཆེ་ཤོས་ཅིག་ནང་ལུ་རྫོང་ཁ་འདི་ད་ང་བཅས་པཱསི་མཱརཀ་ཅིག་མ་ཐོབ་པ་ཅིན་ཏེ་ཨ་ལུ་འདི་པི་སི་ཨེན་ཨེ་ཐོབ་མས་པ་ལགས། ད་ཨ་ནི་ཐོབ་ཞིནམ་ལས་དེ་ལས་ཨ་ལུ་འདི་གིས་ཡང་སྒེར་གྱི་ལེན་མི་བཏུབ་པས། ཏེ་གཞུང་གི་ནང་ལུ་ཡང་འགྱོ་མ་བཏུབ་པའི་སྒང་ལས་ཏེ་དེ་ལས་འགྲུལ་སྐྱེལ་བཏང་སྟེ་ཟླཝ་བཞི་ལྔ་དེ་ཅིག་གི་རྒྱབ་ལས་ད་ཨ་ནི་ཕམ་འདི་ལོག་སྟེ་ར་ཨོསཊྲེ་ལི་ཡ་ལུ་འོངམ་མས་ལགས། ད་ཨ་ནི་གི་ཞབས་ཏོག་རྫོང་ཁ་ལྷབ་ནི་གི་ཞབས་ཏོག་ཅིག་པར་གྱི་མངའ་སྡེ་འདི་ནང་ལུ་འབག་འོང་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ཨ་ནི་གིས་ལོག་མ་འོངས་པ་ནང་ལུ་འབྲུགཔ་ག་དེམ་ཅིག་ང་བཅས་ར་རྒྱལ་ཁབ་ནང་ལུ་ལོག་ནི་ནང་ལུ་འཇམ་ཏོང་ཏོ་བཟོ་ནི་མས་ལགས་ཐབས་ཤེས་འདི། ད་ཨ་ནི་འབདཝ་ད་ལུ་ཐབས་ཤེས་འདི་ཏེ་ཁོག་པའི་ནང་ར་མ་བཞག། དཀརཔོ་དང་གནགཔོ་གུ་ར་བཀལ་མ་བཞག་པར་འབད་ཞིནམ་ལས་ཐབས་ཤེས་འདི་ད་འབདན་སྟོན་ནི་གི་དུས་ཚོད་འདི་རན་ཆི་ནུག་ཟེར། མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གིས་འབྲུག་རྒྱལ་ཁབ་མཐའ་དབུས་མེད་པའི་གི་ཏེ་ཕྱག་ལཱ་ཨ་ནེམ་ཅིག་མཛདཔ་ད་ལུ་ང་བཅས་འབྲུག་མི་རེ་རེ་གཉིས་གཉིས་ཁ་ཐུག་ལས་ཏི་རུ་རྐྱངམ་གཅིག་གུ་མནོ་བསམ་བཏང་སྟེ་མེན་པར་ད་འབདན་རྒྱལ་ཁབ་ཀྱི་དོན་ལུ་ཤ་ཞེན་བསྐྱེད་དེ་ར་ལཱ་འབད་དགོ་པས་སྨ་རེ་ཟེར་མི་ཅིག། ད་ཨ་ནི་འབདཝ་ད་ལུ་ཞབས་ཏོག་འདི་ཚུ་མར་ལུ་འབག་འོང་མི་འདི་གིས་འབྲུགཔ་ལོག་སྟེ་འབྲུག་རྒྱལ་ཁབ་ནང་ལུ་འོང་ནི་འདི་ལགས། ལཱ་འཇམ་ཏོང་ཏོ་དང་དཔེ་འབད་བ་ཅིན་ཨ་ནི་འདི་ཨིན་ཟེར། ཨ་ནི་དཔེ་གུ་ར་གཞི་བཞག་སྟེ་གིས་སྦེ་ཞུ་དགོ་པས་ཟེར། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། གོངམ་རིན་པོ་ཆེ་མངའ་བདག་རིན་པོ་ཆེ་གི་ཐུགས་ཀྱི་ས་ཆ་ཅིག་འདི་ར་གསུངམ་ཨིན་པས་ཟེར། ཕྱི་རྒྱལ་ཁབ་འགྱོཝ་ད་གོ་སྐབས་ཡང་ཡོད་པའི་ཁར་ལུ་ཏེ་རང་ལུ་ཡང་ཁེ་ཕན་ཡོད། རང་ལུ་འོང་འབབ་སོ་སོ་སྦེ་ཡོན་ཏན་ཐེབས་ཉམས་མྱོང་ཐེབས་ལེ་ཤ་ཐོབ་པས་ཟེར། ཨིན་དེ་གིས་སྦེ་འབད་རུང་ལོག་ང་བཅས་ར་གི་རྒྱལ་ཁབ་ནང་འོང་དགོ་རང་གི་ཆོས་དང་ལམ་སྲོལ་སྒྲིག་ལམ་ཆོས་གསུམ་ཚུ་ཧ་མ་གོཝ་ལས་བརྟེན་ཏེ་གིས་སྦེ་རང་གི་ཕམ་སྤུན་ཆ་གཉེན་ཉེ་ཚུ་དང་གཅིག་ཁར་འབྲེལ་བ་འཐབ་ཚུགས་པའི་གི་གོ་སྐབས་འདི་མེདཔ་འགྱོ་ནི་མས་ཟེར། ང་བཅས་ལོ་རྒྱུས་རེ་སླབ་རུང་ཡང་དེ་བཟུམ་མའི་གི་ལོ་རྒྱུས་ཐོནམ་ཨིན་པས་ཟེར། ཨ་ནི་འབདཝ་ད་ད་གནས་སྟངས་བལྟ་དགོ་ཡོདཔ་ལགས། གནས་སྟངས་བལྟ་བ་ཅིན་ད་རེས་འཛམ་གླིང་གཅིག་གྱུར་འགྱོ་བའི་གི་ནམ་དུས་ནང་འབད་རུང་ཚན་རིག་དང་འཕྲུལ་རིག་གི་ཁ་ཐུག་ལས་འགྱུར་བ་ཐེམ་ཐེ་ཁ་ལས་ཕར་ཐོན་འབདཝ་ད་ང་བཅས་ར་གི་རྫོང་ཁ་འདི་བ་འདི་ཏེ་ཨིང་སྐད་འདི་ར་ཤུགས་ཆེཝ་སྦེ་ཏེ་ག་ར་གིས་དེ་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་མར་ཚོགས་པའི་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་གནས་སྐབས་ཅིག་བཏོན་ཏེ་གིས་སྦེ་འབད་རུང་ཡང་མར་བཞུགས་མི་འབྲུགཔ་ཚུ་གིས་འདི་ལུ་དང་འདོད་དང་སྤྲོ་བ་ཅིག་ལེན་ཏེ་གིས་སྦེ་འབད་འབད་ར་འདྲཝ་ཅིག་ཡོད་ག་ཟེར། ད་མ་གཞི་ཨ་ནི་འདི་ཕྲང་སྟེ་ར་ཞུ་དགོ་ལགས། ང་བཅས་ཀྱིས་ལཱ་འདི་འཆར་གཞི་བརྩམས་ཞིནམ་ལས་ཏེ་ང་བཅས་ཀྱིས་འཆར་གཞི་ཅིག་མ་བརྩམ་པ་མེད་པ་ལགས། ལགས། འཆར་གཞི་ཅིག་བརྩམས། ཏེ་འཆར་གཞི་འདི་བརྩམས་མི་འདི་དང་གཅིག་ཁར་ལུ་ཏེ་རང་གི་ཁ་ཐུག་ལས་ཏེ་དེ་ནང་ལུ་ད་བློ་ཕོག་ཡིད་ཕོག་སྦེ་ཐད་རི་བ་རི་ངེ་གི་འཆར་གཞི་བརྩམས་མི་འདི་གིས་ཏེ་རྒྱལ་ཁབ་ལུ་ཕན་ཐོགས་ཅི་ཟེར། ང་བཅས་ར་འབྲུག་པའི་གི་མི་སེར་འདི་ཚུ་ལུ་ཕན་ཐོགས་ཅི་ཟེར་མནོ་བསམ་བཏང་ད་པ་ཅིན་ང་གིས་ད་ལྟོ་ལུ་འཆར་གཞི་ག་ཅི་ར་འབད་རུང་འགྱོ་མ་བཏུབ་པའི་འཆར་གཞི་མི་འོང་ཟེར་ལགས། ད་ཨ་ནི་བཟུམ་སྦེ་ད་ལྟོ་རྫོང་ཁ་གི་ཐད་ཁར་ལྷོདཔ་ད་ལུ་མང་ཤོས་ཅིག་གིས་གསུངམ་མས་ལགས། རྫོང་ཁ་འདི་ཉམས་དེས་ཟེར། འབྲུག་རྒྱལ་ཁབ་ནང་ལུ་ར་ཉམས་པ་ཅིན་ཏེ་པར་བཟུམ་གྱི་ས་གོ་འདི་ནང་ལུ་འདི་ཉམས་མི་གི་མཐོང་ས་ཨིན་ཟེར་ཞུ་ནི་ལགས། ཁ་སླབ་མ་ཤེས་མི་ལེ་ཤ་ཡོད་ལགས། གཟུགས་ཁར་གོ་གྱོན་ཨ་ལུ། དེ་འབདཝ་ད་ལུ་ཁ་སྐད་འདི་ད་དེ་འབདཝ་ད་ཁ་སྐད་འདི་སྟོན་བྱིན་མི་ལྷབ་ས་གི་ས་གོ་ཏེ་པི་ལེཊ་ཕོམ་འདི་ར་མེད་པའི་སྒང་ལས་ཏེ་ང་བཅས་ཀྱིས་ཨ་ལུ་ལུ་ཡང་ཁ་བཏང་མ་བཏང་ཚུགས་མི་ཨིན་ཟེར་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་ཀྱིས་ད་རེས་ཏེ་ནཱ་ལུ་ང་བཅས་ར་གི་ཁ་ཐུག་ལས་ད་ཚོགས་པའི་ཁ་ཐུག་ལས་ཏེ་ད་པོརོ་པོ་ཟལ་ཅིག་ཕུལ་ཏེ་གིས་སྦེ་ང་བཅས་གཞུང་ལུ་ར་ཏེ་དེ་སྦེ་ཕུལ་ནི་སྦེ་ར་ཏེ་དེ་ལས་ང་བཅས་ཀྱིས་དེ་སྦེ་ར་ཞུ་ཁས་བླངས་ཡང་དེ་སྦེ་སྦེ་ཞུ་ཡང་དེ་སྦེ་ར་ཞུ་ཡི་ལགས། ད་ང་བཅས་ཚོགས་པའི་གི་འདི་ད་ཅི་ཞུ་དོ་བཟུམ་སྦེ་ཨོསི་ཊྲེ་ལི་ཡན་གོ་ཝར་མེནཊ་ནང་ལུ་ང་བཅས་ཀྱི་མར་གྱི་གཞུང་ནང་ལུ་ཐོ་བཀོད་གྲུབ་གྲུབ་པའི་ཚོགས་པ་ཅིག་འབད་ནི་དེ་གིས་ཏེ་ཧ་ལམ་ཅིག་ང་བཅས་ཁ་ཐུག་ལས་འཆར་གཞི་བརྩམས་ལཱ་འབད་ས་གི་ས་གོ་མངམ་སྦེ་ར་ཡོད་ཟེར་ལགས། ད་ཨ་ནི་ཡོདཔ་ད་ལུ་རྫོང་ཁ་འདི་ང་བཅས་ཀྱི་གཙོ་རིམ་དང་པ་སྦེ་ར་ཡོད་ཟེར་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་ལྷན་ཁག་གི་ཁ་ཐུག་ལས་ད་སློབ་རིམ་གསུམ་པ་འབད་བ་ཅིན་གསུམ་པ་གི་མཆོང་རྒྱུགས་རྐྱབ་པའི་གི་སྐབས་སུ་ལུ་དེ་དང་འཁྲིལ་འཁྲིལ་བའི་ངོས་སྦྱོར་དང་ལག་ཁྱེར་ཅིག་དགོ་པས་ལགས། དྲུག་འབད་བ་ཅིན་ལགས། ཏེ་སློབ་རིམ་དྲུག་པ་གི་མཆོང་རྒྱུགས་རྐྱབ་པ་ཅིན་དྲུག་པའི་གི་མཆོང་རྒྱུགས་འདི་ངོས་ལེན་འདི་ནཱ་ལས་ལྷན་ཁག་གི་ཁ་ཐུག་ལས་ར། དེ་ལས་དེ་བཟུམ་སྦེ་བརྒྱད་བཅུ་ཐམ་12་འབད་བ་ཅིན་ཏེ་ཨ་ནི་ངོས་སྦྱོར་ལག་ཁྱེར་ཅིག་འབག་ནི་ཡོད་པ་ཅིན་ཕམ་གྱིས་འབད་རུང་ཡང་ངོས་ལེན་འོང་ལགས། ང་བཅས་ཚོགས་པའི་གི་ཁ་ཐུག་ལས་ལཱ་འབད་དགོ་བཞག་དགོ་ཡང་བདེ་ཏོག་ཏོ་ཡོད་ཟེར་ལགས། ག་ཅི་སྨོ་ཟེར་བ་ཅིན་གཞུང་གི་ཁ་ཐུག་ལས་ར་རྒྱབ་སྐྱོར་གནང་ད་པ་ཅིན་ ད་ཨ་ནི་གནང་མི་འདི་འཁྲིལ་ཏེ་གིས་སྦེ་འཆར་གཞི་བརྩམ་པའི་སྒང་ལས་འཆར་གཞི་འདི་གནམ་མེད་ས་མེད་ལྗིད་ཡོདཔ་སྦེ་འགྱོ་འོང་། ལགས་ལགས། ཕམ་གྱིས་ངོས་ལེན་འབད་འོང་ལགས། ཏེ་དེ་མེན་པ་ཅིན་སྒེར་ཅིག་གི་འགོ་འདྲེན་འཐབ་པ་ཅིན་ད་ཁོ་གིས་ཚོང་འབྲེལ་གྱི་དོན་ལུ་འཐབ་མས་ཟེར། ལགས། མཇུག་ལས་མཇུག་ས་ལུ་ཏེ་དེ་གིས་འབྲུག་རྒྱལ་ཁབ་ནང་འགྱོ་རུང་ལག་ཁྱེར་འདི་འབག་ནི་མེད་ཟེར། ལག་ཁྱེར་འདི་གིས་ད་ཨ་ནི་སྤུས་ཚད་ཅིག་ར་མེདཔ་སྦེ་འགྱོ་ཡོད་སྒང་ལས་དེ་ལས་ཕམ་གྱིས་ངོས་ལེན་འབད་མི་བཏུབ་ཟེར་ལགས། ད་ཨ་ནི་འབདཝ་ད་ཨ་ནི་བཟུམ་གྱི་ཏེ་འཆར་གཞི་རིམ་པ་འདི་ཚུ་ཡང་ང་བཅས་ཀྱིས་བརྩམས་འབད་ཞིནམ་ལས་ཏེ་མ་འོངས་པ་ནང་ལུ་ལྷན་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཐད་ཀར་དུ་གནང་ད་པ་ཅིན་ང་བཅས་ཀྱི་ཁ་ཐུག་ལས་འདི་འབད་ཚུགས་ཟེར་མི་གི་ཏེ་ཁས་བླངས་ཅིག་ང་བཅས་ཕུལ་ར་ཕུལ་ནི་ཨིན་ཟེར། ད་ལྟོ་གཞུང་ལུ་པོརོ་པོ་ཟལ་ཅིག་བསྐྱལ་ཏེ་ཡོད་ཟེར་གསུངས་དེས་པ་སྨོ་ལགས་ནཱ་གིས། ཨ་ནི་གི་རིམ་པ་འདི་གཞུང་གི་ཁ་ཐུག་ལས་ལག་ཁྱེར་ཅིག་ནང་ངོས་ལེན་འདི་ནཱ་ལས་གནང་དགོ་པས། དེ་ལས་སློབ་སྦྱོང་གི་རིམ་པ་མར་སྦྱང་བ་འབད་ས་ལྷབ་སྦྱང་འབད་ས་གི་ས་གོ་འདི་མར་སྦེ་བཟོ་ནི་གི་འཆར་གཞི་ཨིན་ན། ཐད་རི་བ་རི་ཨིན་ལགས། ཨ་ནི་འདི་ད་ང་བཅས་ཀྱིས་ད་ལྟོ་ཕུལ་ད་ཡི་ཟེར་མེན་པར་ད་གཞུང་གི་ཁ་ཐུག་ལས་ད་ཚེ་ང་བཅས་ཕྱི་འབྲེལ་བློན་པོ་དང་གཅིག་ཁར་ལུ་མཇལ་འབདཝ་ད་ལུ་ལགས། ཏེ་པོརོ་པོ་ཟལ་ཅིག་མགྱོགས་པ་ར་བསྐྱལ་ད་ཟེར། ཏེ་ཨ་ནི་གནམ་མེད་ས་མེད་གནས་སྐབས་དང་རིག་པ་ལེགས་ཤོམ་འདུག་ཟེར་གཞུང་གི་ཁ་ཐུག་ལས། ད་ཨ་ནི་འབདཝ་ད་ལུ་ཨ་ནི་འདི་སློབ་སྟོན་འདི་ང་བཅས་ར་མར་འབད་ནི་ནང་ལུ་སློབ་དཔོན་མ་ལ་ལངམ་སྦེ་འདུག་ལགས། ང་བཅས་ར་ཚོགས་པ་འདི་མར་སྡོད་ཞིནམ་ལས་གནས་སྐབས་དང་རིག་པ་མ་དངུལ་ག་དེམ་ཅིག་འགྱོཝ་ཨིན་ན་ང་བཅས་ར་གིས་ཧ་གོ་ཡི་ལགས། དེ་འབདཝ་ད་གོ་བ་དང་བཅསཔ་སྦེ་ད་ཅི་ཞུ་དོ་བཟུམ་སྦེ་ཏེ་ད་སློབ་རིམ་གསུམ་པའི་གི་ཨ་ལུ་ཅིག་གཉིས་ཀྱིས་ང་བཅས་ཀྱི་ད་ཚོགས་པའི་གི་ནང་ལུ་ཏེ་ང་བཅས་ར་བཀོད་ཚོགས་ཀྱི་འཐུས་མི་འདི་ཚུ་གི་རེ་བ་འདི་ག་ཅི་སྨོ་ཟེར་བ་ཅིན་ཨ་ལུ་འདི་སྐྱེས་ཞིནམ་ལས་སྐྱེཝ་ཅིན་ECCD་ནང་ལུ་ང་བཅས་ར་རྫོང་ཁ་གི་སློབ་སྟོན་ཅིག་ཡོད་པས། རྫོང་ཁ་འདི་ཧ་གོ་བས། ད་ཨ་ནི་ཨ་ལུ་འདི་གིས་ECCD་ནང་ལས་སློབ་རིམ་ལོ་གསར་ནང་ལུ་ཀླཱསི་པི་པི་ནང་ལུ་འགྱོཝ་ད་ལུ་ཏེ་རྫོང་ཁ་འདི་ང་བཅས་ར་རིམ་གྱིས་སྦེ་ལྷབ་ཅི་ལྷབ་ཅི་ཏེ་སློབ་རིམ་གསུམ་པ་ནང་ལྷོདཔ་ད་ལུ་དྲི་བ་འདི་ནཱ་འབྲུག་རྒྱལ་ཁབ་ནང་ལས་ར་འབག། ལོག་མར་ལས་ཀོ་རེག་ཤཱན་འདི་ཏེ་རྐྱབ་ནི་འདི་ནཱ་ལས་ར་འབད། ཏེ་ལྷན་ཁག་གི་ཁ་ཐུག་ལས་ར་ཏེ་རྒྱབ་སྐྱོར་དང་ངོས་ལེན་ཅིག། ཨ་ནི་བཟུམ་སྦེ་སློབ་རིམ་གསུམ་པ་ལས་དྲུག་པ་དེ་ལས་བརྒྱད་པ་ཏེ་10པ་དེ་ལས་12པའི་སྒང་ལས་ཏེ་ང་བཅས་ཀྱི་རེ་བ་འདི་ཨ་ནི་ཐལ་དགོཔ་འདི་ཐལ་ས་ནུག། དེ་འབདཝ་ད་མར་ཡོད་མི་གི་ཧང་ཇོ་འདི་ལེགས་ཤོམ་སྦེ་བདག་འཛིན་འབད་ད་པ་ཅིན་ལོ་10དེ་ཅིག་གི་རྒྱབ་ལས་པརཐ་ཨིན་ཟེར་སླབ་སྟེ་འབད་རུང་རྫོང་ཁ་ལྷབ་ས་གི་ས་གོ་ཡོད། ཨ་ནི་ཨ་ལུ་འདི་ཚུ་ཕམ་འདི་ཚུ་ལོག་སྟེ་འབྲུག་རྒྱལ་ཁབ་ནང་འོང་དགོ་སྟེ་འབད་རུང་ངེ་གི་ཨ་ལུ་འདི་སློབ་རིམ་བརྒྱད་པ་ནང་ཨིན། རྫོང་ཁ་ཡང་ཨ་ནི་སྦེ་ཡོད་ཟེར་སྒང་ལས་ཏེ་ཕར་འདི་ཚུ་སྒེར་གྱི་སློབ་གྲྭ་ཡང་འཚོལ་མི་དགོ། ལོག་མར་སྡོད་ནི་གི་འཆར་གཞི་ཡང་བརྩམ་མི་དགོ། འཛུལ་ས་གི་ས་གོ་འདི་སྦུབ་ཤུ་ཁོ་ཚང་ནང་ལུ་འཛུལ་ཏེ་འཛུལ་ནི་གོ་སྐབས་ཡོད་ཟེར་ལགས། ད་ཅི་ནི་ཚོགས་པའི་གི་ཁ་ཐུག་ལས་ར་མཛད་དགོ་ནི་ཨིན་པས་ཟེར། ཚོགས་པའི་གི་ཐུགས་ཀྱི་ས་ཆ་བཞེས་ཏེ་ད་རེས་འཆར་གཞི་གི་རིམ་པ་ཅིག་སྒྲིག་སྟེ་གི་འབད་དོ། འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། སྲིད་འཛིན་ཁྱོད་ར་ཧེ་མ་སློབ་དཔོན་སྦེ་ཕྱག་ཞུ་ཞུཝ་ཨིན། ད་ལྟོ་གི་བར་ན་ཡང་ཏེ་ན་གཞོན་ཨ་ལུ་ཚུ་ལུ་ཨ་ནེ་སྦེ་ཤ་ཞེན་བསྐྱེད་དེ་གི་སྦེ་ཕྱག་ལཱ་མཛད་མི་འདི་ཡིད་ཆེས་ངལ་རངས་བསྐྱེད་དགོ་པའི་གཞི་ཅིག་ཨིན་པས། བཀའ་དྲིན་ཆེ་ཟེར། ད་ཅི་ང་བཅས་ར་རྒྱལ་ཁབ་ཀྱི་གནས་སྟངས་ནང་བལྟ་བ་ཅིན་ཏེ་སློབ་གྲྭ་ནང་ལུ་ལྷབ་སྦྱང་འབད་འབདཝ་སློབ་གྲྭ་ནང་ལུ་ལྷབ་མི་རྐྱངམ་ཅིག་གིས་ཏེ་ཨ་ལུ་གིས་རང་གི་ཁ་སྐད་ལམ་སྲོལ་ཚུ་ཤེས་ཚུགས་པར་ལཱ་ཁག་འདུག་པ་ལགས། ད་འདི་དང་འབྲེལ་བའི་གི་ལས་རིམ་ཕམ་འདི་ཚུ་འཛོམས་ཏེ་གི་སྦེ་བཟའ་བཅོམ་རེ་བཟའ། ཏེ་ཅིག་འཛོམས་འདུ་རེ་རྐྱབ་ས་ཨ་ལུ་ཚུ་གིས་ཏེ་ཅིག་རང་གི་རང་ལུགས་ཀྱི་ཞབས་ཁྲ་དང་ཨ་ནི་བཟུམ་མའི་གི་ལས་རིམ་རྣམ་པ་སྣ་ཚོགས་སྦེ་བཟོ་སྟེ་གི་སྦེ་ཨ་ནི་བཟུམ་མའི་གི་རིམ་པ་རེ་སྒྲིག་ཚུགས་པའི་གི་གནས་སྟངས་རེ་གཟིགསཔ་མས་ག་ཟེར་ལགས། ད་ཨ་ནི་ང་བཅས་ཀྱི་ཁ་ཐུག་ལས་རིམ་པ་སྒྲིག་སྟེ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་བཟུམ་ཅིག་འབད་བ་ཅིན་ABPI་གི་ང་བཅས་ར་གི་ད་ཚོགས་པ་གི་ཁ་ཐུག་ལས་ཏེ་ང་བཅས་མར་བཀོད་ཚོགས་ཀྱི་ནང་ལུ་ཏེ་བཙག་འཐུ་གྲུབ་ཅི་ར་ང་བཅས་ར་ཞལ་འཛོམས་ཅིག་ཚོགས་ཞིནམ་ལས་ཏེ་ང་བཅས་ཀྱི་ཡུཐ་ཝིང་ཟེར་མི་ཅིག་འགོ་བཙུགས་ཡི་ལགས། ཏེ་ཡུཐ་ཝིང་གི་ལཱ་འདི་ག་ཅི་འབདཝ་སྨོ་ཟེར་བ་ཅིན་ཆོས་ཚོགས་ང་བཅས་ར་བླམ་རིན་པོ་ཆེ་འདི་ཚུ་མར་བྱོན་མི་གི་སྐབས་སུ་ལུ་ད་ཁོང་གི་ཁ་ཐུག་ལས་བཅའ་སྒྲིག་རྐྱབ་ནི་ནང་ལུ་ཏེ་ཆ་རོགས་འབད་ནི། ལགས། དྲང་བཞག་རྐྱབ་ནི་གི་ནང་ལུ་ཆ་རོགས་འབད་ནི། ཏེ་ང་བཅས་ར་གཙོ་བོ་ར་ལམ་ལུགས་སྲོལ་འདི་ཏེ་ཡིག་ཐོག་གུ་རྐྱངམ་ཅིག་མེན་པར་འབད་ཞིནམ་ལས་ལམ་ལུགས་སྲོལ་འདི་ང་བཅས་ར་གཅིག་གིས་གཅིག་ལུ་ཏེ་ཕ་རྒྱུད་བུ་རྒྱུད་སྦེ་ང་བཅས་ཀྱིས་རྩིས་སྤྲོད་རྐྱབ་དགོཔ་འདི་ཁག་ཆེ་བས་ལགས། ཕྱག་འཚལ་ཐངས་ཏེ་བསྔོ་བ་སྨོན་ལམ་ཞུ་ཐངས་ཅིག། ཏེ་དར་བཏང་ཐངས་ཅིག་ལས་ར་འགོ་བཙུགས་ཏེ་བཀབ་ནི་བཀབ་ཐངས་ཅིག་ལས་ར་འགོ་བཙུགས་ཏེ་ད་ཨ་ནི་ཚུ་ཡང་དེ་ལས་དེ་བཟུམ་སྦེ་ང་བཅས་ར་ད་ཤུལ་ལས་འཆར་གཞི་ཅིག་ང་བཅས་ཀྱིས་ད་ཨེན་ཊར་སི་ཀུལ་ཟེར་ང་བཅས་ར་ད་འབྲུག་ཙང་ཙ་གི་བར་ན་ལུ་ཤར་ལྷོ་ནུབ་བྱང་གི་ཨ་ལུ་ག་ར་གཅིག་ཁར་འཛོམས་ཞིནམ་ལས་ཏེ་ང་བཅས་ཀྱིས་རྩེད་རིགས་ཀྱི་འགྲན་བསྡུར་འདི་ཚུ་ཏེ་འགོ་འདྲེན་འཐབ་ནི་གི་འཆར་གཞི་ཡོད། དེ་བཟུམ་སྦེ་ད་གཞུང་སྒྲ་བོད་སྒྲ་རིག་གསར་དེ་ལས་ང་བཅས་ར་ད་ཀོན་ཊེམ་པོ་ར་རི་ཟེར་ད་རེས་ནངས་པ་གི་ཏེ་རིག་གསར་གྱི་འདི་ཚུ་ཡང་ཏེ་སྦུག་ལུ་བཙུགས་ཏེ་གི་སྦེ་འགྲན་བསྡུར་འབད་ནི་གི་ཀོན་སརཊ་བཟུམ་སྦེ་འཆར་གཞི་ཏེ་ལེ་ཤ་ར་བརྩམས་ཏེ་ཡོད། འདི་ཚུ་ཡང་ད་ང་བཅས་ཀྱིས་རིམ་པ་བཞིན་དུ་སྦེ་ཏེ་གནམ་མེད་ས་མེད་གཅིག་བ་གཅིག་ཉེ་རང་སྦེ་ཏེ་འདི་ཚུ་ཡང་ཐོན་འོང་། དེ་ལས་ང་བཅས་ར་རྩོམ་རིག་གི་ཁ་ཐུག་ལས་འབད་རུང་བསླབ་བྱའི་ཉིན་བྱེད་ཀྱི་ལས་རིམ་དེ་ལས་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་ད་རྩོད་བསྡུར་འབད་ནི་མས་ལགས། ཏེ་རྩོད་བསྡུར་འབད་ནི་གི་ལས་རིམ་འདི་ཚུ་ཡང་ཏེ་ང་བཅས་ཀྱིས་བཟོ། ད་ཨ་ནི་འདི་ཚུ་ཡང་ང་བཅས་མཐོང་སྣང་འདི་ཚུ་ད་ཊིཀ་ཊོཀ་དང་ཕེསི་བུཀ་ཏེ་ང་བཅས་ར་ABPI་གི་པེཇ་ནང་ལས་ཕར་ཡང་ཏེ་ལོག་ཤུལ་ལས་ད་ཨ་ནི་འདི་ཚུ་ག་ར་ང་བཅས་ཀྱིས་ད་རབ་དང་རིམ་པ་སྒྲིག་སྟེ་གི་སྦེ་ཏེ་མ་བཏུབ་བཏུབ་སྦེ་གཙོ་བོ་ར་རྒྱལ་ཁབ་ལུ་ཤ་ཞེན་བསྐྱེད་དེ་གི་སྦེ་ར་ཏེ་འཆར་གཞི་མ་བཏུབ་བཏུབ་སྦེ་ར་བརྩམས་ཏེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཏེ་གཅིག་ནཱ་ཚོགས་པའི་གི་དམིགས་ཡུལ་དང་འཆར་གཞི་གི་རིམ་པ་ཨ་ནི་སྦེ་ཡོད་ཟེར་རུང་ཧ་ཟེར་རྒྱུ་མིན་འདུག་སྨོ་ལགས། གཅིག་ལོག་ཅིག་ཁ་ལས་ནི་ནཱ་བཅའ་མར་གཏོགས་མི་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་མར་རང་གི་ཨ་ལོ་ལས་འགོ་བཙུགས་རང་གི་བཟའ་ཚང་ལས་འགོ་བཙུགས་འཁྱིད་དེ་གིས་སྦེ་མི་ནང་ལུ་ལཱ་འབད་དཔེ་ཆ་ལྟ་མི་ལེ་ཤ་འདུག་ཟེར། ཏེ་ཁོང་དང་གཅིག་ཁར་ཁྲེ་ཁྲེ་བཤད་ཐོ་རེ་བཏང་ནི་གོ་སྐབས་རེ་ཐོབ་དོ། ཁྲེ་ཁྲེ་འཛོམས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 ་རེ་འབད་འབདཝ་ད་ལུ་ཁོང་གི་ཁ་ཐུག་ལས་ཨ་ནི་བཟུམ་གུ་དད་པ་ག་ཅི་ལོ་དང་འདོད་རེ་སྐྱེ་སྤྲོ་བ་རེ་སྐྱེ་ཨ་ནི་བཟུམ་སྦེ་འབད་བ་ཅིན་ལེགས་ཤོམ་ཨིན་པས་ཟེར་གྱི་ཐུགས་འཆར་རེ་འདུག་ག་ལགས། ཐུགས་འཆར་རེ་བཀོད་ནི་འདུག་ག་ལགས། ད་ཕམ་འདི་ཚུ་འདི་རུང་མང་ཤོས་ཅིག་གིས་ར་ཕམ་འདི་ཚུ་གི་ཁ་ཐུག་ལས་ང་བཅས་ལུ་སླབ་ད་ར་ཝའི་ད་ཁྱེད་ཁ་ཐུག་ལས་འཆར་གཞི་ཨ་ནི་སྦེ་བརྩམས་དོ་ཟེར། ད་དཔེ་བཟུམ་ཅིག་འབད་བ་ཅིན་དེ་རུང་མར་རྫོང་སར་གཞོན་ནུའི་ལྟེ་བ་ཟེར་དེ་རུང་ད་ཨ་ནི་ནང་ལུ་ཡང་ང་བཅས་ར་ནང་ཆོས་དང་དེ་ལས་དེ་བཟུམ་སྦེ་ང་བཅས་ར་འབྲུག་པའི་གི་ལམ་ལུགས་སྲོལ་ལྷབ་སྲོལ་གྱི་ས་གོ་དེ་ལས་འབྲུག་གིལ་ཀེམཔ་ཟེར། ད་ཨ་ནི་བཟུམ་མའི་གི་ཏེ་ད་ང་བཅས་ར་མར་ཁམས་གསོ་ཚུ་ནི་གི་ཁ་ཐུག་ལས་ཏེ་ང་བཅས་ར་རྫོང་ཁ་གི་ལྷབ་སྲོལ་གྱི་ས་གོ་ཅིག་ད་ཨ་ནི་བཟུམ་ཡོད་དེ་འབད་རུང་ད་རེས་ཕམ་འདི་ཚུ་གིས་ད་དེ་ལས་ལྷགཔ་སྦེ་མིན་འདུག་ག་ཟེར། ང་བཅས་ཚ་གྱང་ལང་དོ་ཟེར། ང་བཅས་ཨ་ལུ་འདི་ཚུ་ཏེ་ད་རྫོང་ཁ་མཇལ་དོ་ཟེར། ལམ་ལུགས་སྲོལ་མཇལ་དོ་ཟེར། ད་ཕམ་འདི་ཚུ་གིས་འདི་ཏེ་ཞུ་བ་ཕུལ་ཕུལ་ས་ར་ཨིན་པས་ཟེར། དེ་འབདཝ་གཙོ་བོ་ར་ཏེ་ད་ཞུ་བ་ཕུལ་སྡོདཔ་རྐྱངམ་ཅིག་མི་བཏུབ་པས། འཆར་གཞི་འདི་བརྩམ་དགོ་པས། འཆར་གཞི་ད་བརྩམ་བརྩམ་ད་ལུ་ཏེ་ང་བཅས་ར་གཞུང་གི་ཞུ་ཚུ་ཅིག་ཁར་ཞུ་དགོ་པས་ལགས། ཏེ་ཞུཝ་ད་ལུ་ཏེ་ཞུ་ཚུ་འདི་གི་ས་གོ་འདི་ནང་ལས་ཏེ་ངོས་ལེན་དང་རྒྱབ་སྐྱོར་འདི་ཐད་ཀར་དུ་གནང་ད་པ་ཅིན་ཏེ་ང་བཅས་ར་ཕམ་གྱི་ཁ་ཐུག་ལས་འདི་ཏེ་རྒྱབ་སྐྱོར་གནམ་མེད་ས་མེད་འདུག། དྲོ་པ་ཆུ་ཚོད་7ལས་འགོ་བཙུགས་ཏེ་ཏེ་ཨ་ལུ་ཕར་ཨ་ནི་བཟུམ་གྱི་ས་གོ་ནང་ལུ་སྐྱེལ་འོང་ནི་ནང་ལུ་ཧབ་ཐོབ་རྐྱབ་སྟེ་གིས་སྦེ་ཏེ་དེ་སྦེ་ཡོད་ཟེར། ལགས་སོ། གནམ་མེད་ས་མེད་ཕན་ཐོགས་ཏོག་ཏོ་ཨིན་པས་ཟེར། ད་སྲིད་འཛིན་ཁྱོད་ར་ཁྲེ་ཁྲེ་ཅིག་བ་གིས་ནཱ་བྱོན་ནི་མེད་ཟེར་གོ་སྐབས་ལོག་ཅི་ལོག་ཅི་མི་ཐོབ་ལགས། ད་ལྟོ་བར་མཚམས་ཅིག་བཞག་པའི་ཤུལ་གནས་ཚུལ་གྱི་ཤུལ་ལས་ར་ལོག་འཕྲོ་མཐུད་དེ་གིས་སྦེ་དྲི་ལན་གྱི་གོ་སྐབས་ཞུ་དགོ་ནི་ཨིན་པས་ཟེར། ད་ལྟོ་མ་བཏུབ་བཏུབ་སྦེ་གསུང་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར། ལས་རིམ་གཟིགས་མི་ཚུ་ལུ་ལོག་སྟེ་ར་ལས་རིམ་འདི་གུ་གཞི་བཟུང་བའི་ཤུལ་དྲི་ལན་གྱི་རིམ་པ་འདི་འཕྲོ་མཐུད་དེ་གིས་སྦེ་ར་ཕུལ་འོང་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་འཁྱམས་སའི་ས་གོ་ཚུ་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཆང་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཆང་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཆང་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། དགོངས་རྫོགས་ཆོས་ལྡན་གྱི་གདུང་རྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་ལས་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་ཁབ་ནང་སློབ་ཕྲུག་རེ་ལུ་སྒོང་རྡོག་རེ་ཟེར་མི་ལས་རིམ་གྱི་འོག་ལུ་སློབ་གྲྭ་གི་འཐབ་རྩོདཔ་འདི་ཚུ་གིས་སྒོང་རྡོག་གི་བཞེས་སྒོ་མ་འདྲཝ་འབད་ཐངས་ཀྱི་སྦྱོང་བརྡར་འདི་ཚུ་འབད་ནུག། ཐིམ་ཕུག་ལུ་སྣུམ་འཁོར་གྱི་བཙོག་རླུང་བརྟག་དཔྱད་འབད་ས་གི་མཐུན་རྐྱེན་འདི་རམ་ཏོག་ཏོ་ལུ་སྤོ་ཡོད་མི་ལུ་བརྟེན་ཏེ་སྦེ་སྣུམ་འཁོར་གྱི་ཇོ་བདག་འདི་ཚུ་ལུ་སྟབས་མ་བདེཝ་ཐོན་ཏེ་སྦེ་འདུག། ད་རེས་དགེ་ལེགས་ཕུག་ལུ་རྩེད་འགྲན་འབད་བའི་བསྒང་ཡོད་མི་ལོ་ཊས་ཀབ་ཝི་མེནསི་ཊི་20སི་རིསི་ནང་ལུ་འབྲུག་པའི་སྡེ་ཚན་གྱིས་མ་ལེ་ཤི་ཡ་གི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་སློབ་ཕྲུག་རེ་ལུ་སྒོང་རྡོག་རེ་ཟེར་མི་ལས་རིམ་ནང་ལུ་ཨ་ལོ་མང་ཤོས་ཅིག་གིས་སྒོང་རྡོག་འདི་ཚུ་བཙོག་བཙོག་དང་སྔོ་སྔོ་འདི་ཚུ་རྐྱངམ་ཅིག་མེན་པར་ འཕྲོད་བསྟེན་དང་ལྡན་པའི་གི་བྲོ་བ་ཆེ་སུ་ཡོད་པའི་གི་སྒོང་རྡོག་གི་བཞེས་སྒོ་དེ་ཚུ་ཡང་ཐོབ་ནི་ཨིན་པས། ཏེ་དེ་གི་དོན་ལས་ད་རེས་སློབ་གྲྭ་གི་ཐབ་ཚངཔ་དེ་ཚུ་གིས་སྒོང་རྡོག་གི་བཞེས་སྒོ་མ་འདྲཝ་འབད་ཐངས་ཀྱི་སྦྱོང་བརྡར་དེ་ཚུ་ཡང་འབད་ནུག། རྒྱལ་ཡོངས་ཀྱི་གནས་ཚད་ཁར་སློབ་ཕྲུག་རེ་ལུ་སྒོང་རྡོག་རེ་གི་ལས་རིམ་འགོ་བཙུགས་ཏེ་ལོ་གཅིག་ལང་དོ་ཡོདཔ་ཨིན་མས། ཏེ་བཟའ་འཐུང་དང་སོ་ནམ་ཚོགས་པ་གིས་འབྲེལ་ཡོད་ཡིག་ཚང་ཚུ་དང་མཉམ་འབྲེལ་འབད་དེ་སློབ་གྲྭའི་ཐབ་ཚངཔ་ཚུ་ལུ་སྒོང་རྡོག་གི་བཞེས་སྒོ་མ་འདྲཝ་འབད་ཐངས་ཀྱི་ཐད་ཁར་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། དེ་གིས་སྦེ་ཆུ་ཁ་རྫོང་ཁག་ནང་ཡོད་པའི་ཐབ་ཚངཔ་ཚུ་གིས་ཟས་བཅུད་ཚུ་ཉམས་མ་བཅུག་པར་སྦེ་རང་ལུགས་དང་ལྡན་པའི་ཁར་ཨ་ལུ་དང་མཐུན་པའི་བཞེས་སྒོ་འབད་ཐངས་ཚུ་ལྷབ་ནུག། ཏེ་ཐབས་ལམ་དེ་ལས་བརྟེན་སློབ་ཕྲུག་ཚུ་བཞེས་སྒོ་སུན་ནི་ལས་བཀག་སྟེ་སློབ་གྲྭའི་བཞེས་སྒོ་ཚུ་ལེགས་ཤོམ་སྦེ་བཟའ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། སྒོང་རྡོག་གི་རེ་སི་པི་བཟོ་ཐངས་རྣམ་པ་ལྔ་གི་སྦྱོང་བརྡར་ཨིན་མས་ལགས། དེ་གི་ཤུལ་ཁར་ལུ་ང་བཅས་ལུ་ད་དེ་ལས་ཕར་ལུ་དེ་ནང་སློབ་གྲྭ་ནང་ལུ་ང་བཅས་ཐབ་ཚངཔ་ཅིག་ཨིན་མི་གི་གསོལ་དཔོན་ཅིག་ཨིན་མི་གི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་འགན་ཁུར་དང་འགན་འཁྲི་ག་བཟུམ་འབག་དགོཔ་ཨིན་ན། དེ་ནང་ལུ་གཙང་སྦྲ་འཕྲོད་བསྟེན་ཚུ་ག་དེ་སྦེ་བསྟེན་དགོཔ་ཨིན་ན། དེ་ལས་ཕར་ང་བཅས་ཀྱི་ཏེ་ང་བཅས་ཀྱི་ཐབ་ཚངཔ་འདི་ག་དེམ་ཅིག་ཁག་ཆེཝ་ཨིན་ན། ང་བཅས་ཀྱི་ཏེ་འགན་ཁུར་སྦོམ་རེ་ཕོགཔ་མས་ལགས། ང་བཅས་ཨ་ལུ་འདི་ཚུ་གི་མ་འོངས་པ་གི་ཨ་ལུ་འདི་ཚུ་གི་ཏེ་ད་ཨ་ནི་ཚུ་བདག་འཛིན་འབད་ནི་གི་འགན་ཁུར་འདི་ང་བཅས་ལུ་རེ་སྦོམ་སྦེ་ཕོགཔ་ཨིན་མས་ལགས། སྦྱོང་བརྡར་ཉིནམ་གསུམ་གྱི་རིང་ལུ་ང་བཅས་ཀྱིས་ད་ཨ་ལུ་འདི་ཚུ་ལུ་སྒོང་རྡོག་བཟོ་བྱིན་ཐངས་ག་དེ་སྦེ་ཨིན་ན་ཨ་ནི་ཚུ་གི་སྐོར་ལས་ཡོན་ཏན་གསརཔ་ཐོབ་ཅི་ཟེར་ཞུ་ནི་ཨིན་ལགས། དེ་ལས་གཙང་སྦྲ་གི་ཐད་ཁར་ལས་འབད་ཟེར་རུང་ག་དེ་སྦེ་ཨིན་ན་ད་ང་བཅས་ཀྱིས་སྦྱོང་བརྡར་མ་བཏུབ་བཏུབ་སྦེ་ཐོབ་ཅི་ལགས། ཏེ་ད་ལྟོ་ཚུན་ཚོད་སློབ་གྲྭ་ནང་ལུ་འབད་བ་ཅིན་ཁྲེ་ཁྲེ་སྒོང་རྡོག་འདི་ཨེག་ཕ་རའི་རའིསི་ཟེར་སྨོ་ལགས། དེ་ལས་ཨ་ནི་སྦེ་བཟོ་བྱིན་ལགས། ཏེ་ཨ་ནི་ད་ང་བཅས་ཀྱིས་ཡར་སློབ་གྲྭ་ནང་འབག་སྦེ་དེ་ལས་ཕར་ཚུར་ཨ་ནི་ཨ་ལུ་འདི་ཚུ་ལུ་ཨ་ནི་ལོངས་སྤྱོད་དེ་ཨ་ནི་འབད་བྱིན་ནི་ཨིན་ལགས། ཏེ་གཟའ་མིག་དམར་ལས་སྤེན་པ་ཚུན་ཚོད་ལུ་ང་བཅས་ཨ་ལུ་འདི་ཚུ་ལུ་སྒོང་རྡོག་ལྟ་བུ་ར་ཉིནམ་རེ་ཆད་མེད་པར་ཨ་ལུ་རེ་རེ་ལུ་སྒོང་རྡོག་རེ་རེ་བྱིན་དགོཔ་སྦེ་འབད་ནི་འདི་གིས་ད་ད་ལྟོ་གི་གནས་ཚུལ་ནང་ལུ་འབད་བ་ཅིན་ང་བཅས་སློབ་གྲྭ་ནང་ལས་ཕར་ཨ་ལུ་འདི་ཚུ་གིས་སྒོང་རྡོག་གཙོ་འདི་ར་བྱིན་པ་ཅིན་ཏེ་བཟའ་མ་བཏུབ་པའི་གི་དཀའ་ངལ་དུམ་གྲ་རེ་ཐོན་ཏེ་འདུག། སོ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་སྒོང་རྡོག་གི་རེ་སི་པི་ཟེར་སླབ་མི་ཨ་ནི་རེ་སི་པི་འདི་མ་འདྲཝ་སྦེ་བཟོ་བྱིན་པ་ཅིན་ཨ་ལུ་འདི་ཚུ་ཏེ་བཟའ་ཚུགས་ནི་མས། ཏེ་བཟའ་ཚུགས་པ་ཅིན་ཕན་པའི་གི་ཟས་བཅུད་འདི་ཚུ་ཐོབ་ནི་མས་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལས་ཐབ་ཚངཔ་280ལུ་སྒོང་རྡོག་གི་བཞེས་སྒོ་འབད་ཐངས་དང་བཟའ་འཐུང་ཉེན་སྲུང་དེ་ལས་ཟས་བཅུད་ཀྱི་སྦྱོང་བརྡར་ཚུ་བྱིན་ཚར་ཏེ་འདུག། ད་རུང་དེ་བཟུམ་གྱི་སྦྱོང་བརྡར་ཚུ་དབང་འདུས་ཕོ་བྲང་དང་བུམ་ཐང་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་ཡང་བྱིན་ནུག། སྦྱོང་བརྡར་དེ་ལས་བརྟེན་སློབ་ཕྲུག་32000དེ་ཅིག་ལུ་ཕན་ཐོགས་པའི་རེ་བ་འདུག། ང་བཅས་མི་སྦོམ་འབད་རུང་མི་ཚ་བ། ཏེ་ཨ་ནི་ཆུང་ཀུ་སྦེ་ཨ་ནཱ་ཆུང་ཀུ་ཙམ་ཅིག་འདུག། ཏེ་འགོ་དཔོན་ཚུ་དང་འཁྲིལཝ་ད་ད་རེས་ཀྱི་གོ་རིམ་ནང་སྦྱོང་བརྡར་ཚུ་ཡང་སློབ་གྲྭ་ཆུང་བ་དང་རྒྱ་སྐྱེད་སློབ་གྲྭ་ཚུ་གི་ཐབ་ཚངཔ་ཚུ་ལུ་གཙོ་རིམ་བཟུང་དོ་ཟེར་བཤད་ཅི། དེ་བཟུམ་སྦེ་འབྲེལ་ཡོད་ལས་སྡེ་ཚུ་ལས་རྒྱབ་སྐྱོར་ཚུ་ཐོབ་པ་ཅིན་འབྲིང་རིམ་སློབ་གྲྭ་གོང་མའི་ཐབ་ཚངཔ་ཚུ་ལུ་ཡང་སྦྱོང་བརྡར་ཚུ་བྱིན་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གོ་ཁག་11ནང་ལུ་ཟླ་ངོ་གཅིག་གི་རིང་ལུ་འགོ་འདྲེན་འཐབ་མི་ན་གཞོན་ནང་ཆོས་གོམས་འདྲིས་སློབ་སྦྱོང་ལས་རིམ་ནང་ལུ་སློབ་ཕྲུག་སྟོང་ཕྲག་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་དེ་ན་གཞོན་དེ་ཚུ་གནམ་དགུན་ངལ་འཚོ་གི་སྐབས་ལུ་ཁྲིམས་འགལ་གྱི་ལཱ་དེ་ཚུ་འབད་མ་བཅུག་པར་ནང་ཆོས་ལེགས་ཤོམ་སྦེ་ཧ་གོ་སྟེ་སྦེ་དོན་དག་ཡོད་པའི་ལས་རིམ་དེ་ཚུ་ནང་ལུ་གྲལ་གཏོགས་སྦེ་བཞག་ནི་ལུ་དམིགས་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། དེ་མ་ཚད་སློབ་ཕྲུག་དེ་ཚུ་གིས་ནང་པའི་ཆོས་ཀྱི་ངོ་སྤྲོད་དང་སྐྱབས་འགྲོ་སེམས་བསྐྱེད་དེ་ལས་ལས་རྒྱུ་འབྲས་དང་ཆང་གི་ཉེས་དམིགས་དེ་བཟུམ་སྦེ་ཁ་ཐུན་དགེ་སྦྱོར་བཏང་ཐངས་བཟུམ་གྱི་རིག་རྩལ་དེ་ཚུ་ཡང་ལྷབ་ཚུགས་ཏེ་སྦེ་འདུག། ཏེ་ནང་ཆོས་གོམས་འདྲིས་སློབ་སྦྱོང་ལས་རིམ་དེ་སྤྱི་ལོ་2016ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་གཞི་བཙུགས་གནང་ནུག། རྩི་རང་གི་ཁྲིམས་སྲུང་འགག་པ་གིས་བུམོ་ཆུང་ཅིག་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་གི་གནད་དོན་ཅིག་འཕྲལ་ཁམས་ཅིག་ཁར་ལུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་གནད་དོན་དེ་ལྷོད་མི་གི་ཟླཝ་ནང་ལུ་རྫོང་ཁག་དེ་ནང་གི་མི་སྡེ་འགོ་ཁྲིདཔ་ཅིག་གིས་སྙན་ཞུ་འབད་བའི་གི་ཤུལ་ལུ་ཐོ་བཀོད་འབད་ཡོདཔ་ཨིན་པས། ཏེ་དེ་གི་ཤུལ་ལས་ཁྲིམས་སྲུང་འགག་པ་གིས་སྐྱེས་ལོ་38ལང་མི་དོགས་པ་ཅན་ཕོ་སྐྱེས་དེ་བཟུང་ཡོདཔ་ད་དོགས་པ་ཅནམ་དེ་ཏེ་རྒེད་འོག་དེ་ནང་གི་བླམ་ཨིན་མས། ང་བཅས་རྒྱང་བསྒྲགས་ཀྱིས་ཉམས་རྒུད་བུམོ་ཆུང་དེ་བླམ་དེ་གི་འོག་ལུ་ཨ་ནེམ་སྦེ་འཛུལ་ཡོདཔ་ཨིནམ་སྦེ་ཧ་གོ་ཡོདཔ་ཨིན། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་དོགས་པ་ཅནམ་དེ་གིས་ཏེ་ཉེས་འཛུགས་བཀལ་མི་དེ་ཚུ་མི་བདེན་ཟེར་སླབ་ཡོདཔ་ལས་ད་རེས་དོགས་པ་ཅན་དེ་རྒྱབ་མི་བཙུགས་ཏེ་སྦེ་བཏང་ནུག། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྩི་རང་རྫོང་ཁག་དཀྱིལ་འཁོར་ཐང་དང་དུ་ལ་སྒང་གི་བར་ན་གི་ལམ་དེ་ཉམས་བཅོས་འབད་བའི་སྒང་ར་ཡོད་མི་ལུ་བསྟུན་ཏེ་སྦེ་མི་སྟོང་ཕྲག་དགུ་དེ་ཅིག་ལུ་ཕན་སྦོམ་སྦེ་ར་ཐོགས་ནི་ཨིན་པས། ཏེ་རྒེད་འོག་གཉིས་མཐུད་མི་གི་ལམ་དེ་འཕྲལ་ཁམས་ཀྱི་ལོ་དེ་ཚུ་ནང་ལས་གནས་སྟངས་སྐྱོ་དྲགས་ཐོན་མི་ལུ་བརྟེན་མི་དེ་ཚུ་ལུ་སྟབས་མ་བདེཝ་ཐོན་ཏེ་སྦེ་འདུག། ཀི་ལོ་མི་ཊར་12འབད་མི་ལམ་འདི་གྲམ་ཕུག་སློབ་གྲྭ་ལྟེ་བའི་ལམ་ཁ་བརྒྱ་ལས་འགོ་བཙུགསཔ་ཨིན་མས། ཏེ་ལམ་འདི་ལོ་10དེ་ཅིག་གི་ཧེ་མ་རྩི་ནག་བཏང་ཡོད་རུང་ ས་གོ་ལ་ལུ་ཅིག་ནང་ཆུའི་ཡུར་བ་ཚུ་ལེགས་ཤོམ་སྦེ་བསལ་ཏེ་མེདཔ་ལས་ཧ་ཀ་ཧོ་ཀ་ཚུ་ཐོན་ཏེ་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ཨིན་མས། ཨིན་རུང་ལམ་འདི་ན་ཧིང་སྤྱི་ཟླ་11པའི་ནང་ལས་ཉམས་བཅོས་འབད་ནི་འགོ་བཙུགས་མི་དང་བསྟུན་དུས་ཅི་སྤྱི་ཟླ་བདུན་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ད་རེས་ལམ་རྒྱ་ཆུང་ཀུ་སྦེ་ཡོད་ས་ལས་ཕར་རྒྱ་སྐྱེད་འབད་ནི་དང་ཆུའི་ཡུར་བ་བསལ་ནི་དེ་ལས་ཉེན་སྲུང་གི་རྩིགཔ་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་དང་འཁྲིལཝ་ད་ལམ་གྱི་གནས་སྟངས་ཡར་དྲག་བཏང་མི་དེ་གིས་འགྲོ་འགྲུལ་གྱི་དུས་ཡུན་འདི་ཆུ་ཚོད་ཕྱེད་དེ་ཅིག་གིས་མར་ཕབ་འབད་ཚུགས་པའི་ཁར་སྣུམ་འཁོར་ཉམས་བཅོས་ཀྱི་འགྲོ་སོང་ཡང་མར་ཕབ་འབད་ཚུགས་ནི་མས་ཟེར་བཤད་ཅི། पहिला त बहुत दुःख थियो। ཧེ་མ་འབད་བ་ཅིན་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་ནི་འདི་ལཱ་ཁག་ཡོདཔ་ལས་སྦོ་ལས་ར་ཚུ་རྐྱངམ་ཅིག་ཐལཝ་ཨིན། ད་རེས་ལམ་ཉམས་བཅོས་འབད་མི་འདི་གིས་ཕན་སྦོམ་སྦེ་ར་ཐོགས་ནི་མས། अब मेन्टेनेन्स फेरि। ལམ་འདི་བདའ་སྟེ་རྒྱུན་འགྲུལ་འཐབ་ནི་འདི་སྟབས་མ་བདེ་ཁག་ཁ་ཡོད། ཏེ་རྩི་ནག་བཏང་ཚར་བའི་སྒང་ལས་ལམ་གྱི་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་ཡོད། ལས་འགུལ་འདི་གི་དོན་ལུ་གཞུང་གིས་འགྲོ་སོང་དངུལ་ཀྲམ་ས་ཡ་70མ་ལངམ་ཅིག་བཏང་དོ་ཡོདཔ་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྩི་རང་ལུ་རྫོང་ཁག་ལམ་ཉམས་བཅོས་འབད་མི་འདི་ད་རེས་གཉིས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་སྣུམ་འཁོར་ཇོ་བདག་དེ་ཚུ་གིས་བཙོག་རླུང་བརྟག་དཔྱད་འབད་ནི་གི་དོན་ལུ་རམ་ཏོག་ཏོ་ལུ་འགྱོ་དགོ་དོ་ཡོདཔ་ལས་ཐག་རིང་མི་ལུ་བརྟེན་ཏེ་སྦེ་སྟབས་མི་བདེ་དོ་ཡོདཔ་ཨིན་པས། ཏེ་དེ་གིས་སྦེ་འབྲུག་སྔོ་ལྗང་ཞབས་ཏོག་གིས་བཙོག་རླུང་བརྟག་དཔྱད་འབད་ས་གི་ས་གོ་ཅིག་ཁྲོམ་སྡེ་གི་ས་གོ་གི་ཉེ་འདབས་ལུ་གཞི་བཙུགས་འབད་ནི་གི་དོན་ལས་ཐབས་ལམ་དེ་ཚུ་བལྟ་བའི་བསྒང་ར་འདུག། དུས་ཅི་ལས་སྣུམ་འཁོར་ཇོ་བདག་དེ་ཚུ་གིས་ཁོང་ར་གི་སྣུམ་འཁོར་གྱི་བཙོག་རླུང་བརྟག་དཔྱད་འབད་ནི་གི་དོན་ལུ་ཐིམ་ཕུག་ཁྲོམ་ཁ་ལས་ཀི་ལོ་མི་ཊར་13དེ་ཅིག་གི་ས་ཁར་རམ་ཏོག་ཏོ་ལུ་སྦེ་འབད་དགོ་དོ་ཡོདཔ་ཨིན་མས། ཏེ་ཁོང་ཞབས་ཏོག་ལེན་མི་མང་ཤོས་ཅིག་གིས་བཤད་མི་ནང་ལུ་ལམ་འདི་ཐག་རིངམ་ལས་ཁོང་ཚུ་ལུ་སྟབས་མ་བདེཝ་དེ་ཚུ་ཐོནམ་མས་ཟེར་བཤད་ཅི། ང་འདི་ཁ་ཙ་ཁ་ཉིནམ་ལས་ཊའི་འབད་དེ་འབདཝ་ད་ལུ་ལམ་འཚོལ་མ་ཐོབ་པར་ཏེ་ཨ་ནི་མགུ་འཐོམ་ཡི་ཟེར་ཞུ་ནི་ལགས། ད་མ་པ་ཁོང་གི་ས་གོ་འདི་ག་དེ་སྦེ་ཨིན་ན་མ་ཤེས། མ་པ་ད་ང་བཅས་མི་སེར་གྱི་དོན་ལུ་ཞབས་ཏོག་འབད་བ་ཅིན་འདི་ཡར་ཝརཀ་ཤོབ་ཀྱི་སྦོ་ལོགས་ཁར་འོང་དགོཔ་བཟུམ་ཅིག་མཐོངམ་མས་ཟེར་ཞུ་ནི་ལགས། ཏེ་ང་བཅས་ར་ཨ་ནི་ག་རི་གི་ཕིཊ་ནེསི་ཨ་ནི་ཅེཀ་རྐྱབ་ནི་གི་དོན་ལས་སྦེ་ད་སྤྲོ་བ་ང་ར་རྒྱབ་ཆ་ལས་འོང་སྦེ་འབདཝ་ད་ཏེ་ཉི་མ་འབད་བ་ཅིན་ཕར་ཨོ་ལ་ཁ་སྦེ་ཏེ་ཨ་ཕར་ལུ་ང་བཅས་ར་ལམ་གྱི་ཨ་ནི་གེསཊ་ཧའུསི་སྦོ་ལོགས་ཁར་སྦེ་ཉེ་འདབས་ལུ་འབད་ནི་དེ་གིས་ཏེ་ག་རི་གི་ཨིན་ཤུ་རེནསི་ཅེཀ་རྐྱབ་སྟེ་འབད་རུང་ཏེ་དེ་ནང་ལུ་སྟབས་བདེ་ཏོག་ཏོ་སྦེ་ཡོད་པས་ལགས། ཏེ་ལོག་ཁྲིད་ཁྲིད་འབད་ག་ལས་ཏེ་ད་ལས་ནཱ་ཨ་ནཱ་ཨིན་ཟེར་མས་ལགས་ས་གོ་འདི། ཏེ་ནཱ་འབད་ག་ལས་ད་ལས་མར་ལས་ལམ་འོང་ནི་གི་གནས་སྟངས་ལས་འུ་བཟུམ་སྟབས་མི་བདེ་ལགས། ཏེ་ལམ་ཡང་གནས་སྟངས་ཨ་ཙི་ཅིག་སྐྱོ་ཏོ་སྦེ་འདུག་ས། ཏེ་ས་གོ་འབད་རུང་ཨ་ནི་ཐག་རིང་ས་སྦེ་འབད་ག་ལས་ཏེ་མངམ་གིས་དེ་ནང་ལུ་ལྷོད་མ་ཚུགས་པའི་དཀའ་ངལ་འདུག་ལགས། སྔོན་མ་འབད་བ་ཅིན་ང་བཅས་ག་རི་གི་ཨི་མི་ཤཱན་ཊེསཊ་དེ་ཚུ་ག་ར་ཕར་ལས་ཨོ་ལ་ཁ་འབད་ཡི་ལགས། ཏེ་ད་རེས་འབད་འགྱོ་བའི་སྒང་ལས་ཏེ་ནཱ་རམ་ཏོག་ཏོ་ཨིན་ཟེར། ག་རི་དག་པ་ཅིག་ཕར་སྒུག་སྟེ་ནུག་ལགས། དེ་ལས་ཕར་ལས་ཁོང་ཚུ་འདི་ཚུ་བ་གིས་ནཱ་རམ་ཏོག་ཏོ་ཨིན་ནུག་ལགས། རམ་ཏོག་ཏོ་འབད་བ་ཅིན་ཏེ་ཁོང་ཚུ་མི་ཤེས་པས་ལགས། ཧེ་ལི་བྷུ་ཊཱན་གྱི་ལྟག་ལུ་ཨིན་ཟེར་སླབ། དེ་ལས་ང་གིས་ཤེས། ཕར་འདི་ནཱ་རམ་ཏོག་ཏོ་འབད་བ་ཅིན་ཏེ་ང་གིས་མཐའ་མ་ར་ཨིན་པས་ཟེར། དེ་ལས་ང་ཁོང་ཚུ་འཁྱིད་པ་ཡི་ལགས། ཏེ་བཟོ་སྐྲུན་དང་སྐྱེལ་འདྲེན་ལྷན་ཁག་གིས་འབད་བ་ཅིན་སྣུམ་འཁོར་ཞིབ་དཔྱད་འབད་དགོ་མི་དེ་ཡང་ཉེན་སྲུང་དང་ལྡན་པའི་འོང་ནི་དང་སྣུམ་འཁོར་ལས་བརྟེན་པའི་ཉེན་ཁ་དང་སྐྱོན་ཚུ་མི་འབྱུང་ནི་གི་དོན་ལུ་ཁག་ཆེ་ཟེར་ཨིན་མས། དེ་གིས་ཡང་མ་དོ་བར་བུ་ལུ་བུཀ་ཟེར་སྣུམ་འཁོར་ཐོ་བཀོད་ཀྱི་ཡིག་ཆ་བསྐྱར་གསོ་འབད་ནི་གི་དོན་ལུ་ཡང་སྣུམ་འཁོར་ཞིབ་དཔྱད་དེ་ངེས་པར་དུ་འབད་དགོ་ནི་ཨིན་མས། ཨེསི་པི་ཌི་གིས་ཧེ་མ་ཨ་ནི་ཁོང་ཚུ་འབད་ས་གི་ས་གོ་ནང་ང་བཅས་འབད་ནི་སླབ་ད་ལུ་ཨ་ནཱ་ལུ་ང་བཅས་ཨེ་པུ་རུ་ཝལ་མ་ཐོབ་ལགས། ད་ཨིན་ཅི་ཏེ་ང་བཅས་ཨར་ཨེསི་ཨི་བི་ནང་ལས་ལེནཌ་ལིསི་ཅིག་ཨ་ནི་ཐོབ་ཅི་པ་ལགས་མར་ཨོ་ལ་ཁ་ནང་། ཏེ་ཨ་ནི་འབདཝ་ད་ལུ་ང་བཅས་སར་ཝེ་འབད་བའི་ག་ར་ཨ་ནི་སར་ཝེ་འབདཝ་ད་ལུ་ལཱསཊ་ནང་ང་བཅས་ཨེ་པུ་རུ་ཝལ་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཕར་ཁྲོམ་སྡེ་ནང་འགྱོཝ་ད་ལུ་ཨར་བཱན་པི་ལེ་ནིང་ཌི་བི་ཞཱན་གྱིས་ང་བཅས་ལུ་ཨ་ནི་བྱིན་ན་མ་བྱིན་ལགས། ག་ཅི་སླབ་ཅིན་ཨ་ནི་འདི་རེ་སི་ཌེནཊ་ཨེ་རི་ཡ་དང་ཨར་བཱན་ཨེ་རི་ཡ་ཟེར་སླབ་པས་ལགས། ཏེ་ས་གོ་འདི་ང་བཅས་ཚེས་པའི་སྒང་ཨིན་ལགས། ནཱ་ཊའི་མིང་གི་ནང་ལས་རྐྱངམ་ཅིག་ཨོ་པཱན་འབདཝ་ཨིན། ཏེ་མི་འདི་ཚུ་ཨ་ཙི་ཙི་ཁོང་ཐག་རིངམ་སྦེ་ས་གོ་མི་ཤེས་པས་ཐག་བཟོ་ཅི་ན་ཟེར་ཟེར་ནུག་ཟེར། ད་རུང་ལས་སྡེ་འདི་གིས་འབད་བ་ཅིན་གཞན་མི་ས་ཁོངས་གླ་ཁར་ལེན་མི་མང་ཤོས་ར་ཟླཝ་དྲུག་ལས་ལོ་གཅིག་དེ་ཅིག་གི་རིང་ལུ་རྐྱངམ་ཅིག་འབདཝ་ལས་ཡུན་བརྟན་སྦེ་གནས་མི་ཚུགས་ནི་མས་ཟེར་ཨིན་མས། ཨིན་རུང་ལས་སྡེ་འདི་གིས་ཌེ་སི་མཱལ་20དེ་ཅིག་འགོར་བའི་གཏན་འཇགས་ཀྱི་ས་ཁོངས་འཚོལ་བའི་བསྒང་ར་འདུག། ཏེ་ལས་སྡེ་འདི་གིས་ཐིམ་ཕུག་དང་ཕུན་ཚོགས་གླིང་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་དེ་ལས་མོང་སྒར་ལུ་སྣུམ་འཁོར་བཙོག་རླུང་གི་བརྟག་དཔྱད་འབད་དོ་ཡོདཔ་ད་ད་རུང་གཞན་མི་རྫོང་ཁག་ཚུ་ནང་ལས་ཕར་ཡང་རྒྱ་སྐྱེད་འབད་ནི་ཨིན་མས། ཨིན་རུང་ད་ལྟོ་ས་ཁོངས་བརྟན་ཏོག་ཏོ་ཅིག་ངོས་འཛིན་མ་འབདཝ་ཚུན་ཐིམ་ཕུག་གི་སྣུམ་འཁོར་ཇོ་བདག་ཚུ་ད་ལྟོའི་ས་ཁོངས་ནང་ར་འགྱོ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ཚོང་འབྲེལ་ལས་འཛིན་གྱིས་སོ་ནམ་ཊེམ་པལ་ཡར་དྲག་བཏང་ནི་དང་ཚོང་ལཱ་དང་སྐྱེལ་འདྲེན་ལས་སྡེ་ལུ་རྒྱབ་སྐྱོར་འབད་ནི་གི་དོན་ལས་ཐིམ་ཕུག་ལྗོངས་གཞི་ནང་ལུ་སོ་ནམ་བླུག་ས་གི་མཐུན་རྐྱེན་ཅིག་གཞི་བཙུགས་འབད་ནི་ཨིན་པས། མ་གཞི་ད་རེས་ཐིམ་ཕུག་ལུ་སོ་ནམ་བླུག་ས་གི་མཐུན་རྐྱེན་བདུན་དེ་ཅིག་ཡོདཔ་ཨིན་རུང་ལས་འཛིན་འདི་གིས་རྒྱལ་ས་ལུ་མཐུན་རྐྱེན་གཞི་བཙུགས་འབད་མི་འདི་གཉིས་པ་ཨིན་མས། དངུལ་ཀྲམ་ས་ཡ་15་དེ་ཅིག་གནས་པའི་ས་སྣུམ་བླུགས་སའི་མཐུན་རྐྱེན་དེ་ཡང་འབྱུང་བཞི་ནང་ཁྲིམས་སྲུང་འགག་སྡེའི་ཡིག་ཚང་ལྟེ་བའི་ཉེ་འདབས་ལུ་རྐྱབ་དོ་ཡོདཔ་ཨིན་མས། ཏེ་མཐུན་རྐྱེན་དེ་ནང་སྟབས་གཅིག་ཁར་སྣུམ་འཁོར་4000་དེ་ཅིག་ལུ་ལང་པའི་ས་སྣུམ་ཚུ་ཤོང་ནི་ཨིན་མས། ད་རུང་ས་གོ་དེ་ནང་ས་སྣུམ་བླུགས་ནི་གི་མཐུན་རྐྱེན་གསུམ་འོང་ནི་ཨིན་མས། ཏེ་མཐུན་རྐྱེན་རྐྱབ་ནི་གི་ལཱ་ཚུ་ཡང་ན་ཧིང་སྤྱི་ཟླ་8་པའི་ནང་ལས་འགོ་བཙུགས་ཡོདཔ་ད་འགོ་དཔོན་ཚུ་གིས་བཤད་མི་ནང་ལས་འགུལ་གྱི་ཞག་དུས་འདི་ཟླཝ་8་ཡོད་རུང་ཟླཝ་3་དེ་ཅིག་གི་ཧེ་མ་ལས་མཇུག་བསྡུ་ཚུགས་ཡི་ཟེར་ཨིན་མས། དེ་མ་ཚད་མཐུན་རྐྱེན་དེ་གིས་དཔལ་འབྱོར་དང་ཚོང་ལཱ་གི་གོ་སྐབས་ཡང་ཡར་དྲག་བཏང་ཚུགས་པའི་རེ་བ་འདུག། དེ་ཡང་ས་སྣུམ་ལུ་འཇའ་ཆེཝ་སྦེ་བརྟེན་མི་གླ་འཁོར་བཏང་མི་དང་ཞབས་ཏོག་བྱིན་མི་དེ་ལས་བཟོ་སྐྲུན་ལས་སྡེ་དང་ཚོང་ལཱ་ཆུང་ཀུ་ཚུ་ལུ་དུས་ཚོད་དང་འགྲོ་སོང་གི་ཁྱད་པར་སྦོམ་སྦེ་ར་འབྱུང་ནི་ཨིན་མས། ཏེ་ཧེ་ཇོ་དང་པམ་མཚོ་སྦས་པའི་ནང་དང་རྟ་བ་བདེ་ཆེན་གླིང་དང་ཀ་སྦི་ས་དེ་ལས་བོད་ཁ་ནང་དང་ལྕང་རྟ་སྒང་ལུ་སྡོད་མི་ཚུ་གིས་ས་སྣུམ་བླུགས་ནི་གི་དོན་ལས་ས་ཐག་རིང་སར་འགྱོ་དགོཔ་མི་ཐོན་ནི་ཨིན་མས། མར་ཁུ་བླུག་པར་འགྱོ་ནཱ་ལས་མར་ཚུན་ཚོད་འགྱོ་དང་པ་ལའིན་ནང་སྡོད་དགོ་པས་སྨོ་ལགས། གཉིས་པ་རང་གི་ཊེགསི་བཏང་འབད་ནི་དེ་གིས་ལག་ཐོག་རྐྱབ། དེ་ལས་ནཱ་འབད་བ་ཅིན་ཕན་ཐོགས་གནམ་མེད་ས་མེད་འབྱུང་ནི་མས་ཟེར་ཞུ་ནི་ལགས། ཧེ་མ་ལས་ཨ་ཙི་ཨ་ཙི་འགྱོ་སྟེ་སྨོ་ལགས། དེ་ཁར་ལུ་ང་བཅས་ནི་ག་རི་མར་ཁུ་བླུགས་ས་ནཱ་འབདཝ་ད་མི་ག་ཏེ་གུ་ཏེ་གིས་མར་ཁུ་བླུགས་པར་འོངམ་ད་ལུ་དེ་ཁེ་ཕན་འདི་སྦོམ་སྦེ་ར་འོང་ཟེར་མནོཝ་མས་ལགས། ང་བཅས་ནཱ་ལས་ཐག་རིང་དྲགས། ནཱ་ལས་མར་རམ་ཏོག་ཏོ་འགྱོ་མར་ལེན་འདི་ག་རི་མ་ཤོང་། དེ་ལས་མར་ལས་མར་ཁུ་ད་རུང་རེ་ཚེ་སྐབས་གནམ་མེད་ས་མེད་གྷན་ཊ་གཉིས་གཉིས་ད་ལུས་མས་ལགས་མར། ཏེ་ཨ་ནི་འབད་མ་དགོ་པ་ལུ་ད་ཕན་ཐོགས་ཤོས་འོང་ནི་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ནཱ་ཁྱིམ་གྱི་སྒོ་ཁར་ར་ནཱ་པེ་ཊོལ་པམཔ་ཅིག་བཙུགས་འབདཝ་ད་ལུ་ཏེ་ད་མར་ཁུ་བླུགས་རུང་ར་སྟབས་བདེ་ཏོག་ཏོ་ཨ་ནཱ། ཏེ་མར་གྱི་འདི་མར་ར་བླུགས་ནཱ་གི་འདི་ནཱ་ར་བླུགས་པ་ཅིན་གནམ་མེད་ས་མེད་སྟབས་བདེ་ནི་མས་ཟེར་ཞུ་ཡི་ལགས་ང་གིས། ཏེ་འགོ་དཔོན་ཚུ་གིས་སླབ་མི་ནང་མཐུན་རྐྱེན་དེ་གིས་ས་སྣུམ་ལེགས་ཤོམ་སྦེ་བཀྲམ་ནི་དང་སྐྱེལ་འདྲེན་གྱི་ཞབས་ཏོག་ཚུ་འཇོན་ཐང་ཅན་སྦེ་བྱིན་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་མཐུན་རྐྱེན་དེ་ཡང་གཟའ་པ་སངས་ལུ་སྒོ་ཕྱེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཇོ་མོ་གཙང་ཁ་རི་དང་སྲུང་སྐྱོབ་ས་གོ་གི་འགོ་དཔོན་འདི་ཚུ་གིས་ད་རུང་གླངམོ་ཆེ་གི་ཕྱུ་གུ་ཅིག་སྲོག་སྐྱབས་འབད་ནུག། ཏེ་ཕྱུ་གུ་དེ་གླང་ཆེན་ཕུ་རྒེད་འོག་འཇམ་པ་ནི་སྤྱི་འོག་ནང་ལས་སྲོག་སྐྱབས་འབད་ཡོདཔ་ཨིན་པས། གླངམོ་ཆེ་དེ་རྐངམ་གུ་ལུ་རྨ་ཐོན་ཏེ་ཡོད་མི་ལུ་བརྟེན་ཏེ་སྦེ་གཞན་མི་འདི་ཚུ་དང་གཅིག་ཁར་ལུ་འདྲ་འདྲ་སྦེ་འགྱོ་མ་ཚུགས་མི་ལུ་བརྟེན་ལུས་སོཔ་བཟུམ་ཅིག་འདུག་ཟེར་ཨིན་པས། ད་རེས་ཕྱུ་གུ་དེ་སྲོག་སྐྱབས་ས་གོ་ནང་ལུ་བཞག་སྟེ་ཡོདཔ་ལས་ནགས་ཚལ་འགོ་དཔོན་འདི་ཚུ་གིས་ས་སྟོང་དང་གཅེས་སྐྱོང་འབད་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་འདི་ཚུ་ཡང་འཚོལ་དོ་ཡོདཔ་ཨིན་པས། ཏེ་ད་རེས་ཕྱུ་གུ་གི་གནས་སྟངས་འདི་ལེགས་ཤོམ་སྦེ་ཡོདཔ་ད་ད་རེས་ཀྱི་སྲོག་སྐྱབས་འབད་མི་འདི་རྩིཝ་ད་ལུ་ཐེངས་བཞི་པ་ཨིན་པས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་ཁྲོམ་གྱི་ས་གོ་ནང་ལུ་འཐུང་ཆུ་གཙང་ཏོག་ཏོ་སྦེ་ཐོབ་ཡོད་མི་ལུ་བརྟེན་མི་འདི་ཚུ་ཡང་སེམས་དགའ་སྟེ་སྦེ་འདུག། ཏེ་དེ་ཆུ་ལེགས་བཅོས་འབད་ནི་གི་མཐུན་རྐྱེན་འདི་གཡོག་བཀོལ་ནི་འགོ་བཙུགས་མི་ལུ་བརྟེན་འཐུང་ཆུ་གཙང་ཏོག་ཏོ་སྦེ་བཀྲམ་སྤེལ་འབད་ཚུགས་ཏེ་སྦེ་འདུག། གཙང་ཆུ་མཐའ་མ་ལས་ཁྲོམ་སྡེ་ས་ཁོངས་གསརཔ་འདི་ནང་གནས་སྤོ་ནིའི་ལཱ་འདི་ཚུ་སྤྱི་ལོ་2019་ལས་འགོ་བཙུགས་ནུག། ཏེ་ཁྲོམ་སྡེ་ས་ཁོངས་གསརཔ་འདི་བསམ་གྲུབ་ལྗོངས་མཁར་ཁྲོམ་ཁ་ལས་ཀི་ལོ་མི་ཊར་70་དེ་ཅིག་གི་ས་ཁར་ཡོདཔ་ད་ས་ཁོངས་འདི་ནང་ས་ཡོད་མི་མི་དགུ་གིས་སྒྲིང་ཁྱིམ་ཚུ་རྐྱབ་ཡོད་རུང་གཙང་སྦྲ་དང་ལྡན་པའི་འཐུང་ཆུ་ཅིག་མེདཔ་ཨིན་མས། དེ་གིས་སྦེ་ས་གནས་དེ་ཁའི་མི་ཚུ་རོང་ཆུ་བཞེས་མི་ཆུའི་རྐ་འདི་ཚུ་ལུ་བརྟེན་སྡོད་དོ་ཡོདཔ་ཨིན་མས། ཨིན་རུང་ད་རེས་ཆུ་ལེགས་བཅོས་འབད་ནིའི་མཐུན་རྐྱེན་ཅིག་གཞི་བཙུགས་འབད་དེ་ལཱ་འབད་ནི་འགོ་བཙུགས་མི་དེ་གིས་གནས་སྟངས་འདི་འགྱུར་བ་སོང་སྟེ་འདུག། མ་གཞི་མཐུན་རྐྱེན་འདི་སྤྱི་ལོ་2023་ལུ་ར་གཞི་བཙུགས་འབད་ཚར་དགོཔ་ཅིག་ཨིན་རུང་ན་ཧིང་ལས་བརྒལ་ལཱ་བཀོལ་ནི་འགོ་མ་བཙུགསཔ་ཨིན་མས། ཏེ་མི་སེར་ཚུ་གིས་འབད་བ་ཅིན་ཡུན་བརྟན་གྱི་ཐབས་ལམ་དེ་བཟུམ་ཅིག་ཐོབ་མི་ལས་བརྟེན་འཕྲོད་བསྟེན་ཉེན་སྲུང་འབད་ནི་ལུ་ལྷན་ཐབས་འབད་ཚུགས་པ་གིས་མ་ཚད་དཀའ་ངལ་དེ་ཚུ་ཡང་སེལ་ཚུགས་པའི་རེ་བ་འདུག། खोलाको पानी खाएको 2 साल। अनि त्यहाँदेखि चाहिँ यता ལོ་ངོ་གཉིས་དེ་ཅིག་གི་རིང་འཐུང་ཆུ་གི་དོན་ལུ་རོང་ཆུ་དེ་ལག་ལེན་འཐབ་ཅི། ཏེ་ཟླཝ་ལྔ་དེ་ཅིག་གི་ཧེ་མ་གཞུང་གིས་གཏན་འཇགས་ཀྱི་འཐུང་ཆུ་བཀྲམ་སྤེལ་འབད་དེ་ཡོདཔ་ལས་སེམས་དགའ་སྟེ་ཡོད། अहिले त ठिकै आउँदैछ। पहिला चाहिँ छैन नि सर, पानी पनि छैन, केही पनि छैन, हामी उताबाट ल्याउँथ्यौँ। ཧེ་མ་འབད་བ་ཅིན་ཉེན་སྲུང་དང་ལྡན་པའི་འཐུང་ཆུ་ཅིག་མེད། དེ་འབད་ནི་དེ་གིས་འཐུང་ཆུ་དེ་པམ་ལག་ལེན་འཐབ་སྟེ་བཏོན་དགོཔ་ཡོདཔ་ད་ལོ་རེ་ནང་ལུ་འཕྲུལ་ཆས་གསུམ་དེ་ཅིག་སོར་དགོཔ་ཐོན་ཡོདཔ་ཨིན། ཨིན་རུང་ད་རེས་ཀྱི་མཐུན་རྐྱེན་གསརཔ་དེ་གིས་དཀའ་ངལ་དེ་སེལ་ཡོདཔ་ད་ཉམས་བཅོས་དུམ་གྲ་རེ་ལས་བརྒལ་འབད་དགོཔ་མི་ཐོན་པས། དེ་མ་ཚད་དེ་གི་དོན་ལས་བདག་འཛིན་འཐབ་མི་ཅིག་ཡང་སོ་སོ་སྦེ་བཏོན་ཏེ་ཡོད། तर र पनि बेला बेला त आफै पनि जाँदैछ पानी बनाउनु। ད་འབདན་ཆུ་བརྟན་ཏོག་ཏོ་ཐོབ་སྟེ་ཡོད། ཏེ་ཧེ་མ་འབད་བ་ཅིན་ཆུ་ཐོབ་ཚུགས་ཚུགས་གནམ་མེད་ས་མེད་དཀའ་ངལ་ཡོདཔ་ད་ད་རེས་གནས་སྟངས་འདི་ལེགས་ཤོམ་སོང་སྟེ་ཡོད། ཏེ་མཐུན་རྐྱེན་དེ་གིས་མ་དོ་བར་ཀི་ལོ་མི་ཊར་2་མ་ལངམ་ཅིག་འབད་མི་ཆུ་བཀྲམ་སྤེལ་གྱི་ལཱ་ཚུ་ཡང་འབད་ཚར་ཏེ་ཡོད་མི་དེ་གིས་མི་སེར་ཆ་མཉམ་ལུ་འཐུང་ཆུ་བརྟན་ཏོག་ཏོ་ཐོབ་ཚུགས་ཏེ་འདུག། མཐུན་རྐྱེན་འདི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་50་མ་ལངམ་ཅིག་གནས་ཡོདཔ་ད་བཀྲམ་སྤེལ་མཐུན་རྐྱེན་འདི་གིས་བསམ་གྲུབ་ཆོས་གླིང་ཁྲོམ་སྡེ་ས་ཁོངས་ཀྱི་ཁྱིམ་གུང་པ་3000་དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་དགེ་ལེགས་ཕུ་རྒྱལ་སྤྱིའི་ཀྲི་ཀེཊ་རྩེད་ཐང་ནང་སྦེ་རྩེད་འགྲན་འབད་བའི་སྒང་ཡོད་མི་སྤྱི་ལོ་2026་ལོའི་ལོ་ཊས་ཀབ་ཝི་མེནསི་ཊི་20་སི་རིསི་ནང་ལུ་འབྲུག་པའི་སྡེ་ཚན་གྱིས་མ་ལེ་ཤི་ཡ་གི་སྡེ་ཚན་ལས་ཝི་ཀེཊ་གསུམ་གྱི་རྒྱལ་ཁ་ཐོབ་ཡོདཔ་ཨིན་པས། ཏེ་འགྲན་བསྡུར་འདི་ནང་ལུ་འབྲུག་དང་ཧོང་ཀོང་དེ་ལས་མ་ལེ་ཤི་ཡ་རྒྱལ་ཁབ་གསུམ་གྱི་བར་ན་ལུ་དོ་འགྲན་འབད་བའི་སྒང་ར་འདུག། འབྲུག་པའི་སྡེ་ཚན་གྱིས་རྩེད་འགྲན་འདི་ལེགས་ཤོམ་སྦེ་ར་འགོ་བཙུགས་ནུག། ཏེ་འབྲུག་པའི་སྡེ་ཚན་གྱིས་འཕྲལ་འཕྲལ་ར་ཝི་ཀེཊ་ཐོབ་ཡོདཔ་ད་མ་ལེ་ཤི་ཡ་གི་སྡེ་ཚན་གྱིས་རཱནསི་98་ལས་བརྒལ་བཟོ་མ་ཚུགསཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ཉུང་ཤོས་ར་རཱནསི་99་དེ་ཅིག་བཟོ་ནི་གི་དོན་ལུ་འགོ་ཐོག་རྩེད་འགྲན་ལེགས་ཤོམ་སྦེ་ར་འབད་ཡོདཔ་ཨིན་རུང་མ་ལེ་ཤི་ཡ་གིས་ཡང་ཅང་ཅིག་མ་བཏུབ་བཏུབ་སྦེ་རྐྱབ་ནུག། ཏེ་ཨོ་ཝརསི་11་གི་ནང་འབྲུག་པའི་སྡེ་ཚན་གྱིས་ཝི་ཀེཊ་བཞི་ཤོར་ཡོདཔ་ད་དམིགས་གཏད་བསྐྱེད་མི་རཱནསི་གི་ཕྱེད་ཀ་ལས་བརྒལ་མ་ལྷོད་པས། དེ་མ་ཚད་བསོད་ནམས་ཆོས་སྒྲོན་དང་ཨན་ཇུ་གུ་རུང་གཉིས་ཀྱིས་མཉམ་འབྲེལ་ལེགས་ཤོམ་སྦེ་འབད་དེ་རྩེད་འགྲན་འབད་སྡོད་སྡོད་པར་ཨོ་ཝར་14་ནང་འབྲུག་པའི་སྡེ་ཚན་འགོ་ཁྲིདཔ་འདི་བཏོན་བཏང་དཔ་ཨིན་མས། དེ་འབད་ནི་དེ་གིས་བསོད་ནམས་ཆོས་སྒྲོན་གྱིས་རཱནསི་92་ཚུན་མ་བཏུབ་བཏུབ་སྦེ་དོ་འགྲན་འབད་བའི་ཤུལ་མ་མོ་ར་ཡང་ཕྱིར་འཐེན་འབད་དགོཔ་བྱུང་ནུག། མོ་གི་ཤུལ་ལས་ར་རིག་འཛིན་ཆོས་སྒྲོན་གྱིས་ཁོང་གཉིས་བཟུམ་སྦེ་ར་རྩ་འགེངས་ཏེ་དོ་འགྲན་འབད་བའི་མཐའ་མ་འབྲུག་པའི་སྡེ་ཚན་འདི་ཝི་ཀེཊ་གསུམ་གྱི་རྒྱལ་ཁ་ཐོབ་ནི་ནང་ལྷན་ཐབས་སྦོམ་སྦེ་ར་འབད་ནུག། ཁོང་ཚུ་རེངཀ་ཧའི་ཨིན་ཟེར་མནོ་སྦེ་རྩེ་ནི་མེན་པར་སྨོ། ང་བཅས་ར་གེམ་འདི་ང་བཅས་ད་ལྟོ་ཚུན་ཚོད་པྲེཀ་ཊིསི་འབད་འབད་ག་ཅི་འོང་ཨ་ནི་འདི་ཨེག་སི་ཀིའུཊ་འབད་གེ་ཟེར་འོང་ཡི་ལགས། སིམ་པཱལ་སྦེ་དེ་ལགས། ག་ཅི་ཅིན་རོགས་ལྟ་སྦེ་ཌའི་རེཀཊ་མོ་རལ་ལི་ཌའུན་འབད་ནི་མེན་པར་བི་ལིབ་ཨིན་ཡུར་སེལཕ། ང་བཅས་ར་བི་ལིབ་འབད་འབད་རྩེ་གེ་ཟེར་དེ་ལགས། སོ་ཨ་ནི་ཝརཀ་འབད་ཡི་ལགས། ཏེ་དེ་བཟུམ་མའི་རྩེད་འགྲན་སྦོམ་འདི་ད་རེས་དགེ་ལེགས་ཕུ་ལུ་འགོ་དང་པ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ཤུལ་མའི་རྩེད་འགྲན་འདི་ནངས་པ་ཧོང་ཀོང་ཅའི་ན་གིས་མ་ལེ་ཤི་ཡ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུ་ལས་པ་སངས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་ལུ་སློབ་ཕྲུག་རེ་ལུ་སྒོང་རྡོག་རེ་ཟེར་མི་ལས་རིམ་གྱི་འོག་ལུ་སློབ་གྲྭ་གི་ཐབ་ཚངཔ་འདི་ཚུ་གིས་སྒོང་རྡོག་གི་བཞེས་སྒོ་མ་འདྲཝ་འབད་ཐངས་ཀྱི་སྦྱོང་བརྡར་འདི་ཚུ་འབད་ནུག། ཐིམ་ཕུག་ལུ་སྣུམ་འཁོར་གྱི་བཙོག་རླུང་བརྟག་དཔྱད་འབད་ས་གི་མཐུན་རྐྱེན་འདི་རམ་ཏོག་ཏོ་ལུ་སྤོ་ཡོད་མི་ལུ་བརྟེན་ཏེ་སྦེ་སྣུམ་འཁོར་གྱི་ཇོ་བདག་འདི་ཚུ་ལུ་སྟབས་མ་བདེཝ་ཐོན་ཏེ་སྦེ་འདུག། ད་རེས་དགེ་ལེགས་ཕུ་ལུ་རྩེད་འགྲན་འབད་བའི་སྒང་ཡོད་མི་ལོ་ཊས་ཀབ་ཝི་མེནསི་ཊི་20་སི་རིསི་ནང་ལུ་འབྲུག་པའི་སྡེ་ཚན་གྱིས་མ་ལེ་ཤི་ཡ་གི་སྡེ་ཚན་ལས་རྒྱལ་ཁ་ཐོབ་ནུག། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་འབབ་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེའི་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ལས་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་པརཐ་འབྲུག་མི་ཚོགས་པ་གི་སྲིད་འཛིན་ད་ཅི་ཁ་དྲི་ལན་གྱི་རིམ་པ་འདི་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ནཱ་གིས་དུས་ཚོད་བཏོན་ལས་རིམ་ནང་ལུ་འཕྲོ་མཐུད་དེ་ཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ནཱ་ལུ་ཐད་ཀར་དུ་ནཱ་ལུ་དྲི་བ་ཅིག་ཞུ་དགོ་ནི་ཨིན་པས་ཟེར། ད་ཕྱི་རྒྱལ་ཁབ་འགྱོ་ནི་ལཱ་ཅིག་འབད་བར་འགྱོ་ནི་དཔེ་ཆ་ཅིག་ལྟ་བར་འགྱོ་ནི་ཟེརཝ་ད་རང་གི་དོན་ལུ་མནོ་བསམ་བཏང་ནི་མ་གཏོགས་མར་འགྱོ་ང་སྲིད་འཛིན་ཅིག་སྦེ་ཕྱག་ཞུ་གེ་ཟེརཝ་འདི་ནཱ་གིས་ཐུགས་བཞེད་མ་གནངམ་འོང་ཟེར། ཏེ་ཐུགས་བཞེད་དེ་སྦེ་མེདཔ་འདྲཝ་ཅིག་འབད་བ་ཅིན་ད་རེས་སྲིད་འཛིན་གྱི་བདག་རྐྱེན་བཞེས་དེ་ལས་ཕྱག་ལཱ་གི་རིམ་པ་ཚུ་གནམ་མེད་ས་མེད་ཤུགས་ལང་སྟེ་གིས་སྦེ་གནངམ་ཨིན་པས་ཟེར། ད་ཅི་ལོ་རྒྱུས་ཐོན་འབདཝ་ད་ལུ་འཆར་གཞི་གི་རིམ་པ་ཚུ་ཡང་སྦོམ་ཙང་ཙ་འདུག་ལགས། ཨ་ནི་འབདཝ་ད་ང་ར་འདི་དོགས་པ་ཅིག་ག་ཅི་ཆགས་ཅི་ཟེར་བ་ཅིན་ནཱ་ལས་ཏེ་རང་གི་མ་འོངས་པའི་གི་རྟེན་གཞི་ཅིག་རྡོག་ཐེ་ཅིག་སྒྲིག་གེ་མནོ་འགྱོ་མ་འོངས་ལྷོདཔ་ད་ལུ་ཏེ་འབྲུག་མི་ག་ར་གིས་བློ་གཏད་དང་ཡིད་ཆེས་ཕུལ་ཏེ་གིས་སྦེ་སྲིད་འཛིན་གྱི་བདག་རྐྱེན་ཅིག་ནཱ་ལུ་ཕུལ་འབདཝ་ད་ལུ་སྲིད་འཛིན་གྱི་འགན་ཁུར་བསྣམས་སྡོད་པས་ཟེར། ད་མ་རང་དོན་འདི་ཆེ་ནི་འདྲས་ཟེར་ཧེ་གི་མནོ་བསམ་རེ་བཏང་དོ་ཟེར། ལོ་མ་ཧིང་བཟུམ་ཅིག་མར་སྡོད་སྲིད་འཛིན་ཅིག་འབད་བའི་གི་མིང་གཏམ་ཅིག་འབག་ལོག་རྒྱལ་ཁབ་ནང་ལགཔ་སྟོངམ་སྦེ་འགྱོ་དགོ་པའི་གི་གནས་སྟངས་རེ་ཡང་མེད་ཤ་ག་ཟེར། ཐུགས་ཀྱི་ཚ་གྱང་རེ་ག་དེ་སྦེ་བཞེས་དོ་ག་ཟེར། ཏེ་ཨ་ནི་དྲི་བ་འདི་ད་ག་དེ་སྦེ་ཞུ་ནི་མི་ཤེས་པས་ལགས། དེ་འབདཝ་ད་ལུ་ད་ཐད་ཀར་དུ་ད་དྲང་སྟེ་ར་ཞུ་དགོ་ལགས། ད་མ་པ་ད་དམངས་ཀྱི་ལཱ་ཅིག་འབད་འབད་སྒང་ལས་རང་དོན་འདི་ཆེཝ་མི་གིས་མཐོང་ས་ཨིན་ཟེར་ལགས། རང་དོན་འདི་ཆེཝ་མི་གིས་མཐོང་ས་ཨིན། ག་ཅི་སྨོ་ཟེར་བ་ཅིན་ཞབས་ཏོག་འདི་ཏེ་ང་བཅས་ར་ད་མི་སྡེ་གི་ནང་ལུ་འགོ་ཁྲིདཔ་ཅིག་སྦེ་ཏེ་གདོང་ཁར་ཐོན་ཐོན་ཚར་བའི་གི་མཐའ་མ་ལུ་ཏེ་མི་གི་ཁ་ཐུག་ལས་བློ་གཏད་དང་ཡིད་ཆེས་དེ་ལས་དེ་བཟུམ་སྦེ་ག་ར་གི་རེ་བ་དང་རེ་འདོད་ཏེ་རེ་རེ་གཉིས་གཉིས་ད་ཨ་ནི་འབདཝ་ད་ལུ་རེ་འདོད་འདི་གཅིག་གཉིས་ཀྱིས་མེན་པས་ལགས། ད་ཧ་ལམ་ད་ཅི་ཞུ་དོ་བཟུམ་སྦེ་ར་ཏེ་རྫོང་ཁག་བཞི་ལྔ་དེ་ཅིག་གི་མི་སེར་མང་འདུག་ཟེར་ལགས། ད་ཨ་ནི་འབདཝ་ད་ལུ་ང་བཅས་རའི་ཁ་ཐུག་ལས་ག་ར་རབ་རུབ་བཏང་སྟེ་ཞབས་ཏོག་སྤྲོད་དེ་འབད་རུང་སྤྲོད་ཚུགས་པའི་གི་ས་གོ་ནང་ལུ་ཏེ་ང་བཅས་རའི་སྤྲོད་ནི་འདི་སྤྲོད་འོང་ལགས། དེ་ར་འབད་རུང་ཏེ་ཆེ་ནི་འདི་ཆེཝ་མས། དེ་ར་འབད་རུང་ཏེ་ད་ཨ་ནི་ནང་ལུ་ཏེ་སྲིད་འཛིན་གྱི་ཨ་ནི་ནང་ལུ་བཅའ་མར་ཅིག་ད་བཙག་འཐུ་ནང་ལུ་བཅའ་མར་ཅིག་གཏོགས་པའི་སྒང་ལས་ར་མནོ་བསམ་འདི་ག་ཅི་བཏང་ཡི་ཟེར་བ་ཅིན་ད་ཏེ་པརཐ་གི་ས་གོ་འདི་ནང་ལུ་ག་ར་གི་རྒྱུ་ནོར་ལོངས་སྤྱོད་འདི་སྒྲུབ་སྡོད་ནི་གི་མནོ་བསམ་ག་ར་གི་ཌོ་ལར་འདི་བཀོག་ནི་གི་མནོ་བསམ་ཅིག་བཏང་སྡོད་ད་པ་ཅིན་ཏེ་མི་སྡེ་འདི་ནང་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གཞུང་ཞབས་ཀྱི་ཏེ་ད་ཕྱག་ལཱ་འཕྲོ་མཐུད་དེ་གིས་སྦེ་མཛད་མི་ཏེ་དེ་ལས་དེ་བཟུམ་སྦེ་ལཱ་འབད་མི་ཅིག་ཏེ་བློ་གཏད་དང་ཡིད་ཆེས་བསྐྱེད་ཚུགསཔ་ཅིག་དགོ་པས་ཟེར་མནོ་སྟེ་གིས་སྦེ་ཏེ་ད་ལོ་གཉིས་ཀྱི་རིང་ལུ་རྩ་འགེངས་ད་ནི་ཟེར། མི་ཐོག་ཐམ་གསུམ་ལཱ་འབད་ད་ནི། དེ་འབདཝ་ད་ལུ་ནཱ་ལས་འགྱོ་བའི་གི་སྐབས་སུ་ལུ་ཏེ་ད་ཏི་རུ་འདི་ཏེ་འབྲུག་པའི་གི་ཏི་རུ་གུ་རྩིས་ཕབ་པ་ཅིན་ཏེ་ད་འབུམ་10་དེ་ཅིག་འབག་སྟེ་ཡོད་དེ་འབད་རུང་ཏེ་ང་བཏུབ་ཟེར་བའི་གི་ཏེ་ད་བློ་སྟོབས་ཅིག་རང་གིས་རང་ལུ་བཙུགས་དགོ་པས་ལགས། ད་ཨ་ནི་སྦེ་བཙུགས་ཞིནམ་ལས་ཏེ་དམ་ཚིག་དཔང་ལུ་བཙུགས་ལཱ་འབད་བའི་སྒང་ལས་ཏེ་ཟླ་ངོ་གཉིས་དེ་ཅིག་གི་རིང་ལུ་ར་ལཱ་གི་གྲུབ་འབྲས་ཅིག་ཐོན། ཏེ་དེ་ལས་རུང་ཡིག་ཚང་དང་ཏེ་མར་ལུ་ཡོད་མི་གི་ཏེ་ལས་སྡེ་དང་ལས་ཁུངས་དེ་ཚུ་གི་ཁ་ཐུག་ལས་འབད་རུང་ཏེ་ངལ་རངས་དང་དེ་ལས་དེ་བཟུམ་སྦེ་བརྩི་མཐོང་ཅིག་བསྐྱེད་པའི་སྒང་ལས་ཏེ་དེ་དང་འཁྲིལ་འཁྲིལ་བའི་གི་ཏེ་ང་བཅས་ར་ལས་རྒྱུ་འབྲས་ཟེར་མི་འདི་ད་ཨ་ནེམ་ཅིག་ཨིན་མས་ཟེར་མནོ་བསམ་བཏང་ཡི་ལགས། ཏེ་རང་གིས་དམ་ཚིག་དཔང་བཙུགས་ཏེ་གིས་སྦེ་ལཱ་འབད་འགྱོ་བའི་སྒང་ལས་ཏེ་རྒྱབ་ལས་ཆོས་སྐྱོང་སྲུངམ་འདི་གིས་ཏེ་འབྲུག་པའི་གི་ཆོས་སྐྱོང་སྲུངམ་འདི་དགོད་ར་མེན་པས་ཟེར་ཞུ་ནི་ལགས། གཟིགས་ར་གཟིགསཔ་མས་ལགས། རྒྱབ་ཨ་ནི་སྦེ་ཐབ་ཐོབ་བཏང་སྟེ་ཏེ་བཞག་ར་མི་བཞག་པས་ལགས། ཏེ་གོ་སྐབས་ཅིག་འདི་ཁོ་གིས་གནང་ར་གནངམ་མས་ཟེར་ཏེ་ཨ་ནི་ལུ་བློ་གཏད་དང་ཡིད་ཆེས་བསྐྱེད་དེ་གིས་སྦེ་ཨ་ནི་སྦེ་འབད་དོ་ཟེར་ལགས། ལགས་བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ། ད་དམིགས་བསལ་གྱི་དྲི་བ་ཅིག་ཞུ་དགོ་མི་འདི་ཏེ་མ་གཞི་ནཱ་གིས་ཧེ་མ་ལས་ཐུགས་བཞེད་གནང་སྟེ་གིས་སྦེ་སེམས་ཐག་བཅད་བཅདཔ་འོང་ལགས། ཨིན་རུང་ང་ར་ལུ་དོགས་པ་ཅིག་ཆགས་ནི་འདི་གིས་ཞུ་ད་པས་ཟེར། ད་ཅི་ཚོགས་པའི་གི་འགན་ཁུར་གུ་གཞི་བཞག་སྟེ་གིས་སྦེ་ཞུ་དགོ་ནི་མས་ཟེར། ད་འབྲུག་མི་ཟེར་བའི་སྒང་ལས་ཕྱི་རྒྱལ་ཁབ་ཏེ་འགྱོ་དགོ་མནོ་མི་ལེ་ཤ་ཡོད་ཟེར། ཏེ་གོ་སྐབས་ཅིག་ཐོབ་པའི་སྒང་ལས་ག་ར་གིས་ར་གམ་རྐྱབ་སྟེ་གིས་སྦེ་མར་འགྱོཝ་ཨིན་པས་ཟེར། ཏེ་མར་ལྷོད་སྦེ་མར་གྱི་གནས་སྟངས་ཚུ་ང་བཅས་ཀྱིས་ལོ་རྒྱུས་སྦེ་གོ་འབདཝ་ད་ཏེ་སེམས་འཁྲུལ་སི་སི་ཚུ་ཡང་ཏེ་ང་བཅས་ཀྱིས་ལེ་ཤ་གོ་ཡི་ཟེར། ནཱ་ལས་རང་གི་ལོ་ན་ཚོད་ཡང་མ་ད་རང་གི་གནས་སྟངས་ཡང་མ་ད་རང་གི་ལྕོགས་གྲུབ་ཡང་མ་ད། ནཱ་ལས་འབད་ཟེར་གནམ་མེད་ས་མེད་གབ་ཐོབ་རྐྱབ་སྟེ་ཡར་སོང་སྦེ་མར་ལྷོདཔ་ད་ལུ་སྡོད་གེ་ས་སྡོད་ས་ཡང་སྟབས་བདེ་ཏོག་ཏོ་མེད། འབད་གེ་ས་རང་དང་བསྟུན་ཏེ་འབད་གི་ལཱ་ཅིག་འཇམ་ཏོག་ཏོ་མ་ཐོབ་པས། ལ་ལུ་སེམས་ཁམས་དང་འབྲེལ་བའི་གི་སྟབས་བདེཝ་མ་བདེཝ་རེ་ཤར་ཏེ་གིས་སྦེ་ཨ་ནི་སྦེ་དཀའཝ་སྤྱད་དོ་ཟེརཝ་ད་ལུ་ཏེ་ང་བཅས་ནཱ་སྡོད་མི་ཚུ་ཏེ་དགའཝ་སྐྱིདཔ་མེད་པའི་གི་གནས་སྟངས་རེ་ཤརཝ་ཨིན་པས་ཟེར། ཨ་ནི་འབདཝ་ད་ཚོགས་པའི་གི་ཁ་ཐུག་ལས་ཨ་ནི་བཟུམ་ཚུ་ནང་འདི་ཐད་ཀར་གདོང་ཁར་ཐོན་ཏེ་གིས་སྦེ་ཏེ་རྒྱབ་སྐྱོར་འབད་དགོཔ་སྦེ་ང་བཅས་ཀྱིས་ཨ་ནི་སྦེ་མཇལཝ་མས་ཟེར། གནང་ཡང་གནང་དོ། ཨ་ནི་ཚུ་གི་རིམ་པ་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ཟེར། གནས་སྟངས་ཨ་ནི་ཚུ་གདོང་ལེན་འབད་ནི་འདི་ཐད་ཀར་ཚོགས་པ་གིས་ཕྱག་འགན་བཞེསཔ་འདྲཝ་ཅིག་འབད་བ་ཅིན་སྤྱིར་བཏང་ལུ་དེ་གིས་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། ལགས་ལགས་བཀའ་དྲིན་ཆེ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ཏེ་ད་ཨ་ནི་སྦེ་ད་ཞུ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་ད་མི་གཅིག་འགྱོཝ་མས་ཟེར་ག་ར་ང་བཅས་དེ་བཟུམ་སྦེ་ར་འགྱོ་འགྱོཝ་ཨིན་ལགས། ཏེ་འགྱོ་བའི་གི་མཐའ་མ་ལུ་ས་རང་མི་རོགས་ཀྱི་ཁ་ལུ་ད་ཅི་ཞུ་དོ་ནཱ་གིས་གསུང་དོ་བཟུམ་སྦེ་ར་ཏེ་ལ་ལུ་ཅིག་ད་ རང་གི་ཁྱིམ་ཚང་གི་ཨ་ལུ་འདི་འགྱོཝ་མས་ཟེར་ཏེ་རོགས་སྟབས་བདེ་ཏོག་ཏོ་ཡོད་དོ་བཟུམ་སྦེ་རང་གི་ཨ་ལུ་འདི་སྟབས་བདེ་ཏོག་ཏོ་ག་དེ་སྦེ་ཡོད་ག་དེ་ཡང་བལྟ་དགོ་ལགས། ཕམ་འདི་ཚུ་གིས་འབད་རུང་ད་ང་བཅས་ཀྱིས་ནཱ་ལས་ཞུ་མི་འདི་ཏེ་ད་ལ་ལུ་ཅིག་གི་ཐུགས་ཁར་ཕོག་དོ་འོང་། ད་ཕོག་སྟེ་འབད་རུང་གནས་ཚུལ་དྲང་པོ་འདི་ཏེ་ང་བཅས་དྲང་པོ་སྦེ་ར་ཞུ་དགོཔ་འདི་ཁག་ཆེ་ཏོག་ཏོ་གི་དུས་ཚོད་ཅིག་ཨིན་པས་ཟེར་ལགས། ག་ཅི་སྨོ་ཟེར་བ་ཅིན་བཟོ་བཟོ་ཏེ་ལེགས་ཤོམ་སྦེ་ཨ་ནི་ཨིནམ་བཟོ་སྟེ་གིས་སྦེ་ཏེ་ཞུ་སྟེ་འདི་ཏེ་ང་བཅས་ར་ཕམ་འདི་ཚུ་ལུ་ཕན་མི་ཐོགས་པས་ཟེར་ལགས། ལྷག་པར་དུ་ང་བཅས་ར་ན་གཞོན་སློབ་རིམ་12་རྫོགསཔ་ཅིག་ར་ཏེ་མར་ད་བཏང་ནི་འདི་ང་བཅས་མ་བཏང་ཟེར་འདི་མེན་ལགས། ཏེ་ག་ར་རང་རང་སོ་གི་ཏེ་ཁེ་དབང་འདུག། རང་གི་ཐོབ་དབང་མས། དེ་ར་འབད་རུང་ཏེ་ཕམ་འདི་གིས་ཐད་རི་བ་རི་ཝའི་ངེ་གི་ཨ་ལུ་འདི་གིས་འབད་ཚུགས་ག་སྨོ་ཟེར། ད་ལྟོ་ཚུན་ཚོད་ཁོ་གིས་ཁྱིམ་སྒོ་བརྒལ་ཏེ་ར་ག་ཏེ་ཡར་མ་འགྱོ་ཟེར། ཁོ་གིས་ཐད་རི་བ་རི་མགུ་འཐོམ་འོང་ག་ཟེར། ཏེ་ཨ་ནི་འབདཝ་ད་ལུ་ཏེ་ས་གོ་གསརཔ་ནང་ལྷོད། ཏེ་དེ་ལས་རྒྱབ་ལས་བལྟ་མི་ཅིག་སྒྲིང་སྒྲིང་ཅིག་མེད། ཏེ་ལཱ་འདི་འབད་བའི་སྒང་ལས་ཏི་རུ་འདི་ཌོ་ལར་ནང་འོང་། ཏེ་ཧང་སྟོང་མོ་ཏི་རུ་འདི་ཌོ་ལར་ནང་འོང་མི་སྒང་ལས་ཏེ་དེ་འབྲུག་པའི་གི་ཏི་རུ་ནང་ལུ་རྩིས་ཕབ་བལྟ་བའི་སྒང་ལས་ཏེ་འབུམ་སྦེ་ཐོན་འགྱོ། ཏེ་ཨ་ནི་འབད་བའི་སྒང་ལས་ཁྲེ་ཁྲེ་སྐབས་ཧ་ལམ་ཐོན་ནི་གི་ཉེན་ཁ་ཡང་འདུག་ཟེར་ལགས། ཏེ་ཨ་ནི་བཟུམ་གྱི་ན་གཞོན་དང་འབྲེལ་བའི་གི་དཀའ་ངལ། སྨྱོ་རྫས་གུ་ཤུགས་ཐེབས་མི། དེ་ལས་དེ་བཟུམ་སྦེ་ང་བཅས་ར་དངུལ་ཆང་གུ་ཤུགས་ཐེབས་མི། མི་ཐོན་ཚད་མེད་ཐོན་དོ། ཏེ་ཐོན་མི་འདི་ང་བཅས་ག་དེ་སྦེ་ཤེསཔ་སྨོ་ཟེར་བ་ཅིན་ཐད་ཀར་དུ་མར་ལུ་དེ་བཟུམ་མའི་གི་དཀའ་ངལ་བྱུངམ་ད་ལུ་འབྲེལ་བ་འཐབ་མི་འདི་ང་བཅས་ཚོགས་པ་འདི་ཨིན་ཟེར་ལགས། ད་ཨ་ནི་ཚོགས་པའི་ནང་ལུ་ལཱ་འབད་སྡོད་མི་ཅིག་ང་བཅས་སྦེ་ཉིན་ལྟར་བཞིན་དུ་དཀའ་ངལ་འདི་གདོང་ལེན་འདི་ང་བཅས་ཀྱིས་འབད་འབདཝ་ད་ལུ་ཁྲེ་ཁྲེ་སྐབས་ང་བཅས་ཀྱིས་མར་ལས་ད་ཨི་ལི་གཱལ་ཟེར་མས་ལགས། དེ་རུ་ཁྲིམས་འགལ་སྦེ་མར་ལུ་བི་ཛ་ཡང་ཏེ་ཨ་ལུ་གིས་མ་བལྟ་བར་ཧ་ལམ་ཟླཝ་བརྒྱད་བརྒྱད་དགུ་དགུ་དེ་རེ་ཨི་ལི་གཱལ་སྦེ་སྡོད་མི་འདུག་ཟེར་ལགས། ད་ཨ་ནི་འབདཝ་ད་ལུ་ང་བཅས་དེ་ཚུ་ལེགས་ཤོམ་སྦེ་ཕར་ལུ་ཡང་མ་ཕོགཔ་ཚུར་ལུ་ཡང་མ་ཕོགཔ་སྲིད་བྱུས་དང་ཡང་མ་འགལཝ་སྦེ་ང་བཅས་ཀྱི་ལམ་ལུགས་ལེགས་ཤོམ་སྦེ་ཏེ་ཕར་སྐུ་ཚབ་ཡིག་ཚང་ནང་ལུ་ཡང་རུང་དྲག་ཤོས་སྐུ་ཚབ་ཀྱི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཐད་ཀར་དུ་ནུབ་མོ་ཆུ་ཚོད་1་ཚུན་1་ལུ་ར་རྒྱབ་སྐྱོར་གནང་སྟེ་གིས་སྦེ་ད་ཨ་ནི་བཟུམ་གྱི་ལམ་ལུགས་གུ་ང་བཅས་ཀྱིས་བདེ་ཏོག་ཏོ་སྦེ་བཟོ་སྟེ་ཨ་ལུ་འབྲུག་རྒྱལ་ཁབ་ནང་བཏང་མི་ཡོད་ཟེར་ལགས། ད་ཨ་ནི་འབདཝ་ད་ལུ་མ་བཏང་ཟེར་འདི་མེན། དེ་འབདཝ་ད་ལུ་རོགས་བཏངམ་མས་ཟེར་འདི་མེན། ཏེ་རྩ་དང་པོ་ལས་ར་བཏང་མ་ད་ཟེར། དེ་འབདཝ་ད་ལུ་རང་གི་ཨ་ལུ་གི་བྱ་སྤྱོད་འདི་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ། ཏེ་ཧ་ལམ་ལོ་དང་ན་ཚོད་ར་འབད་རུང་འགན་ཁུར་ཐེབས། དྲནམ་ཅིག་ཨོ་ཏོག་ཏོ་སྦེ་བལྟ། ཏེ་དེ་ལས་འབདན་མར་བཏང་ད་པ་ཅིན་ཏེ་འབད་མི་ཚུགསཔ་འདི་འདི་མ་དང་པོ་ལས་ར་མེད། འབད་ར་འབད་ཚུགས་ཟེར་ལགས། དེ་འབདཝ་ད་ལུ་དུས་ཚོད་ཀྱི་ཧབ་ཅིག་ཅིག་འབདན་ཕམ་འདི་ཚུ་གིས་ཏེ་ཐུགས་ཁར་ཅིག་ངེས་གནང་ཟེར་ཨ་ནི་ཅིག་ཞུ་བཏབ་ནི་སྦེ་ཨིན། ལགས་སོ། ད་ནཱ་གི་ཚོགས་པ་དང་འབྲེལ་བའི་གི་དྲི་བ་མཇུག་སྦེ་བཞག་དགོ་ནི་མས། དེ་ལས་དམིགས་བསལ་གྱི་དྲི་བ་དག་པ་ཅིག་ཞུ་སྦེ་སྦེ་བཀྲ་ཤིས་དེ་ཨ་ནི་སྦེ་ཕབ་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ད་ཚོགས་པ་ཅིག་འབད་བའི་སྒང་ལས་དམངས་ཀྱི་བློ་གཏད་དེ་གིས་སྦེ་ར་སྲིད་འཛིན་སྦེ་ཏེ་ཕྱག་ཞུ་ནི་གི་གོ་སྐབས་ཐོབ་ནུག་ཟེར། ཨ་ནི་འབདཝ་ད་ཏེ་མི་ནང་ལུ་ཏེ་ས་གོ་ཐེམ་ཐད་ཁར་ལས་ཕར་འབྲུག་མི་སྡོད་མི་ལེ་ཤ་སྦེ་དེ་ནང་ལུ་འཐུས་མི་སྦེ་འཛུལ་མི་གི་གྱངས་ཁ་མ་པ་མི་ཡོངས་བསྡོམས་ལས་བལྟ་བ་ཅིན་འདི་ཉུང་སུ་ཅིག་བ་གིས་མིན་འདུག། དེ་འབདཝ་ད་4800་ཟེརཝ་ད་འདི་ཉུང་སུ་མེན་པས་ཟེར། ཏེ་ཐད་ཐད་སྐབས་དུ་ལང་རེ་འབད་དགོ་པའི་གི་རིམ་པ་རེ་ཤར་དོ་འོང་ཟེར། ཨ་ནི་འབདཝ་ད་ལུ་ང་བཅས་ར་འབྲུག་པའི་གི་ཁྱད་ཆོས་འདི་ཨ་ནཱ་སྟོན་དགོ་པས་ལགས། ཐ་དམ་ཟེར་ད་ལས་རྒྱུ་འབྲས་རྩིས་ཞིབ་འདི་ཏེ་འདི་ག་ཅི་གི་སྒོ་ལས་སྦེ་སྟོན་དགོ་པས་ཟེར་བ་ཅིན་རྩིས་འདི་ཚུ་དྭངས་གསལ་སྦེ་འགན་འཁྲི་ཅན་ཅིག་སྦེ་ལག་ལེན་འཐབ་ནི་གི་ནང་ལུ་སྟབས་བདེཝ་མ་བདེ་བའི་གི་གནས་སྟངས་རེ་མི་ཤར་བས་ག་ཟེར། མ་པ་ཤར་ཤར་བའི་ལོ་རྒྱུས་འདི་ང་བཅས་མི་དགོ། ཨིན་རུང་ཏེ་འབྲུག་ནང་དུ་ཨིན་པས། ཚོགས་པ་འདི་མ་པ་མར་གཞི་བཙུགས་འབདཝ་ཨིན་པས། ཨིན་རུང་ཏེ་ང་བཅས་ར་འབྲུག་སྤྱིར་བཏང་གི་ཚ་གྱང་སྦེ་ཨ་ནི་ཅིག་ནཱ་ལུ་ཞུ་དགོ་ནི་མས་ཟེར། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ཨ་ནི་ད་ལྟོ་ང་བཅས་ར་གི་ད་ཨེག་ཛི་ཀིའུ་ཊིབ་ཟེར་ལགས། ཏེ་ང་བཅས་ཀྱི་ད་ལྟོ་ཏེ་ད་བཀོད་ཚོགས་འདི་ཏེ་ང་བཅས་ཀྱིས་རྩིས་ལེན་སྦེ་འབད་ཞིནམ་ལས་འགོ་བཙུགས་ཏེ་ཏེ་རུང་ཧེ་མ་འབད་རུང་ཡང་ཏེ་རུང་མ་བཏུབ་བཏུབ་སྦེ་ར་ཕྱག་ལཱ་མཛད་ནུག་ལགས། ད་ང་བཅས་ཀྱིས་ཧེ་མ་གི་འདི་གུ་བཞག་སྟེ་གིས་སྦེ་མི་བཏུབ་པས་ཟེར། ད་གནས་ཚད་ཅིག་དོ་རུང་སོ་སོ་ཅིག་ནང་བསྐྱལ་དགོ་པས་ཟེར། ཏེ་ང་བཅས་ར་གིས་འབད་རུང་མི་གི་ལཱ་འདི་འབདཝ་ད་ལུ་ངོ་འདི་གཙོ་བོ་ར་དྭངས་གསལ་འདི་མས་པ་ལགས། ག་ཏེ་འབད་རུང་དྭངས་གསལ་འདི། ཏེ་རང་གིས་དེ་ནང་ལུ་དྭངས་གསལ་ཅིག་ཨོ་ཏོག་ཏོ་སྦེ་སྟོན་མ་ཚུགས། ཏེ་རྩིས་འདི་རག་རོག་ཅིག་སྦེ་སྟོན། ཏེ་མི་གི་བློ་གཏད་ཡིད་ཆེས་ཅིག་མེདཔ་སྦེ་འགྱོ་བའི་སྒང་ལས་ཏེ་དེ་ལས་ཨ་ནི་ཏེ་ཏི་རུ་རོགས་ལས་མ་དངུལ་འདི་ཏེ་ཚར་གཅིག་བསྡུ་ཚར་གཉིས་བསྡུ་ཚར་གསུམ་བསྡུ་བའི་སྒང་ལས་ཏེ་དེ་ལས་མི་གིས་ད་ཏེ་ཡིད་ཆེས་ཏོག་ཏོ་ཅིག་མིན་འདུག་མས། ད་ང་བཅས་ཀྱིས་སྤྲོདཔ་ཤེས་ད་ནི་ཟེར་ཏེ་མི་གི་ཐ་དེ་ཨ་ནཱ་བཅུག་མས་པ་ལགས། ད་ཨ་ནི་བཅུག་མ་བཅུག་ནི་གི་དོན་ལུ་ཏེ་ང་བཅས་ར་པརཐ་ནང་ལུ་འདི་བདེ་ཏོག་ཏོ་ག་ཅི་ཡོད་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་རྩིས་ཞིབ་འགོ་དཔོན་འདི་ཚུ་ཉམས་མྱོང་ག་ཅི་གི་ཐད་ལས་འབད་རུང་ཏེ་ནཱ་ལུ་མ་བཏུབ་བཏུབ་སྦེ་ཚུད་མི་མ་ཧེ་དེ་ཅིག་མང་འདུག་ལགས། དེ་ཚུ་ལག་ལེན་འཐབ་སྟེ་གིས་སྦེ་ད་ཁྱེད་ཀྱི་ཁ་ཐུག་ལས་ང་བཅས་ལུ་ཏེ་རྩིས་ཞིབ་ཀྱི་ཏེ་ཨིན་ཊར་ནཱལ་ཨོ་ཌིཊ་ཀྱི་ཁ་ཐུག་ལས་འབད་རུང་ཁྱེད་ཀྱི་ཁ་ཐུག་ལས་རྒྱབ་སྐྱོར་ཅིག་གནང་ཟེར། ཏེ་དེ་གི་ད་ཁྲིམས་དང་འབྲེལ་བའི་གི་དེ་ལས་ག་ཅི་བཟོ་དགོ་དེ་འབད་རུང་ཁྱེད་ཁ་ཐུག་ལས་ང་བཅས་ལུ་བཟོ་བཀའ་དྲིན་བསྐྱང་གནང་ཟེར། ད་ཨ་ནི་སྦེ་ཁོང་གིས་བཟོ་ཞིནམ་ལས་ཏེ་ང་བཅས་ཀྱི་ནཱ་སློབ་དཔོན་རྟ་མགྲིན་ཟེར་མི་ཅིག་གིས་སྦེ་ཏེ་རུང་ཨ་ནི་ད་ཕེ་རེམ་ཝརཀ་འདི་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ལོག་ང་བཅས་ལུ་གནང་། ཏེ་མཇུག་བར་ར་དེ་ལས་ང་བཅས་ཨ་ནི་ད་ཨིམ་པི་ལི་མེནཊ་འབད་ནི་སྦེ་ཨིན་ལགས། ཏེ་ང་བཅས་ཁ་ཐུག་ལས་ཨ་ནི་འདི་ཨིམ་པི་ལི་མེནཊ་འབད་ཞིནམ་ལས་འབདན་ཏེ་དེ་ལས་ལོ་ལྟར་བཞིན་དུ་ཏེ་ང་བཅས་ར་ཨིན་ཊར་ནཱལ་ཨོ་ཌིཊ་ཀྱི་ཏི་རུ་ག་དེ་སྦེ་བཏང་དོ་ག། ད་ལྟོ་བཟུམ་ཅིག་འབད་རུང་ང་བཅས་ཏི་རུ་ཚར་རེ་བསྡུཝ་ད་ལུ་ཟི་རོ་ག་དེམ་ཅིག་བཏང་དོ་ག། ཏེ་ང་བཅས་ཨ་ནི་ཕའི་ནན་ཤལ་གྱི་རི་པོརཊ་འདི་ སྟོན་ར་སྟོན་མི་ལགས་ཚར་གཅིག། ལགས། ཏེ་རོགས་ཨ་ནི་དྭངས་གསལ་སྦེ་སྟོན་མི་ག་ལས་ཏེ་མི་གིས་འབད་རུང་ཏེ་ཡིད་ཆེས་ཀྱིས་དེ་ལས་ད་རེས་ཀྱི་དྭངས་གསལ་ཆེ་ཏོག་ཏོ་འབད་ཞིནམ་ལས་ཏེ་ད་ཤུལ་མ་གི་ནང་ལུ་ང་བཅས་ར་གིས་ཚར་གཅིག་ཁྱབ་བསྒྲགས་འབད་ནི་ཙམ་ཅིག་མས་ལགས། ཁྱབ་བསྒྲགས་འབད་ག་ལས་ག་ར་གིས་འབད་དགོ་བཅའ་དགོ་ཟེར་གཅིག་མཐུན་དང་གཅིག་སྒྲིལ་གྱི་འགན་ཁུར་འདི་ཨ་ནཱ་ལུ་འབག་སྟེ་གི་སྦེ་འོང་མི་ག་ལས་ཏེ་རང་གིས་འབད་མི་འདི་ཝའི་ཨིན་མས་སྨ་རེ་ཟེར་དྭངས་གསལ་ཆེ་ཏོག་ཏོ་ཅིག་འདུག་མས་ཟེར། ཏི་རུ་ཕར་བཏང་སྟེ་འབད་རུང་ཏེ་ང་བཅས་ར་གི་རྩིས་ཁྲ་འདི་འབད་རུང་ང་ཇེ་ནེ་རལ་སེ་ཀེ་ཊ་རི་ཊེ་ཞ་རར་ང་བཅས་གསུམ་གཅིག་ཁར་བསྡོམས་ཏེ་གི་སྦེ་ཏི་རུ་གཅིག་གིས་གཅིག་ལས་མ་བཏང་སྟེ་འབད་རུང་ཊེ་ཞ་རར་འདི་གིས་བཏང་ཟེར་སྦེ་ག་ཏེ་བཏངམ་སྨོ། ཨ་ནི་ཅིག་ང་བཅས་ཀྱིས་བདེ་ཏོག་ཏོ་སྦེ་བཟོ། ཏེ་བིལ་འདི་ཚུ་ག་ར་ཏེ་ཧིང་ངེ་ཐེང་ངེ་སྦེ་བཟོ་བཞག་པའི་སྒང་ལས་ཏེ་དྭངས་གསལ་འདི་ཏེ་ང་བཅས་ར་མི་གིས་འབད་རུང་དགོཔ་འདི་ཨ་ནི་ཨིནམ་ལས་ང་བཅས་ཀྱིས་དེ་གུ་ར་ཏེ་གཙོ་བོ་བཏོན་དོ་ཟེར་ལགས། གནམ་མེད་ས་མེད་ལེགས་ཤོམ་ཨིན་པས་ལགས། ད་ཅི་ད་དམིགས་བསལ་གྱི་དྲི་བ་དག་པ་ཅིག་གུ་དྲི་ལན་ཅིག་ཞུ་དགོ་ནི་ཨིན་པས་ཟེར། ད་ད་རེས་ང་བཅས་ར་གི་རྒྱལ་ཁབ་འདི་གཞི་བསྒྱུར་ཟེར་རུང་འདྲ། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་ཁྱད་དུ་འཕགས་པའི་གི་ལས་འགུལ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ཨིན་པས་ཟེར། ག་ར་གིས་GMC ཟེར་འཛམ་གླིང་ནང་ར་ཡོངས་གྲགས་ཐལ་དོ་ཟེར། ད་ད་རེས་ཕྱི་རྒྱལ་ཁབ་ལས་ལ་ལུ་དཔེ་ཆ་ལྟ་ལ་ལུ་ལཱ་འབད་ལ་ལུ་ཚོང་ལཱ་རེ་འཐབ་སྦེ་སྦེ་ལ་ལུ་ཅིག་འདི་ནཱ་ལས་འགྱོ་སྟེ་གི་སྦེ་ད་ལྟོ་ལོ་དག་པ་ཅིག་བ་བརྒལ་མ་འགྱོ་བས། ལ་ལུ་ལོ་བཅུ་ཕྲག་ལྷག་མི་ཡང་འདུག་པ་ལགས། ཏེ་སྦྱིན་བདག་གི་མ་ཕྱི་གླིང་པའི་གི་གཡུས་ཁར་སྦྱིན་བདག་གི་གྲལ་ཁར་འཛུལ་སྡོད་མི་ང་བཅས་འབྲུགཔ་ལེ་ཤ་ཡོད་ཟེར་ང་བཅས་ཀྱིས་གནས་ཚུལ་ཨ་ནི་སྦེ་གོ་དོ་ཟེར་གནས་ཚུལ་ཚུ་ཨ་ནི་སྦེ་མཇལ་དོ་ལགས། ཏེ་ཨ་ནི་འབདཝ་ད་ཨ་ནི་ཚུ་ཏེ་གཅིག་ཁར་བསྟུན་གྲོས་རེ་རྐྱབ་ད་འབདཝ་ད་ལུ་ལོ་བཅུ་ཕྲག་ལྷག་མི་ཚུ་གིས་ད་ང་བཅས་ནཱ་ཕྱི་རྒྱལ་ཁབ་འདི་བཏུབ་ཅི་ཟེར་རང་ལུ་དགོཔ་ཅིག་རང་ལུ་ཐོབ་ཅི། ད་ལོག་ང་བཅས་ར་གི་རྒྱལ་ཁབ་ནང་འགྱོ་སྟེ་གི་སྦེ་རྩ་བ་གསུམ་ལུ་ཕྱག་ཞུ་ནི་གི་གོ་སྐབས་ཅིག་ལེན་དགོ་པས་ཟེར་སླབ་མི་རེ་ཐོན་དོ་ག་ཟེར། ད་ཨ་ནི་འདི་ཏེ་ད་ཐད་ཀར་དུ་ཞུ་དགོ་ལགས། དེ་རུང་ད་ལམ་ལུགས་འདི་ང་བཅས་ར་མ་ཨ་ནི་གཡོག་གི་སྦྱང་བ་ག་ཅི་གི་ཐད་ལས་འབད་རུང་ཕྱི་རྒྱལ་ཁབ་ནང་ཐོབ་པའི་སྒང་ལས་དེ་རུང་ད་མང་ཤོས་ཅིག་གིས་ལོག་མི་འགྱོ་ཟེར་མི་གི་ཏེ་སྣང་བ་འདི་མིན་འདུག་ཟེར་ལགས། ག་ར་འབད་རུང་ཏེ་ད་ཆུང་ཚད་མའི་སྒང་ལས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་ད་སྐྱེས་ནང་སྐྱེས་སྦོམ་ནང་སྦོམ་ཏེ་མི་གྲལ་ནང་ལས་ཚུད་འབད་ཞིནམ་ལས་རང་གི་རྒྱལ་ཁབ་ལུ་ཏེ་ཞབས་ཏོག་ཅིག་ཞུ་དགོ་ཟེར་མི་གི་ཏེ་ད་ཨ་ནི་ང་བཅས་ར་རྣམ་གཞག་འདི་ང་བཅས་ཀྱི་སེམས་ལུ་འདུག་པ་ལགས། ཏེ་ཨ་ནི་རྒྱལ་ཁབ་ལུ་ཤ་ཞེན་འདི་འདུག་ར་འདུག་ལགས། ཏེ་དེ་ཚུ་འདི་ད་མར་ལས་ཏེ་ད་འགྱོ་ནི་ཟེར་མི་འདི་ཏེ་ང་བཅས་ར་ད་ཉམས་མྱོང་ཚུད་ས་མེད། ཏེ་ལེགས་ཤོམ་སྦེ་ད་མར་ལུ་ད་ང་བཅས་ར་འབད་རུང་གནས་སྟངས་ར་འབད་རུང་བདེ་ཏོག་ཏོ་སྦེ་འགྱོ་ས་མེད། འདི་ཚུ་གིས་འདི་ཏེ་ལོག་འགྱོ་ནི་ཟེར་མི་འདུག། དེ་ལས་དེ་བཟུམ་སྦེ་ཏེ་ད་རང་གི་ཨ་ལུ་གི་ཐད་ཁར་ལས་འབད་རུང་ཏེ་ད་ད་ཅི་ཞུ་དོ་བཟུམ་སྦེ་སྟབས་བདེཝ་མ་བདེཝ་གི་ཐད་ཁར་ལས་འབད་རུང་ཏེ་ད་ལྟོ་འཕྲལ་ཁམས་ཅིག་འདི་འགྱོ་མ་ཚུགས་ཏེ་འབད་རུང་མ་འོངས་པ་ནང་འདི་འགྱོ་ར་འགྱོ་དགོ་ཕྱག་ཕྱི་ཞུ་དགོ་ཟེར་མི་འདི་ཏེ་ད་བསྟུན་གྲོས་རྐྱབ་མི་ཐོན་མས། ཏེ་ཉམས་མྱོང་ཚུད་དེ་གི་སྦེ་ཡོད་མི་འདི་ཚུ་ཏེ་ལ་ལུ་ཅིག་རེ་རེ་གཉིས་གཉིས་རུང་ནཱ་ལུ་འགྱོ་ས་དེ་སྦེ་མཇལ་ཡི་ཟེར་ལགས། ད་འདི་ཏེ་འདུག་ཟེར་ཞུ་ནི་ལགས། ལགས། མི་སྡེ་སྦོམ་ཤོས་ཅིག་གི་ཚོགས་པའི་གི་སྲིད་འཛིན་ཅིག་འབདཝ་ད་དེ་གི་འགན་ཁུར་ལེན་ནི་གི་ཐུགས་བཞེད་འདི་དང་པ་ར་ནཱ་སྲིད་འཛིན་གྱིས་གནང་དགོ་ནི་མས་པ་ལགས། ད་ད་རིས་ང་ར་བཟུམ་ཅིག་འབད་བ་ཅིན་ལོ་གསུམ་དེ་ཅིག་བ་གིས་མར་ལྷོད་དེ་གི་སྦེ་དེམ་ཅིག་མ་འགྱོ་ཟེར། ད་ལྟོ་འདི་ང་སྲིད་འཛིན་སྦེ་ཏེ་ང་བཅས་ར་འབྲུག་པའི་མི་སྡེ་ནང་ནཱ་ཕྱག་ཞུ་དགོ་པས་ཟེར་གི་ཐུགས་བཞེད་གནང་དོ། ལོ་ལྔ་དེ་ཅིག་རྒྱབ་ཁ་ལས་ལོ་བཅུ་ཐམ་དེ་ཅིག་རྒྱབ་ཁ་ལས་ཏེ་ལོག་འབྲུག་ལུ་འགྱོ་ཞིནམ་ད་ཡང་རྒྱལ་ཁབ་ལུ་ཕན་ཐོགས་པའི་གི་ལཱ་ཅིག་ར་འབད་དགོ། ཡང་ཚོང་ལཱ་ཅིག་ར་འགོ་བཙུགས་ནི། ཡང་ས་གོ་དགེ་ལེགས་ཕུག་བཟུམ་ཅིག་ནང་ལུ་ང་ཕྱག་ཞུ་ནི་གི་གོ་སྐབས་ཅིག་ལེན་དགོ་པས་ཟེར་གི་ཐུགས་བཞེད་རེ་ནཱ་སྲིད་འཛིན་གྱིས་གནང་དོ་ག་ཟེར། ད་བཀའ་དྲིན་ཆེ་ལགས། ཨ་ནི་དྲི་བ་འདི་ཏེ་ང་ར་གིས་གསལ་ཞུ་ནི་གི་གོ་སྐབས་ཅིག་ཨིན་པས་ཟེར་ལགས། ཏེ་ད་ང་ར་བཟུམ་ཅིག་འབད་བ་ཅིན་ཏེ་ད་ང་གིས་ནམ་ར་འབད་རུང་ཏི་རུ་ལུ་བལྟ་སྟེ་གི་སྦེ་གོ་སྐབས་ལེན་སྡོད་མི་གི་མི་ཅིག་མེན་ཟེར་ལགས། འཕྲལ་དང་ཕུགས་ཏེ་ང་བཅས་ར་ལཱ་འབད་བའི་སྐབས་སུ་ལུ་ཡང་ང་ར་གིས་མནོ་བསམ་འདི་ག་དེ་བཏངམ་སྨོ་ཟེར་བ་ཅིན་ཨིན་ཅི་མིན་ཅི་གཞན་མི་གིས་མཐོངམ་སྦེ་ལཱ་འབད་དགོཔ་མེད་ཟེར་ལགས། ཏེ་རང་གིས་འབད་མི་འདི་ཤ་ཞེན་དམ་ཚིག་དཔང་ལུ་བཙུགས་ཏེ་འབད་ད་པ་ཅིན་ཏེ་ཡེ་ཤེས་པའི་གི་མདའ་འདི་རྐྱབ་ས་མི་མཐོང་ཕོག་ས་མཐོང་ཟེར། ལས་རྒྱུ་འབྲས་ལུ་འདི་བསླུ་བ་མ་པ་ལས་ར་མི་སྲིད་པས་ལགས། ད་ཨ་ནི་འབད་ནི་འདི་གིས་ལས་རྒྱུ་འབྲས་ཨ་ནི་དཔང་ལུ་བཙུགས་ཏེ་གི་སྦེ་ལཱ་འབད་མི་ཅིག་འབད་ནི་འདི་གིས་ང་རའི་ཁ་ཐུག་ལས་འབད་རུང་ང་གིས་ས་གོ་ཨོསི་ཊྲེ་ལི་ཡ་བཟུམ་ཅིག་ནང་ལུ་འགྱོ་མི་འདི་མ་འཛོལ་ཟེར་ཞུ་ནི་ལགས་དང་པ་ར། ལགས། ག་ཅི་སྨོ་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་ཉམས་མྱོང་ལོ་དགུ་དེ་ཅིག་ཐོབ། དེ་ལས་ཨོསི་ཊྲེ་ལི་ཡ་ལུ་ལོ་གསུམ་དེ་ཅིག་ད་ལོ་གསུམ་ལྷག་ཙམ་ཅིག་འབདཝ་ད་ལུ་ད་ཨ་མི་ནང་ལུ་ཏེ་ཉམས་མྱོང་རུང་འཛམ་གླིང་རྒྱལ་སྤྱི་གི་མནོ་བསམ་བཏང་ཐངས་ག་དེ་སྦེ་འདུག་ག། ལཱ་འབད་ཐངས་ག་དེ་སྦེ་འདུག་ག། ཏེ་ང་བཟུམ་ཅིག་མི་ཀུན་ལེགས་བསྟན་འཛིན་བཟུམ་ཅིག་ཨོསི་ཊྲེ་ལི་ཡ་རྒྱལ་ཁབ་ནང་ལུ་ལོ་གཉིས་གསུམ་དེ་ཅིག་གཞུང་གིས་སྦེ་བཏང་དགོ་པ་ཅིན་ཟད་འགྲོ་ག་དེམ་ཅིག་འགྱོ་ནི་མས་ལགས། ད་ཨ་ནི་བཟུམ་སྦེ་ང་བཟུམ་སྦེ་ར་འབྲུགཔ་སྟོང་ཕྲག་ལས་བཅད་དེ་གི་སྦེ་ཕྱི་རྒྱལ་ཁབ་ལུ་ཉམས་མྱོང་མ་བཏུབ་བཏུབ་སྦེ་ཐོབ། དེ་ལས་ཕྱི་གི་རྒྱལ་སྤྱི་གི་གནས་སྟངས་ག་དེ་སྦེ་ཡོད་ག། ལཱ་འབད་ཐངས་ག་དེ་སྦེ་ཡོད་ག། གྲུབ་འབྲས་སྟོན་ཐངས་ག་དེ་སྦེ་ཡོད་ག། ག་ར་མཐོང་མི་གི་འབྲུགཔ་ཏེ་ཤ་ཞེན་ཅན་རྡོག་རིལ་རི་སྦེ་ག་ར་མར་ལུ་ཡོད་ཟེར་ལགས། ང་ར་བཟུམ་ཅིག་འབད་རུང་ལོ་ལྔ་དྲུག་དེ་ཅིག་སྡོད། རྒྱལ་ཁབ་ནང་ལུ་གོ་སྐབས་ཐོབ་ཅིན་ཏེ་ལོག་ནི་གི་རེ་བ་འདི་སྦོམ་སྦེ་ར་ཡོད་ཟེར་ལགས། ག་ཅི་སྨོ་ཟེར་བ་ཅིན་མར་ལས་ཐོབ་མི་གི་ཉམས་མྱོང་འདི་འབྲུག་རྒྱལ་ཁབ་ནང་ལུ་རང་གི་ཁ་ཐུག་ལས་ཤ་ཞེན་བསྐྱེད་དེ་གི་སྦེ་འབད་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ ད་ཨ་ནི་གིས་རྒྱལ་ཁབ་ལུ་ཕན་སྦོམ་སྦེ་ར་ཐོགས་ནི་མས། ང་རྐྱངམ་ཅིག་མེན་ལགས། ད་ང་ད་ཅི་ཞུ་དོ་བཟུམ་སྦེ་ཉམས་མྱོང་ཚུ་ལྕོགས་གྲུབ་ཅན་སྟོང་ཕྲག་30་ལྷགཔ་ཅིག་མར་ལུ་འདུག་ཟེར། དེ་ཚུ་ཡང་ཏེ་མ་གཞི་ལེན་དགོཔ་འདི་ཁག་མི་ཆེ་ག་ཟེར། གོ་སྐབས་བཟོ་དགོཔ་འདི་ཁག་མི་ཆེ་ག་ཟེར། ཅིག་ལགས། བསམ་འཆར་བཟུམ་ཅིག་སྦེ་ཞུ་བཞག་ལགས། བཀའ་དྲིན་ཆེ། ད་ནི་ལྕོགས་གྲུབ་དང་ཉམས་མྱོང་རང་གི་འབད་ས་གི་ས་གོ་ཅིག་ནང་འགྱོ། ལ་ལུ་དཔེ་ཆ་ལྟ་བར་འགྱོ། ལ་ལུ་ལཱ་འབདཝ་མས། ལ་ལུ་ཚོང་ལཱ་འབདཝ་མས། དེ་དང་བསྟུན་ཏེ་གི་ཉམས་མྱོང་ལེ་ཤ་ཐོབ་པའི་གི་ཁར་ལུ་ཏེ་ཕྱི་རྒྱལ་ཁབ་སྦོམ་ཤོས་ཡོདཔ་ཅིག་ནང་སྨོ་ལགས། ཁྲོམ་ས་སྦོམ་ཤོས་ཡོདཔ་ཅིག་ནང་ཨིན་པས། ཨ་ནི་འབདཝ་ད་ལུ་ལྟ་རྒྱ་མཐོང་རྒྱ་ལས་འབད་རུང་ང་བཅས་རྒྱལ་ཁབ་ཆུང་ཀུ་ཅིག་དང་ཕྱདཔ་ད་འདྲ་ར་མི་འདྲ་ཡོདཔ་ལགས། ཨིནམ་ད་ལུ་ད་ང་བཅས་ཀྱི་མནོ་བསམ་འདི་ང་བཅས་ནཱ་སྡོད་མི་ཚུ་ད་ང་བཅས་ནཱ་རྩ་བ་གསུམ་ལུ་ད་རེས་ཕྱག་ཞུ་མི་འདི་ང་བཅས་ཨིན་པའི་ཆ་བཞག་དགོ་ནི་མས་ཟེར། ང་བཅས་ཀྱིས་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ད་ང་བཅས་འདི་ནཱ་རྡོབ་འདྲེས་ཏེ་ར་ནཱ་ར་ལུས་དོ་ཟེར། ལོ་གསུམ་དེ་ཅིག་རྒྱབ་ཁ་ལས་ང་བཅས་ཀྱི་དགྲ་འདུལ་འབད་རུང་འདྲ་ང་བཅས་ར་གི་མཉམ་རོགས་ཆ་རོགས་ཚུ་ལོག་མར་ལས་ལོགཔ་ད་ཁོང་གིས་ང་བཅས་ལུ་མེད་མི་གི་ཉམས་མྱོང་ཐེབས་ཅིག་ལྕོགས་གྲུབ་ཐེབས་ཅིག་ག་ཅི་འབག་སྟེ་གི་སྦེ་ང་བཅས་ར་ལུ་ང་བཅས་ར་གི་རྒྱལ་ཁབ་དང་མི་སྡེ་ལུ་ཕན་ཐོགས་འོང་ག་མས་ཟེར་གྱི་མནོ་བསམ་བཏང་ཐངས་རང་གི་ལྕོགས་གྲུབ་རིག་རྩལ་འཇོན་ཐང་ཚུ་སྟོན་ཏེ་གི་སྦེ་མ་འོངས་པའི་ནང་ལུ་འབད་བ་ཅིན་ད་རེས་ཕྱག་ཞུ་མི་བ་འདི་མར་འགྱོ་སྟེ་གི་སྦེ་ལོག་ལོག་མི་ཚུ་གིས་ཕྱག་ཐེབས་ཞུ་ཚུགས་ཟེར་མི་ཅིག་ཡོད་ག་ཟེར། ད་ཨ་ནི་འདི་ཕྲང་སྟེ་ར་ཞུ་དགོ་ལགས། རོགས་ད་ནཱ་ཕྱག་ལཱ་གནང་བཞུགས་མི་འདི་ཚུ་ཡང་ཕྱག་ལཱ་མི་གནང་མི་ཟེར་མེན། ཏེ་ཕྱག་ལཱ་གི་ཐད་ལས་འབད་རུང་དམ་ཚིག་དཔང་ལུ་བཙུགས་ཤ་ཞེན་བསྐྱེད་དེ་གི་སྦེ་ཕྱག་ལཱ་གནང་མི་ཟེར། ད་ང་བཅས་ར་ཨིནམ་ད་ལུ་དཔེ་བཟུམ་ཅིག་འབད་བ་ཅིན་ང་བཅས་ར་ཕྱིའི་རྒྱལ་ཁབ་ནང་ལུ་ཊེ་ནིང་ཟེར་བཏངམ་མས་པ་ལགས། ད་ཨ་ནི་ཊེ་ནིང་འདི་ང་བཅས་ག་ཅི་སྦེ་བཏངམ་སྨོ་ཟེར་བ་ཅིན་གཙོ་བོ་ར་རྒྱལ་ཁབ་གཞན་མི་གི་ལཱ་འབད་ཐངས། ད་ང་བཅས་དཔེ་བཟུམ་ཅིག་འབད་བ་ཅིན་བཟོ་རིག་འགོ་དཔོན་ཅིག་ཕྱི་རྒྱལ་ཁབ་ནང་བཏང་པ་ཅིན་ད་ལམ་གྱི་སྤུས་ཚད་འབད་རུང་མར་གྱི་བཟུམ་མའི་གི་གནས་སྟངས་ཅིག། དེ་ལས་ད་ང་བཅས་ར་ཞབས་ཏོག་སྤྲོད་ཐངས་འབད་རུང་ག་ཅི་འབད་རུང་ཏེ་ད་མར་ལུ་སྡོད་མི་འདི་ཚུ་གིས་ཏེ་ད་ནཱ་ལས་དྲག་སྦེ་འདི་འབད་ཚུགས་ཟེར་འདི་མེན་ལགས། ཏེ་འབདཝ་ད་མར་གྱི་ཏེ་ད་ང་བཅས་འབད་བ་ཅིན་50%ཡང་ཅིན་60%དེ་ཅིག་ལཱ་འབད་ཐངས་ཀྱི་ཐད་ལས་འབད་རུང་ཞབས་ཏོག་སྤྲོད་ཐངས་ཀྱི་ཐད་ལས་འབད་རུང་ངོ་ཤེས་འདྲིས་ཤེས་ཀྱི་བར་ན་སྦེ་མེན། ག་ཅི་ར་འབད་རུང་རོགས་ད་ལམ་ལུགས་ཅིག་དང་བཀལ་ཨ་ནི་བཀལ་ཏེ་གི་སྦེ་འགྱོ་ཡི་ང་ལས་ད་ཨ་ནི་ལམ་ལུགས་ཅིག་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་འབག་འོང་ཚུགསཔ་འགྱོ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡང་ང་བཅས་ར་ལཱ་འདི་ཨོ་ཏོག་ཏོ་སྦེ་འབད་ཨིན་ངེས་ཐེངས་ངེས་སྦེ་འགྱོ་སྟེ་འདུག། ད་འབདཝ་ད་ལས་ཕར་ད་འབད་རུང་ཏེ་ལཱ་འདི་སྔར་ལས་ལྷག་སྟེ་གི་སྦེ་གོང་འཕེལ་འགྱོ་ནི་གི་ནང་ལུ་ཨ་ཙི་ཙི་ང་བཅས་ར་ལྷོད་སྦེ་འགྱོ་ནི་ཅིག་དང་ཨ་ཙི་རྒྱུག་འགྱོ་ནི་ཅིག་འདུག་པ་སྨོ། ཨ་ནི་རྒྱུག་འགྱོ་དོ་བཟུམ་ཅིག་གི་ཏེ་ཁེ་ཕན་ཅིག་འདི་ང་ར་གིས་བལྟ་སྟེ་འབད་རུང་ཐོན་འོང་ཟེར་ལགས། དཔེ་བཟུམ་ཅིག་འབད་བ་ཅིན་ད་ང་བཅས་ར་མར་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་མས་ལགས། ད་ཨ་ནི་བཟུམ་ཅིག་གི་ས་གོ་ནང་འབད་རུང་འཛམ་གླིང་རྒྱལ་སྤྱི་གི་ཏེ་སི་ཊེན་ཌརཌ་འདི་ད་ང་བཅས་ར་ཨིན་ཊར་ནེ་ཤ་ནཱལ་གྱི་སི་ཊེན་ཌརཌ་དང་མིཊ་འབད་དགོ་པས་པ་ལགས། ད་ཨ་ནི་དང་མཐུན་དགོཔ་ད་ལུ་ཏེ་ང་བཅས་ནཱ་ལུ་སྡོད་མི་གི་ཉམས་མྱོང་འདི་གིས་མར་ལུ་འབད་སྒང་ལས་ལོག་སྦྱོང་བརྡར་ཅིག་འགོ་ལས་ར་འགོ་བཙུགས་དགོ་པས་པ་ལགས། ད་ཨ་ནི་མེན་པར་འབད་ཞིནམ་ལས་ཏེ་ད་མར་ཨེར་པོརཊ་ནང་ལས་ཕར་སི་ཀེ་ནིང་སི་ཀིའུ་རི་ཊི་ག་ཅི་བཟུམ་ཅིག་འབད་རུང་མར་གྱི་ཉམས་མྱོང་ཡོད་མི། དེ་ལས་སྨན་ཁང་ནང་ལས་ཕར་ད་ཐ་ན་ང་བཅས་ར་གཞན་ཕར་འབད་བཞག་ད་ཕྱག་བརྡ་རྐྱབ་ནི་ཅིག་ལས་ར་འགོ་བཙུགས་ཏེ་འབད་རུང་ཉམས་མྱོང་ཨ་ཙི་ཙི་མི་འདྲ་བས་པ་ལགས། ད་ཨ་ནི་འདི་ང་བཅས་ར་མར་ཏེ་ད་དགེ་ལེགས་ཕུག་གི་ཏེ་དྲན་ཤེས་ཁྲོམ་ནང་ལུ་འབད་སྒང་ལས་ཨ་ནི་འབྲུག་ཕྱི་ཁར་འགྱོ་མི་འདི་ཚུ་གིས་ཏེ་ཨ་ཙི་ཙི་ད་ང་བཅས་ར་གོམ་པ་འབད་བ་ཅིན་ལྔ་དྲུག་དེ་ཅིག་ཧེ་མ་སྤོ་སྟེ་གི་སྦེ་ལཱ་ལཱ་ཁག་སྦེ་ར་ཏེ་སྦྱོང་བརྡར་འབད་དེ་འབད་མི་དགོ་པར་ཏེ་ཕྲང་ཕྲང་ས་ར་ཏེ་ལཱ་འདི་ནང་ལུ་འབད་ཆོག་ཆོག་བཏང་ཆོག་ཆོག་སྦེ་ཏེ་འགྱོ་ཚུགས་པའི་གི་འོས་འབབ་ཅིག་ཨ་ནི་སྦེ་མཇལཝ་མས་ཟེར། དུས་ཚོད་ལས་ལཱ་ལས་འཐབ་ཆོག་སྦེ། ལགས། ད་ཅི་སེམས་ཁམས་དང་འབྲེལ་བའི་གི་ལོ་རྒྱུས་ཅིག་ཞུ་འབདཝ་ད་ནཱ་ལས་ད་ལ་ལུ་ཅིག་རང་གི་ལོ་ན་ཚོད་དང་མ་བསྟུན་སྨོ་ལགས། ལ་ལུ་ཅིག་རང་གི་གནས་སྟངས་ལེགས་ཤོམ་སྦེ་མ་བལྟཝ་ལས་ཏེ་གབ་ཐོབ་རྐྱབ་སྟེ་གི་སྦེ་མར་ལྷོད། མར་ལྷོདཔ་ད་ལུ་རང་དང་བསྟུན་ཏེ་སྦེ་གི་རེ་བ་རེ་ཆེ་ཅིག་འོང་། ག་ར་ལུ་དེ་དང་འཁྲིལ་ཏེ་འགྱོ་མ་བཏུབ་པའི་སྒང་ལས་ལ་ལུ་སྨྱོ་རྫས་ལུ་ཡང་ལང་ཤོར་ཐལ་དོ་ཟེར། ཨ་ནི་འབདཝ་ད་ད་ཕྱི་རྒྱལ་ཁབ་འགྱོ་ས་ཅིག་ལོག་མར་ལས་འོང་ས་ཅིག་འདི་གནམ་མེད་ས་མེད་ཕན་ཐོགས་ཅིག་འདི་མི་འོང་ནི་མས་ཟེར་དོགས་པ་ཨ་ནི་ཆ་ཅིག། ཨིན་རུང་གི་དེ་ཚུ་གཞན་དུ་བལྟཝ་ཡང་མེན་ཁ་བཏངམ་ཡང་མེན། ཨིན་མི་གི་གནས་སྟངས་འདི་ཏེ་སེལ་ནི་གི་འགན་ཁུར་ཅིག་ནཱ་ཚོགས་པ་གིས་བསྣམ་དགོ་ནི་མས་ཟེར། ཏེ་ཨ་ནི་ཚུ་གུ་འདི་ཏེ་མར་ཚོགས་པ་གིས་གདོང་ཁར་ཐོན་ཏེ་གི་སྦེ་འགན་ཁུར་འབགཔ་ཅིག་གིས་མི་བཏུབ་པས། རོགས་མར་ཕྱི་རྒྱལ་གྱི་གཞུང་དང་གཅིག་ཁར་ཡང་འབྲེལ་བ་འཐབ་དགོ་པས། སྐུ་ཚབ་ཡིག་ཚང་དང་འབྲེལ་བ་འཐབ་དགོ་པས། ཨ་ནི་འབདཝ་ད་མར་རྐྱངམ་ཅིག་འབྲེལ་བ་འཐབ་ནི་མེན་པར་ང་བཅས་ར་ནཱ་ཞལ་བཞུགས་པའི་གི་གཞུང་ཟེར་རུང་འདྲ་འབྲེལ་བ་ཡོད་པའི་གི་གཙུག་སྡེ་དང་ལྷན་ཁག་ཚུ་ལས་ཨ་ནི་ཚུ་ནང་ལུ་བར་འཛུལ་གྱི་ཐབས་ལམ་ཅིག་སྟོན་ཏེ་གི་སྦེ་བཅོ་ཁ་རྐྱབ་ཚུགས་པའི་གི་ས་གོ་རེ་ཤར་ནི་ཨིན་པས་ག་ཟེར། ད་སེམས་ཁམས་ཀྱི་སྟབས་མ་བདེཝ་ལོ་སྨྱོ་རྫས་ཀྱི་སྟབས་མ་བདེཝ་ལོ་ཟེར་མི་ཚུ་ང་བཅས་ར་གི་ད་ལྟོ་མི་སྡེ་ནང་ལུ་ང་བཅས་ར་གི་རྒྱལ་ཁབ་ནང་ར་སྟབས་མ་བདེཝ་སྦོམ་ཤོས་ཅིག་ཨ་ནི་ཚུ་ཐོན་ཏེ་གི་སྦེ་ཡོད་ཟེར། ཏེ་འདི་ཚུ་མར་ཡང་ཐོན་འབདཝ་ད་ལུ་ཏེ་མར་ཡོད་མི་ཡང་ཐོན་ནཱ་ཡོད་མི་ཡང་ཐོན་ཐང་ཐད་དེ་གཅིག་ར་ཨིན་པས་པ་ལགས། ཨ་ནི་འབདཝ་ད་མར་ཡོད་མི་ཚུ་ལུ་ཏེ་དེ་སྦེ་ཏེ་མི་བཏུབ་པས། ནཱ་ལས་འགྱོཝ་ད་དམིགས་ཡུལ་འདི་རེ་བ་རེ་ཆེ་འདི་སྦོམ་སྦེ་སྦེ་མར་ལྷོདཔ་ད་གནས་སྟངས་ཨ་ནི་བཟུམ་གུ་ཤོར་སོང་། ཏེ་དགྲ་དགྲ་དང་བསྟུན་བསྟུན་སྦེ་ར་ལུས་ནི་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་ནང་ལུ་ང་བཅས་ནཱ་འབྲེལ་བ་ཡོད་པའི་གི་གཙུག་སྡེ་ཚུ་གིས་ཐད་ཀར་དུ་བར་འཛུལ་འབད་ཚུགས་པའི་གི་ས་གོ་ཚོགས་པ་དང་མཉམ་འབྲེལ་འབད་དེ་གི་སྦེ་འབད་བའི་གི་ཐབས་ཤེས་གནས་སྐབས་རེ་གཟིགས་དོ་ག་ཟེར། ད་ཨ་ནི་འདི་ང་བཅས་ཀྱིས་ཁ་ཙ་ཁ་ཉིནམ་ལས་ར་ད་ང་བཅས་ར་ཨ་ནི་བཟུམ་གནས་སྟངས་ཁ་ཕྱེ་ར་ཐོན་པའི་སྒང་ལས་ཏེ་ང་བཅས་ཀྱིས་ཁ་ཙ་ཁ་ཉིནམ་ཏེ་མི་རྗེ་བློན་ཆེན་ཡིག་ཚང་ནང་ལུ་ཡང་ང་བཅས་ཀྱིས་ཡི་གུ་ཅིག་ཕུལ་ཡི་ལགས། ད་ཨ་ནི་ཕུལ་སྦེ་ཏེ་དེ་ལས་ད་ད་རེས་ཀྱི་ད་ནངས་པ་གནངས་ཚེ་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་མི་རྗེ་བློན་ཆེན་གྱིས་ཏེ་ང་ར་ལུ་མཇལ་ནི་གི་ཏེ་གོ་སྐབས་ཅིག་གནང་ཡི་ཟེར་ལགས། ཏེ་མི་རྗེ་བློན་ཆེན་མཇལ་ནི་གོ་སྐབས་ཅིག་གནང་འབདཝ་ད་ལུ་ད་ཨ་ནཱ་ལུ་ཐད་ཀར་དུ་ཞུ་ནི་གི་གོ་སྐབས་ཅིག་དེ་སྦེ་བཅར་དོ་ཟེར་ལགས། ད་ང་བཅས་ར་ཚོགས་པ་འདི་གི་ཁ་ཐུག་ལས་ཏེ་ད་ཨ་ནི་ནང་ལུ་ཐབས་ལམ་མ་སྟོན་ག་ཟེར་ཅིག་སྟོན་དོ་ལགས། ཏེ་ཐབས་ལམ་འདི་གཙོ་བོ་ར་ང་བཅས་ར་ད་ནཱ་ལས་འབྲུག་རྒྱལ་ཁབ་ནང་ལས་བི་ཛ་འདི་ཐོབ་པའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་གཙོ་བོ་ར་སྔོན་འགོག་འདི་མས་པ་ལགས། འགོ་དང་པ་ལས་ར་ང་བཅས་ར་ཨ་ནི་ར་ཏོ་འདི་ལས་ར་མར་གཞི་འགྱམ་འདི་བཙུགས་པའི་སྒང་ལས་ར་ཨ་ལུ་འདི་སྒྲིང་སྒྲི་སྦེ་ད་དཔེ་བཟུམ་ཅིག་འབད་བ་ཅིན་སློབ་དཔོན་ཁྱོད་ར་མར་ཨོསི་ཊེ་ལི་ཡ་ལུ་ད་བི་ཛ་ཐོབ་མས་ལགས། ད་ཐོབ་ཅིན་ཏེ་ཁྱོད་ཀྱིས་ནཱ་ལས་མར་འགྱོ་བའི་སྒང་ལས་ངེའི་ཨ་ཞང་ཅིག་མར་ཡོད། ངེའི་ཆ་རོགས་ཅིག་ཡོད་ཟེར་ཏེ་མནོ་བསམ་ག་ནི་ཡང་མ་བཏང་མ་སྣང་བ་གང་ཤར་སྦེ་སྤ་རོ་གནམ་གྲུ་ཐང་ནང་ལས་འགྱོ་ད་མི་བཏུབ་པས་པ་ལགས། མར་ལྷོད་པའི་སྒང་ལས་ས་གོ་གསརཔ་མས། ག་རི་བཏང་སྟངས་ཀྱི་ལམ་ལུགས་མི་འདྲ། དེ་ལས་ང་བཅས་ར་ད་དངུལ་ཁང་ནང་ལས་མར་རྩིས་ཁྲ་ཅིག་སྒོ་ཕྱེ་དགོ་དེ་འབད་རུང་དེ་གི་ལམ་ལུགས་མི་འདྲ། དེ་ལས་ག་རི་ཨིན་ཤུ་རེནསི་འདི་ནཱ་བཟུམ་སྦེ་བཏབ་མ་བཏབ་སྦེ་མི་བཏུབ་པས་ལགས། ཨིན་ཅི་མིན་ཅི་བཏབ་དགོཔ་འདི་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ལམ་ལུགས་འདི་ཚུ་ག་ར་འགོ་ལས་ར་ང་བཅས་ཀྱིས་ཏེ་ད་ནཱ་བི་ཀིའུ་པི་སི་ཟེར་འདུག་ལགས། དེ་ལས་ཨ་ནི་བཟུམ་སྦེ་ལྷན་ཁག་ཏེ་ང་བཅས་ར་གི་ཞུ་ས་ཡོད་པའི་གི་ས་གོ་ནང་ལུ་ཞུ་སྦེ་ཏེ་ནཱ་ལས་ར་ང་བཅས་ཚོགས་པ་དང་གཅིག་ཁར་ལུ་མཉམ་འབྲེལ་འབད་དེ་གི་སྦེ་ཡ་ད་ད་རེས་ལས་སློབ་དཔོན་ཁྱོད་བི་ཛ་ཐོབ་ཅི། ཐོབ་པའི་གི་ཉིནམ་ལས་ཁྱོད་ཨ་མི་ཚོགས་པ་འདི་གི་གྲངས་སུ་ལུ་ཏེ་ཁྱོད་ཀྱི་འཐུས་མི་སྦེ་འཛུལ་དགོ་སྨ་རེ་ཟེར། ཚོགས་པ་འདི་གི་ཁ་ཐུག་ལས་འབད་རུང་འགན་ཁུར་འདི་མར་ལས་ར་ཨོན་ལའིན་ཨོ་རི་ཨེན་ཊེ་ཤཱན་འདི་ཚུ་འབད་ལགས། ཁྱོད་ནཱ་འོངམ་ད་ལུ་སྟབས་བདེ་ཏོག་ཏོ་ཨ་ནི་སྦེ་ཡོད་ཟེར། ཁྱོད་ཀྱིས་འབད་དགོཔ་བྱ་དགོཔ་ཨ་ནི་ཡོད་ཟེར། ཊ་ཕིག་གི་ལམ་ལུགས་ཨ་ནི་སྦེ་ཡོད་ཟེར། ག་རི་བཏངམ་ད་ལུ་ཨ་ནི་སྦེ་ཡོད་ཟེར། ཏེ་ང་བཅས་ཀྱིས་མར་ལས་ཞབས་ཏོག་འདི་ཚུ་ཁ་ཕྱེ་ར་ཞབས་ཏོག་འདི་བདེ་ཏོག་ཏོ་སྦེ་སྤྲོད་པའི་སྒང་ལས་ཏེ་སློབ་དཔོན་མར་གནམ་གྲུ་ཐང་ནང་ལས་འོང་མི་སྒང་ལས་ང་བཅས་ཚོགས་པ་འདི་གིས་བདག་འཛིན་འབད་དེ་གི་སྦེ་ཨོ་རི་ཨེན་ཊེ་ཤཱན་མ་བཏུབ་བཏུབ་སྦེ་བྱིན་ཏེ་གི་སྦེ་ཏེ་འགོ་བཙུགས་པའི་སྒང་ལས་ར་ཁྱོད་དཔེ་ཆ་ཨ་ནི་ནང་ལྟ་ཟེར། མར་ལྷོདཔ་ད་ལུ་ཏེ་ཁྱོད་གནས་སྐབས་ཀྱི་ཀོརསི་འབད་བ་ཅིན་ཨ་ནི་རྐྱབ་ཟེར། ལཱ་ཤུལ་ལས་ཨ་ནི་བཟུམ་སྦེ་སྟབས་བདེ་ཏོག་ཏོ་ཡོད་ཟེར་ཞབས་ཏོག་འདི་སྤྲོད་ད་བདག་འཛིན་འབད་ད་པ་ཅིན་ཏེ་ཨ་ལུ་འདི་མེདཔ་ཐལ་དགོ་པས་མེན། ཏེ་སློབ་དཔོན་ཁྱོད་བདེ་ཏོག་ཏོ་སྦེ་སྡོད་འོང་མས་ལགས། ས་གོ་འདི་ད་ང་བཅས་བཀོད་ཚོགས་ཀྱིས་ཨ་ནི་སྦེ་འབད་ད་འོང་། ཨ་ནི་ནང་ལུ་ཞབས་ཏོག་འདི་ཨ་ནི་སྦེ་སྤྲོད་འོང་། ཏེ་ཨ་ནི་སྦེ་སྤྲོད་པའི་སྒང་ལས་ཏེ་ང་བཅས་ར་ལྷན་ཁག་འབད་རུང་ལྷན་ཁག་དང་ཏེ་བཀོད་ཚོགས་འདི་ཚོགས་པ་འདི་གི་བར་ན་ལུ་མཐུན་ལམ་ཡང་དམ་ཟབ་སྦེ་འགྱོ་འོང་། ཨ་ལུ་འདི་གིས་འབད་རུང་གཞུང་དང་ཚོགས་པ་འདི་གཉིས་ཆ་ར་ལུ་ཡིད་ཆེས་ཅིག་སྐྱེ་འོང་ལགས། ཏེ་ཨ་ནི་འབད་སྒང་ལས་ཟླཝ་གསུམ་དེ་ཅིག་ནང་ལུ་སློབ་དཔོན་མར་བྱོན། ལམ་ལུགས་འདི་ཚུ་ཡིན་ངེས་ཐོན་ངེས་སྦེ་ཞུ། ཁྱོད་ཀྱིས་ལམ་ལུགས་དང་མ་འགལ་བར་སྦེ་ལཱ་འབད་ད་པ་ཅིན་ཟླཝ་དྲུག་དེ་ཅིག་ནང་ལུ་སློབ་དཔོན་སྒྲིང་སྒྲི་ཡར་སོང་པ་ཅིན་ཏེ་ང་བཅས་ཚར་གཅིག་བ་ཚར་གཅིག་ཏེ་དངུལ་མཛོད་ནང་ཞུགས་ཐོན་མི་ལོ་སྟབས་མ་བདེཝ་ཐོན་མི་ལོ་ད་ང་ག་རི་ཨིན་ཤུ་རེནསི་བཏབ་ནི་གོ་ར་མ་གོ་ཤེས་ར་མ་ཤེས། ཏེ་ཏི་རུ་སྤྲོད་པའི་སྒང་ལས་འབུམ་བརྒྱད་ཀྱི་དགུ་སྤྲོད་དགོཔ་ཐོནམ་མས་ལགས། རོགས་ག་རི་བརྡུང་བཞག། ད་ཨ་ནི་འབད་སྒང་ལས་ཏེ་འགོ་བཙུགས་པའི་སྒང་ལས་ར་སྟབས་མ་བདེཝ་སྦེ་འགོ་བཙུགས་པའི་སྒང་ལས་ད་ཨ་ནི་སྟབས་མ་བདེཝ་འདི་གིས་སྦེ་ཏེ་བུ་ལོན་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་སྒང་ལས་དེ་ལས་མར་སྡོད་མ་ཚུགས། ཏེ་ལོག་འགྱོ་མི་ཨ་ནི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་འགོ་ལས་ར་སྔོན་འགོག་འདི་བཀག་ད་པ་ཅིན་ཏེ་ཁག་ཆེ་ཏོག་ཏོ་འདི་ང་ར་གིས་ཨ་ནི་སྦེ་མཇལཝ་མས། ད་ཨ་ནི་ང་བཅས་ཀྱི་ཏེ་འཆར་གཞི་གི་ཨམ་སྦེ་ར་ཏེ་དེ་སྦེ་བཙུགས་ཏེ་སྦེ་ར་ཡོད་ཟེར་ལགས། ལགས་སོ། ཏེ་ལེགས་ཤོམ་འགྱོ་བའི་གི་རེ་བ་དང་སྨོན་ལམ་ཡོད་ཟེར། ད་མཇུག་གི་གོ་སྐབས་ཅིག་ནང་ལུ་ཨ་ནི་ཞུ་དགོ་ནི་མས་ཟེར། ཕྱི་རྒྱལ་ཁབ་འགྱོ་མི་ཟེར་བའི་སྒང་ལས་ཧེ་མ་འབད་བ་ཅིན་ལཱ་མ་ཐོབ་མི་རེ་རེ་གཉིས་གཉིས་མར་ད་ཡར་སོང་འདུག་ཟེར་གོ་ནི་ཡོད། ནཱ་གིས་ག་དེམ་ཅིག་མཁྱེན་སྨོ་ལགས། ལ་ལུ་ཅིག་རོགས་གཡོག་ནང་ལས་དགོངསམ་ཞུ་སྟེ་འགྱོ་མི་ཡོད་ཟེར། ལ་ལུ་ཅིག་སྟབས་བདེཝ་མ་བདེཝ་རེ་ཐོན་ཏེ་གི་སྦེ་འགྱོ་མི་ཡོད་ཟེར། ད་རིས་བཟུམ་ཅིག་འབད་བ་ཅིན་ལཱ་ལེགས་ཤོམ་ཅིག་ཐོབ་སྟེ་འབད་རུང་དེ་བཀོ་བཞག་སྟེ་གི་སྦེ་འགྱོ་མི་ཐོན་དོ་ཟེར། ཨ་ནི་འབདཝ་ད་མར་འགྱོ་མི་གི་ཐད་ཁར་འདི་ང་བཅས་ནཱ་སྡོད་མི་ཚུ་གིས་མནོ་བསམ་བཏང་ཐངས་འདི་འདྲ་མི་འདྲ་ལེ་ཤ་འདུག་ལགས། ལ་ལུ་གིས་རབ་ཨིན་པས་ཟེར་སླབ་མས། ལ་ལུ་གིས་འདི་ཐ་མ་ཨིན་ཟེར་ཁ་བཏང་མི་རེ་རེ་གཉིས་གཉིས་རེ་ཐོན་མས། ཏེ་ང་བཅས་ར་བཟུམ་ཅིག་འབད་རུང་མཐོང་སྣང་དང་གནས་སྟངས་འདྲ་མི་འདྲ་ལེ་ཤ་མཐོང་བའི་སྒང་ལས་མནོ་བསམ་ཡང་འདྲ་མི་འདྲ་ལེ་ཤ་བཏངམ་མས་ཟེར། ཨ་ནི་འབདཝ་ད་ནཱ་དང་པ་ཅིག་མར་བཞུགས་ཏེ་གི་སྦེ་ལོ་གསུམ་ལྷགཔ་ཅིག་ཡར་སོང་། དེ་གི་ནང་དོན་འདི་ལས་ཚོགས་པའི་གི་སྲིད་འཛིན་སྦེ་ཕྱག་ཞུ་འབདཝ་ད་ད་ལྟོ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་སྡོད་མི་འབྲུག་པའི་མི་སེར་ཚུ་གིས་ཕྱི་རྒྱལ་ཁབ་སྡོད་མི་ཚུ་ལུ་མནོ་བསམ་བཏང་ཐངས་ག་དེ་སྦེ་འདུག་ག་ཟེར་མི་ཅིག། ཏེ་ང་བཅས་ཀྱི་མནོ་བསམ་བཏང་ཐངས་འདི་དེ་སྦེ་ར་ཨིན་པས་ག། ཡང་ཅིན་ང་བཅས་ཀྱི་མནོ་བསམ་བཏང་ཐངས་འདི་བསྒྱུར་བཅོས་འབད་དེ་གི་སྦེ་མར་བཞུགས་མི་འདི་ཚུ་ང་བཅས་ཁ་ཐུག་ལས་རྒྱབ་སྐྱོར་དང་སེམས་ཤུགས་རེ་བཙུགས་ཚུགས་པའི་གི་ས་གོ་རེ་ཡང་འདུག་ག་ཟེར་ལགས། ད་མི་གཅིག་འབད་ཞིནམ་ལས་ཕྲང་སྟེ་ཞུ་དགོ་ལགས། ཏེ་ཐེངས་མ་ང་བཅས་འགོ་ཐོག་མར་ལྷོད་འབདཝ་ད་ལུ་ཏེ་རྒྱབ་ལས་ནཱ་གིས་གསུངས་དོ་བཟུམ་སྦེ་ཏེ་ད་རྒྱལ་ཁབ་ལུ་ངོ་ལོག་སྟེ་གི་སྦེ་ཡང་ཅིན་ཏེ་ད་གཞུང་གི་གཡོག་འདི་ནང་ལུ་བྱིན་མི་འདི་ལུ་བྱིན་བྱིནམ་ཅིག་མ་ཟ་སླབ་སླབ་ཅིག་མ་ཉན་མ་འགྱོ་འགྱོ་བཟུམ་མའི་གི་ཏེ་གནས་སྟངས་ཅིག་ཏེ་མང་ཤོས་ཅིག་གིས་ད་ལྟོ་ཕར་ལུ་ཡང་ཏེ་དེ་སྦེ་མནོ་བསམ་བཏང་མི་འདི་འདུག་ཟེར་ལགས། ཁྱེད་མར་སྡོད་མི་ཟེར་ང་བཅས་ནཱ་སྡོད་མི་ཟེར་དབྱེ་བ་ཕྱེ་མི་ཡང་འདུག་ཟེར། དེ་འབདཝ་ད་ལུ་ཧེ་མ་དང་ཕྱདཔ་ད་ལུ་ད་ལྟོ་མི་དྲག་པས་ག་ཟེར་ཅིག་དྲག་པས་ཟེར་ལགས། ག་ཅི་སྨོ་ཟེར་བ་ཅིན་ད་མངམ་གིས་ར་མཁྱེན་མས་ལགས། མར་སྡོད་ཞིནམ་ལས་ཉམས་མྱོང་ཅིག་ལེགས་ཤོམ་སྦེ་ཐོབ་པས་སྨ་རེ་ཟེར། མར་ལས་བཏང་མི་གི་ཏི་རུ་ཤི་ཀི་ཅིག་ར་མེད་དེ་འབད་རུང་ཏེ་འབྲུག་རྒྱལ་ཁབ་ནང་ལུ་བཏང་མི་ག་ལས་ཏེ་རྒྱལ་ཁབ་ལུ་ཡང་ཕན་མས། ཌོ་ལར་གྱི་རི་ཛརབ་ནང་ལུ་ཡང་ཕན་ཐོགས་པས་ཟེར། དེ་ལས་དེ་མ་ཚད་ཏེ་ང་བཅས་ར་གཡུས་ཁ་ལས་མར་ཕམ་ལོ་མཆོད་ཅིག་བཏང་དགོ་དེ་འབད་རུང་ངེའི་ཨ་ལུ་འདི་ཨོསི་ཊྲེ་ལི་ཡ་ཡོད་པ་ཟེར་ག་ལས་སྟབས་བདེ་ཏོག་ཏོ་འགྱོ་བཏུབ་པས་ཟེར། དེ་ལས་ཕིསི་ཅིག་བཏབ་དགོ་དེ་འབད་རུང་གནས་སྐོར་ཅིག་འགྱོ་དགོ་དེ་འབད་རུང་ཚོང་ལམ་ཅིག་འགོ་བཙུགས་དགོ་དེ་འབད་རུང་ཏེ་ཨོསི་ཊྲེ་ལི་ཡ་ལུ་སྡོད་མི་ཅིག་ཡོད་སྨ་རེ་ཟེར། ཕྱི་རྒྱལ་ཁབ་ལུ་སྡོད་མི་ཅིག་ཡོད་སྨ་རེ་ཟེར། ག་ཅི་ར་འབད་རུང་ཏེ་ལཱ་འདི་ཨེ་ཀོ་སྦེ་འགྱོ་དོ་བཟུམ་སྦེ་ཚོརཝ་མས་ཟེར། དེ་འབདཝ་ད་ལུ་ཏེ་ད་ཨ་ནི་སྦེ་ཁ་ལས་རྐྱངམ་ཅིག་སྦེ་མེན་པར་ཏེ་ལྷན་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་འབད་རུང་ཏེ་ཕྱི་རྒྱལ་ཁབ་སྡོད་མི་འདི་ཚུ་ལུ་ཞབས་ཏོག་འདི་ད་ང་བཅས་ར་དཔེ་བཟུམ་ཅིག་འབད་བ་ཅིན་བེངཀ་གི་རྩིས་ཁྲ་ཨང་སྒོ་ཕྱེ་ནི་ཅིག་ལས་ར་འགོ་བཙུགས་ཏེ་ང་བཅས་ར་མ་གི་ཨ་ལུ་འདི་ཆུང་ཀུ་སྒང་ལས་ར་སྐྱེ་མ་སྐྱེ་སྦོམ་ཡང་མ་སྦོམ་འདི་འབད་རུང་མི་ཁུངས་ངོ་སྤྲོད་ལག་ཁྱེར་འདི་འབྲུག་རྒྱལ་ཁབ་ཀྱི་ཡོད་པ་ལགས། ད་ཨ་ནི་འབདཝ་ད་ལུ་ཏེ་རྩིས་ཁྲ་ཨང་ཅིག་ནང་ལུ་ཕྱེ་ནི་གི་ཏེ་ལམ་ལུགས་རུང་ཧེ་མ་ལས་འདུག་ལགས། འདུག་ཡོད་དེ་འབད་རུང་ཏེ་དེ་བ་དྲག་པའི་ཞབས་ཏོག་འདི་མང་ཤོས་ཅིག། དེ་ལས་པཱསི་པོརཊ་ཅིག་རི་ནིའུ་འབད་དགོ་དེ་འབད་རུང་རི་ནིའུ་འདི་བདེ་ཏོག་ཏོ་ཡོདཔ་སྦེ། ཏེ་ང་བཅས་ར་CID སྨོ་ལགས་ངོ་སྤྲོད་ལག་ཁྱེར་ཅིག་ཞུ་དགོ་དེ་འབད་རུང་དེ་ཚུ་ཡང་ང་བཅས་ར་བདེ་ཏོག་ཏོ། ད་ཨ་ནི་བཟུམ་མའི་ཞབས་ཏོག་འདི་ཚུ་ག་ར་མར་སྤྲོད། ཏེ་ད་ཅི་ཞུ་དོ་བཟུམ་སྦེ་རྫོང་ཁ་ལྷབ་ནི་གི་ཞབས་ཏོག་འདི་ཚུ་ཡང་མར་སྤྲོད་འབད་ང་ལས་ཏེ་དེ་ལས་ཨ་ནི་ཞབས་ཏོག་འདི་ཚུ་ག་ར་སྤྲོད་བདེ་ཏོག་ཏོ་བཟོ་ཡི་ང་ལས་ཏེ་ང་བཅས་ར་ཨ་ནི་ཡར་དང་མར་གྱི་བར་ན་ལུ་ལོག་སླབ་དགོཔ་ག་ནི་ཡང་མེད་པར་ཏེ་མར་གྱིས་འབད་དེ་འབད་ཟེར་ཞུ་རུང་ཝའི་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་ཡོད་པ་ཟེར། ད་ཨ་ནི་གུ་ག་ར་བདེ་ཏོག་ཏོ་སྦེ་འགྱོ་བཏུབ་པས་ཟེར་ལགས། ལགས། ད་ནཱ་གི་ཅིག་འདི་ཕྱི་རྒྱལ་ཁབ་ར་འབད་རུང་མི་མང་ཧེང་བཟོ་ཅིག་ནཱ་གི་ཚོགས་པ་ནང་འབད་རུང་འཐུས་མི་ལེ་ཤ་འཛུལ་ཞུགས་འབད་དོ་ཟེར། ནཱ་རྒྱལ་ཁབ་ནང་གཞུང་དང་འབྲེལ་བ་ཡོད་པའི་གི་གཙུག་སྡེ་མི་སྡེ་ཚུ་ག་ར་ལགཔ་གཅིག་ཁར་མཐུད་དེ་གི་སྦེ་གཅིག་མཐུན་དང་གཅིག་སྒྲིལ་གྱི་དཔེ་ཅིག་སྟོན་གེ་ཟེར་ཅིག་འདི་ཨ་ནི་ཨིན་པས། བཀའ་དྲིན་ཆེ་ལགས། ད་ནཱ་དང་གཅིག་ཁར་ལོག་ཅི་ལོག་ཅི་ཨ་ནི་བཟུམ་མའི་གི་གོ་སྐབས་ཞུ་ནི་གི་དུས་ཚོད་མི་ཐོབ་འོང་ཟེར། ད་རིས་དུས་ཚོད་ཅིག་ཐོབ་འབདཝ་ད་ང་མི་ལུ་ཞུ་དགོཔ་འདི་ཨ་ནི་ཨིན་ས། འདི་གི་ཁ་ཐུག་ལས་དྲི་བ་མེད་པར་ལུས་སོ་ཡི་ཟེར་མི་གི་རྣམ་གཞག་རེ་རེ་གཉིས་གཉིས་ལུས་སོ་པ་ཅིན་མཇུག་བསྡུ་ནི་གི་གོ་སྐབས་ཅིག་ང་སྐར་མ་གཅིག་གཉིས་ཅིག་ཨ་ནི་ཕུལ་གེ་ལགས། ལགས་སོ་ལགས། ད་ང་རའི་ཁ་ཐུག་ལས་མ་པ་ཞུ་དགོ་མི་འདི་ག་ར་ཞུ་ཚར་ཡི་ལགས། ཏེ་གཙོ་བོ་ར་ཏེ་ང་བཅས་ར་ད་ཕྱི་རྒྱལ་ཁབ་སྡོད་པའི་ཟེར་སླབ་སྟེ་འབད་རུང་འབྲུག་པའི་མི་ར་ཨིན་ཟེར། ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་མ་འོངས་པ་ནང་ལུ་གཙོ་བོ་ར་ང་ར་གི་ཚ་གྱང་འདི་ར་ཟེར་རུང་ཏེ་ན་གཞོན་ཨ་ལུ་བུ་ཚུ་མར་ཧེང་བཟོ་ཅིག་མར་ཏེ་རང་གི་ཕམ་མར་འགྱོ་བའི་སྒང་ལས་ཨ་ལུ་ཡང་མར་འཁྱིད་འགྱོ། ཏེ་ད་ཨ་ནི་འདི་ཚུ་ཁ་སྐད་ཀྱི་ཐད་ལས་འབད་རུང་ལམ་ལུགས་སྲོལ་གྱི་ཐད་ལས་འབད་རུང་ཏེ་ནཱ་ལས་ཕར་ད་ལོ་ངོ་གཅིག་གཉིས་གསུམ་དེ་ཅིག་མཐོ་བ་ཅིག་ལྔ་དྲུག་དེ་ཅིག་ནང་ལུ་ཏེ་ང་བཅས་ར་ད་འབད་དགོཔ་བཅའ་དགོཔ་འདི་ཏེ་མ་འབད་བར་སྣང་མེད་བཅུག་སུ་ཅིག་སྦེ་བཞག་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་མ་འོངས་པ་ནང་ལུ་ང་བཅས་ར་འདི་སྦོམ་ཡང་ནཱ་སྦོམ་སྐྱེ་ཡང་ནཱ་སྐྱེ་ནི་འདི་གིས་སྟབས་བདེ་ལགས། ད་འབདཝ་ད་ཨ་ནི་འདི་ཚུ་ཏེ་ལམ་ལུགས་ཡང་རོགས་ཀྱི་ལམ་ལུགས་ཤེས་ཡོན་ཡང་རོགས་ཀྱི་ཤེས་ཡོན་སྦྱང་འབད་སྒང་ལས་ཏེ་མ་འོངས་པ་ནང་ལུ་ཐད་རི་བ་རི་ཏེ་འབྲུག་རྒྱལ་ཁབ་ནང་ལུ་ག་དེ་སྦེ་ལུས་འོང་ག་ཟེར། ཏེ་ཇེ་ནེ་རེ་ཤཱན་གེབ་ཅིག་མི་ཆགས་ག་ཟེར། ཏེ་ཨ་ནི་མ་ཆགསཔ་ཅིག་ལས་ར་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་སྔོན་འགོག་འབད་དགོཔ་འདི་ཁག་མི་ཆེ་ག་ཟེར། ཏེ་ཨ་ནི་ཅིག་ང་རའི་ཁ་ཐུག་ལས་ག་ཏེ་འགྱོ་སྟེ་འབད་རུང་ལོ་རྒྱུས་འདི་དེ་ར་ཞུ་དོ། ད་ལྟོ་འབད་རུང་ཁག་ཆེ་བའི་གི་གཏམ་ག་ཅི་ཡང་མེད་ལགས། ཨ་ནི་ལས་ལྷག་སྟེ་གི་སྦེ། སྔོན་འགོག་ཡང་འབད་དགོ་པའི་ཐབས་ཤེས་གནས་སྐབས་ཡང་ནཱ་གིས་སྒྲིག་སྒྲིག་སྟེ་གི་སྦེ་འདུག་ཟེར། ཐབས་ཤེས་གནས་སྐབས་དང་འཆར་གཞི་གི་རིམ་པ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡོད་ལགས། མར་ལས་ནཱ་ངལ་གསོ་ཁྲིག་ཁྲི་ཅིག་བ་གིས་འབྱོན་ནི་མིན་འདུག་ཟེར་ལགས། དོན་གང་ཚུགས་སྦེ་ང་བཅས་ནཱ་བྱོན་སྦེ་དུས་ཚོད་མ་བཏུབ་བཏུབ་སྦེ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ས་བརྐོ་འཕྲུལ་ཆས་བཏང་མི་གཉིས་དང་ཝིལ་ལོ་ཌར་བཏང་མི་གཉིས་དེ་ལས་སྣུམ་འཁོར་ཆེ་བའི་དེ་ཡོདཔ་40གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་འཕྲུལ་ཆས་དང་སྣུམ་འཁོར་བཏང་ནི་ནང་ལུ་ཉམས་མྱོང་ལོ་ངོ་གསུམ་དེ་ཅིག་དགོ་པའི་ཁར་གོ་སྐབས་དེ་སྣུམ་འཁོར་སོ་སོ་བཏང་ཆོག་པའི་ཆོག་ཐམ་མང་ཤོས་ཡོད་མི་ཚུ་ལུ་བྱིན་ནི་ཟེར་མས། ཁྱད་ཚད་ལྡན་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་ http://thegateway.bt.index ཐོག་ལས་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381གི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ནི་མཆོད་རྟེན་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་དེ་སྤྱི་ཟླ་དང་པའི་སྤྱི་ཚེས་27ལས་30ཚུན་ཉིན་གྲངས་བཞི་གི་རིང་གནང་ནི་དང་དེའི་སྐབས་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ཆེན་ལྷ་མོའི་གར་འཆམ་ཚུ་མཇལ་ཁ་གནང་ནི་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊྲེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, The University of Adelaide, Charles Darwin University་ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་ཁྱད་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3-01ནང་འབྱོན་ནི་དང་ཡང་ན་ཀླད་ཀོར་2341335དང་77172775དེ་ལས་tenzin.ecpf@gmail.com དང་www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་919317539 393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892264264ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། བཟོ་སྐྲུན་དང་འབྲེལ་བའི་ལཱ་གི་དོན་ལུ་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་དགོཔ་ཐོནམ་ཨིན། དེ་འབདཝ་ད་ས་བརྐོ་འཕྲུལ་ཆས་བཟུམ་གྱི་འཕྲུལ་ཆས་ལྗིད་ཅན་ཚུ་སྐྱེལ་འདྲེན་འབད་བའི་སྐབས་རྐྱེན་ངན་མ་བྱུང་ཚུན་ཉེན་སྲུང་གནས་ཚད་ཚུ་སྣང་མེད་སྦེ་བཞག་ནི་འདུག། ས་སྟོང་བྱུང་བའི་གློག་ཐག་གི་འོག་ལས་ཅ་ཆས་སྤོ་བཤུད་འབད་མི་དེ་གིས་གློག་ཐག་ལུ་གནོད་སྐྱོན་འབྱུང་ནི་དང་གློག་རྒྱུན་ཆད་ནི་ཡང་ན་གནོད་ཚབས་འབྱུང་། དེ་འབདཝ་ལས་ནམ་ར་འབད་རུང་ས་སྟོང་བྱུང་བའི་གློག་ཐག་གི་འོག་ལས་སྤོ་བཤུད་འབད་ནི་མི་འོང་། གལ་སྲིད་ཁྱོད་ཀྱིས་འཕྲུལ་ཆས་ཚུ་གློག་མེ་འཐབ་དགོ་རེ་བ་ཅིན་འཕྲུལ་ཆས་ཚུ་གློག་ཐག་ལས་ཁྱོད་ར་གིས་མ་འཐེན་པར་དེ་འཕྲོ་ལས་འབྲུག་གློག་མེ་ལས་འཛིན་དང་125ཀླད་ཀོར་ནང་འབྲེལ་བ་འཐབ་གནང་། ཁྱོད་རའི་ཅ་ཆས་ཚུ་སྤོ་བཤུད་མ་འབད་བའི་ཧེ་མ་དུས་རྒྱུན་དུ་མཐོ་ཚད་བརྟག་དཔྱད་འབད་གནང་། གལ་སྲིད་གློག་མེ་ཐབ་ལས་མཐོ་དྲགས་སྦེ་ཡོད་པ་ཅིན་དགོས་མཁོའི་ཐབས་ལམ་ཚུ་སྟོན་ནིའི་དོན་ལུ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་21སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་གནས་ཉེན་སྲུང་འབད་གནང་ཟེར་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, this is the English news segment of the BBS. I am Pupkem. Our main stories tonight. School cooks trained to prepare diverse egg-based meals under One Child, One Egg initiative. Vehicle owners face longer drive for emission tests as facility shifts to Ramtokto in Thimphu. And Bhutan stuns higher-ranked Malaysia in dream start to Lotus Cup 2026. For many school-going children, the daily egg will no longer be limited to being just boiled or fried. They can expect healthier and tastier egg-based meals. The One Child, One Egg initiative is cracking open new possibilities, with school cooks learning creative ways to turn a simple egg into meals children enjoy eating. About a year after the launch of the One Child, One Egg initiative in schools nationwide, the Food and Agriculture Organization, in collaboration with relevant offices, is training school cooks to prepare a variety of egg-based recipes. School cooks in Chukha learned to create diverse, culturally appropriate and child-friendly dishes that enhance meal appeal while preserving nutritional value. By expanding the menu, the initiative aims to prevent menu fatigue and improve children's acceptance and enjoyment of school meals. The training taught us five different ways to prepare egg dishes. It also taught us the roles and responsibilities of being a school cook and maintaining hygiene. སྦྱོང་བརྡར་ཉིནམ་གསུམ་གྱི་རིང་ལུ་ང་བཅས་ཀྱིས་ད་ཨ་ལུ་འདི་ཚུ་ལུ། From this three-day training, we could learn various ways to cook egg dishes. We were also trained on maintaining hygiene. Until now, we often prepared egg fried rice, but now we have many new ideas. ང་བཅས་སློབ་གྲྭ་ནང་ལུ་འབད་བ་ཅིན་ཏེ་སྒོང་རྡོག་འདི་ཨེག་ཕྲའི་རའིསི་ཟེར་སྨོ་ལགས། From Monday to Friday, we have to provide one egg per child. When students are only given boiled eggs, there are instances where they lose interest. By preparing a variety of egg-based recipes, children will enjoy their meals and receive the nutrients they need. ཐོབ་ནི་མས་ཟེར་ཞུ་ནི་ལགས། So far, 280 school cooks from schools across the country have been trained on egg recipe diversification, food safety, hygiene and nutrition-sensitive meal preparation. Similar trainings were conducted in Wangdue Phodrang, Bumthang and Trashigang. About 32,000 students are expected to benefit from the training. ང་བཅས་མི་སྦོམ་འབད་རུང་མི་ཟ་བ། དེ་ཡང་ཆུང་ཀུ་འབད་ན་ཆུང་ཀུ་ཙམ་ཅིག་འདུག། Education officials said this phase of the training targeted cooks from primary schools and extended classrooms. Plans are underway to train cooks from higher secondary schools if additional support is received from stakeholders. For thousands of students, this means better tasting meals, improved nutrition, and a healthier start to the school year. For Kile Dem in Chukha, Tshering Zam, BBS News. More than 1,000 students took part in a month-long free religious and cultural orientation program held at 11 locations across the country. The program concluded today. The students learned key Buddhist principles and practices, including the law of cause and effect, loyalty, prayers, and their associated benefits. Laytso Lopen of the Central Monastic Body initiated the program in 2016 to engage young people and guide them in Buddhist values and practices. The program aims to support students during the winter holidays and help them address alcohol, drugs, tobacco use, and suicide prevention. The Tsirang Police recently forwarded a case of an alleged sexual assault of a minor to the Office of the Attorney General. According to sources, the case was registered last month following a report lodged by a local leader in the district. Police later apprehended the suspect, who is a 38-year-old Gewoklam. BBS learned that the alleged incident involves a minor who was enrolled as a nun and studying under the suspect's guardians. Sources also confirmed that the suspect denied the allegations and is currently out on bail. After years of traveling on bumpy and dusty roads, some 9,000 people using the Kikotan-Dunglagang Dzongkhag Road can finally expect some relief. The Department of Surface Transport has begun the road improvement works from November last year. The road connecting two gewogs of Kikotan and Dunglagang has remained in poor condition in recent years, causing inconveniences. The 12-kilometer-long Kilkorthang-Dunglagang Dzongkhag Road starts from Damphu Central School's junction. The road was first blacktopped about a decade ago. Its condition has now drastically deteriorated with the development of huge potholes and blacktop totally worn out due to lack of proper drainage systems in some locations. However, the situation is expected to improve with the ongoing road improvement works scheduled for completion by July this year. Currently, works such as widening in narrow and sharp turns, constructing drainage systems and retention walls are underway. Residents of Kilkhor Thang and Dunglagang Gewog say the improved road will reduce travel time by half an hour and vehicle maintenance cost. पहिला त बहुत दुःख थियो। Earlier, light vehicles had a difficult time using the road. Only pickup trucks could travel. The road maintenance will benefit us immensely. सक्दैन थियो। अब मेन्टेनेन्स फेरि। Travelling on this road has been inconvenient. We have to drive on first gear. We are hopeful that the road condition will improve once it is blacktopped. The government is spending nearly 70 million ngultrum for the road improvement work. This is the second Dzongkhag road in Tsirang being improved by the Department of Surface Transport after it took over the management of the erstwhile Gewog Centre roads from local governments in 2024. For Pema Tshewang in Tsirang, this is Tanden Phuntsho for BBS News. What was once a quick stop has turned into a long drive for vehicle owners in Thimphu, who now have to travel all the way to Ramtokto for emission tests. Acknowledging the inconvenience, Green Bhutan Services, the new emission testing agent contracted for 3 years by the Bhutan Construction and Transport Authority, says it is actively exploring options to relocate closer to the city to make the process more convenient. Vehicle owners now have to travel all the way to Ramtokto, about 13 kilometers from Thimphu town, for emission testing. While the facility is up and running, many service users say the new location is far from the city center, making the trip longer and inconvenient. I have been trying to find out about the location and it was confusing. I'm not sure about this location, but for us, it would have been convenient to have it near workshop premises. I came from Chapcha this morning to get my vehicle's fitness test done. Previously, the tests were conducted at Olakha, closer to town, and even checking insurance was very convenient. I had to ask around to find the new location, which is here. The road conditions are quite poor and the distance is far, making it challenging for vehicle owners. ཏེ་མངམ་གིས་དེ་ནང་ལུ་ལྷོད་མ་ཚུགས་པའི་དཀའ་ངལ་འདུག་ལགས། སྔོན་མ་སྔོན་མ་འབད་བ་ཅིན་ང་བཅས་ག་རི་གི་ཨི་མི་ཤཱན་ཊེསཊ་དེ་ཚུ་ག་ར། People were waiting at the old location in Olakha for their emission tests. When we inquired, we were told the tests had moved to Ramtokto. Since I lived nearby, I guided them, noting that the new location is just above Heli Bhutan. ཧེ་ལི་བྷུ་ཊཱན་གྱི་ལྟག་ལུ་ཨིན་ཟེར་སླབ་སྟེ། According to the Bhutan Construction and Transport Authority, or BCTA, vehicle fitness testing is essential to ensure that vehicles are safe, roadworthy, and do not pose risks to drivers or other road users. Moreover, completion of the vehicle fitness test is also mandatory for renewing vehicle registration, commonly referred to as Blue Book renewal. Until last year, the emission testing in Thimphu was carried out at Olakha. However, following the expiry of the contract between the SPD emission testing agent and BCTA, the service was discontinued at the location. We were unable to get approval to conduct the tests at the same location used by the SPD emission testing agent. Later, we tried leasing a land from RSGBL at Olakha and conducted a survey to set up the facility there. But the Urban Planning Division of Thromde did not approve, stating that the area is designated as residential and urban. For the time being, the location is set here, but people say it's quite far and difficult to find. The agent said most alternative land leases are short-term, lasting only 6 months to a year, which is not feasible. Green Bhutan Services is still searching for a permanent site that requires a minimum of 20 decimals of land. Meanwhile, the agent continues to provide emission testing in Thimphu, Phuentsholing, Gelephu, Samdrup Jongkhar and Mongar, with mobile testing services soon to be available in other districts. For now, vehicle owners in Thimphu will have to deal with the inconvenience until a more accessible testing location is identified. This is Kinzang Lhaden, BBS News. In a move aimed at strengthening fuel distribution and supporting Thimphu's expanding business and transport sectors, the State Trading Corporation will open a new fuel depot at Jungzhina. While Thimphu has seven fuel depots, this will be the corporation's second facility in the capital, built to reduce congestion and improve fuel accessibility. The construction of the 15 million ngultrum fuel depot near the Jungzhina police station is nearing completion. Built to address the growing fuel demand in Thimphu, the depot has the capacity to refuel about 4,000 vehicles at a time. The facility is equipped with three dispensing units, allowing up to six vehicles to be refueled simultaneously. Construction of the depot began in August last year. Officials said the project, which had an 8-month construction timeline, was completed nearly 3 months ahead of schedule. Beyond improving convenience for motorists, the Jungzhina fuel depot is also expected to bring economic and business benefits. Taxi operators, delivery services, construction companies, and small businesses that rely heavily on fuel are expected to save time and operational cost, improving overall productivity. Residents and businesses from Hejo, Pamtso, Bebina, Taba, Dechencholing, Kabesa, Begana, and Changtagang will no longer need to travel long distances to refuel, reducing fuel wastage and travel expenses. Earlier, we had to travel all the way to town to refuel and wait in long queues. It was time-consuming and affected our daily earnings. With this fuel depot nearby, it will save us time and help taxi drivers like us make more trips in a day. We are hopeful that this fuel depot will benefit local businesses. With more people coming to refuel from nearby areas, we expect increased customers and better business opportunities. ང་བཅས་ནཱ་ལས་ཐག་རིང་དྲགས། ནཱ་ལས་མར་རམ་ཏོག་ཏོ་འགྱོ་མར་ལེན་འདི་ག་རི་མ་ཤོང་། Previously, we had to go as far as Ramtokto and sometimes wait for nearly 2 hours to refuel. Having a fuel station close to our homes will be a huge relief for everyone living in this area. པེ་ཊོལ་པམཔ་ཅིག་བཙུགས་འབདཝ་ད་ལུ་ཏེ་ད་མ་ཁུ་ལུ་ར་སྟབས་བདེ་ཏོག་ཏོ་ཨ་ནཱ། Officials say the new facility will play a key role in ensuring efficient fuel distribution while contributing to smoother transport services and sustained business growth in Thimphu. The fuel depot will open on Thursday. For Karma Wangdi, this is Tanden Phuntsho for BBS News. Officials from Jomotshangkha Wildlife Sanctuary in Samdrup Jongkhar rescued another elephant calf yesterday. The male calf was found alone in dense vegetation at Jampani Chiwog of Lanchiphu Gewog. The calf is believed to have been abandoned by its herd due to a leg injury, which likely prevented it from keeping up with the group. The elephant was safely transported to the rescue shelter at Jomotshangkha. Officials are currently exploring funding options to look after the calf. Its condition is reported to be stable. With this, the sanctuary officials have now rescued four elephant calves so far. After years of struggle, residents of the new Samdrup Choling township in Samdrup Jongkhar can finally turn on their water taps with a smile. The long-awaited water treatment plant is now operational, providing clean and reliable water to the township. Relocation of residents from Tsangchu Thama to the new township began in 2019. It was located about 70 kilometers from Samdrup Jongkhar town. Nine plot owners have constructed buildings so far, but residents depended on rivers and spring water due to lack of a reliable water supply. Now the situation has changed with the completion of a water treatment plant. Although it was scheduled for completion in 2023, it became functional only last year, bringing a lasting solution. खोलाको पानी खाएको 2 साल। अनि त्यहाँदेखि I used drinking water from rivers and springs for 2 years. About 4 to 5 months ago, the government provided us with a water supply and it is reliable now. अहिले त ठिकै आउँदैछ। पहिला चाहिँ छैन नि सर, पानी पनि छैन, केही पनि छैन। Earlier, the water supply here was not reliable. We used to pump water from spring water using motors and had to change two to three machines every year. With the new water supply, the problem is solved. We only need to carry out minor repairs. We have also appointed a person to look after it. उता सबै कमिटी मिलेर राखेको छ। The water is reliable now and enough for our needs. Before, we struggled to get water. We started receiving reliable water supply only a few months ago. Apart from the water treatment plant, more than 1.5 kilometer long water distribution network has also been constructed, ensuring clean water reaches residents. The 49 million ngultrum treatment plant and distribution network is expected to benefit some 3,000 residents of Samdrup Chholing Township for years to come. For Kinley Wangchuk in Samdrup Jongkhar, this is Sangay Chezom for BBS News. Team Bhutan made a dream start to the Lotus Cup Women's T20 Tri-Series 2026, defeating higher-ranked Malaysia by three wickets in a thrilling opening match at the Gelephu International Cricket Ground today. Bhutan, Hong Kong, China and Malaysia are competing in the Lotus Cup 2026. Winning the toss, Bhutan opted to field first and set the tone early. Captain Anju Gurung struck in the very first over, signaling the host intent against the ICC 26th ranked Malaysian side. Bhutan's bowler then delivered a disciplined performance, taking regular wickets and restricting the more experienced Malaysian team to just 98 runs, well below expectations. Chasing a modest target of 99, Bhutan began positively, finding boundaries early. However, Malaysia fought back with timely wickets, and by the 11th over, Bhutan had reached half the target but had already lost four wickets. Just as a partnership between Anju Gurung and Sonam Choden was gaining momentum, the Bhutan captain was bowled out in the 14th over, shifting pressure back onto the host. Sonam Choden continued to anchor the chase and brought Bhutan within touching distance of victory, but her dismissal at 92 runs left the match finely poised. With four runs needed for the final over, Ritsi Choden stepped in calmly. After rotating the strike with singles, she struck a crucial boundary to seal a memorable three-wicket victory for Bhutan. Our motive was to give our best and believe in ourselves and the team. We were not worried about the opponent or their rankings. We focused on executing what we learned in training, and I'm happy it worked today. Gelephu is hosting a major international women's cricket series for the first time. The idea is, you know, how we can build good teams and go up. So in our plan also, you know, we are targeting now World Cup. It may take 5 years for us, but however it is, it's the process that we have to go with it. So this yearly we are also bringing a foreign coach who will be totally involved with the, you know, national players and training throughout the years. For now, the win gives Bhutan a strong start to the Tri-Series and a major confidence boost against a higher-ranked opponent. The Lotus Cup continues tomorrow with Malaysia set to face Hong Kong, China. For Pasang Dorji in Gelephu, this is Sangay Chezom for BBS News. Recap of the main stories. School cooks trained to prepare diverse egg-based meals under One Child, One Egg initiative. Vehicle owners face longer drive for emission tests as facility shifts to Ramtokto in Thimphu. And Bhutan stuns higher-ranked Malaysia in dream start to Lotus Cup 2026. In the weather forecast, partly to mostly cloudy weather is expected over the country during the next three days. Gusty winds are likely at isolated places over the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The State Mining Corporation Limited announces the vacancy for two excavator operator, two wheel loader operator, and 40 heavy drivers. Applicants must have a valid driving license with minimum of 3 years experience. Preference will be given to candidates with multiple licenses or driving licenses. Interested candidates aged between 18 to 45 years fulfilling the criteria may apply within 30th January 2026. To apply online, please log on to http://thegateway.bt.index. For further information and guidance, please call 77319381 during office hours. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. A very good evening and welcome to the program. From the land of Thunder Dragon to Western Australia, Bhutanese continue to carry their values wherever they go, and association plays a vital role in supporting Bhutanese community. Therefore, I'm joined by the president of the Association of Bhutanese in Perth, Kinley Tenzin. Thank you so much for joining us, la. First of all, how does it feel to be home? It's always feels good, but before that, I really want to thank BBS for giving me this opportunity, and it always feels good. And, you know, like, the air you breathe, the water that you drink, it's awesome. I cannot, you know, I can't describe the happiness that I feel once I land back in Bhutan. So it's always feel good. So how long you have been here now? It's been almost. When did you come? I landed here on 22nd of December. So about 2 weeks now. 2 weeks. It's almost 2 weeks. So what was the first thing you did or ate after landing? I think I chewed the doma. I chewed doma, and then I just rushed back to home. And because next, yeah, Punakha, because next day was my ritual, the annual rituals at my home. So my brother came to pick me up. So I just rushed back to Punakha. So Kinley, not many of our viewers might know you, la. Can you tell us about yourself, la? Tell us a little bit more about who Kinley Tenzin is. Okay. So, as you said, like, my name is Kinley Tenzin and I'm from Punakha, Nobgang. And I studied back in Semtokha when I was in my year 11 and 12. And then after that, I did my bachelor's from the same university. And then after that, I went to Australia. And then there also I just initiated and provided my service for the community. And then now, that's how, like, I became the president. So you were a history teacher. Yes. How did you end up in Australia? I think sometimes it's, I should say it's peer pressure, because during our time, right after the COVID, I think the post-COVID, the main achievement. Most of us feels that if you are able to go to Australia, then you feel that that's the achievement. And then with that, but before that, I did not take a blind decision. I discussed with my principal, and he is kind of a brotherly figure to me. And then he said, like, "Kinley, you should take this opportunity because, you know, like, gaining experience from third country and a well-developed country like Australia, it's going to add on lots of a positive impact once you come back, and then you can do much better." And then I felt, you know, like, that's more important, and that's how, like, I decided, and then went back, because for me, serving as a teacher for 9 years, I felt that I really need a master's degree, and then more than that. So you completed your master's. Yes. What did you study? I did my master's in education, but specializing in leadership. Which university? ECU. ECU. You have been coming here. Earlier you told me that you have been coming here every year. Yes. For the past 3 years now. Yes. So what motivates you to come every year? Because I don't see people coming from Australia every year to Bhutan. I think sometimes, you know, like, it's something strange, but personally I feel rather than staying 3, 4, 5 years back in Australia and coming from long break, I feel you visit Bhutan often, and then you spend here, like, maybe 2 weeks or maybe 3 weeks, and then once you go back, you feel more motivated and you don't miss Bhutan that much. And then, you know, like, within that duration, if you are going to miss Bhutan, then you just book a ticket and then you fly back to Bhutan. Is it expensive? It's expensive, especially during the Christmas time. Now. Kinley, let's go to Australia. You are now the president of the Association of Bhutanese in Perth. I mean, how many Bhutanese are we looking at in Perth, in Western Australia? As per the list of the foreign minister, I think we have the expected Bhutanese living in Perth is almost 32,000. But I should say sometimes it would be more than 32,000. 30,000. Yes. And the membership is only 4,800. That's true. Like you told me earlier. And that is just 15% of the population. That's true. What's happening? I think maybe sometimes people might be taking things a little bit granted, or maybe the association is not that much proactive. And then I think sometimes people don't feel the importance of the association. And then, but I must say that the executives, the past president, they have played a vital role in forming the association. But now I think people knew the importance of the association. With the growing population, the people living in Australia, especially in the Western Australia, it's like almost 32,000, and timely and oftenly, I think we are having lots of, you know, like, the misfortune happenings. So now people felt that we really need to be a member of the association. But on top of that, I should say that sometimes from the association point of view, we really need to provide lots of services. For example, like renewal of the passport or CID, or maybe availing the loan from the bank, and then if the notarization and then the authorization is all provided by the association. I think you're coming up with those initiatives now. Yes, yes. What are the main goals of the association? I think the goal is very simple. We just wanted to stay united, and then the association wanted to look into the welfare of the people, and then serve the people, and then help them when they are in need. Because you know that in the places like Australia, it's very, even the close relatives or maybe the neighbors, it's very hard for us to, like, meet, talk, unlike Bhutan. So that's why, yes, everybody is busy. So association needs to play a vital role. So how is the association filling those gaps? So we are coming up with lots of plans, and then even the executives, the board of directors, whenever we have our executive meetings, we always look into, or whenever we plan, we always think about the welfare of the people. And then we really wanted to reach, for example, like, even though I'm on break, on holiday, I just reach into the ministry. I seek appointments with the Bank of Bhutan, Tashi Bank, and then I really Yeah, I saw your social media post meeting the ministers and I think Bhutan National Bank. That's true. What did you talk about? So we wanted to Especially with the ministers. Yes. So regarding the banks, so we wanted to have a long-term relationship because for them, I think the customers are important. But for ABPI, our people's welfare is our top priority. And because of that, we wanted to bring all those services back to birth. And then we wanted to provide that service and avail that to our community so that they feel the importance of the association. You're talking about services. Are those services not available right now? What services exactly you're talking about? So, service that you're planning to make it available for the Western Australians, I mean, the Bhutanese in Western Australia. So, number one, for example, when it comes to, there is a scheme from the Bhutan BNB, the Bhutan National Bank. I think they are providing a service, like the loans are available, the diaspora, for the diaspora to buy a property or something. But they need an authorization letter, or they need to do a kind of a notarize. And then previously that is done by maybe an embassy or something, but now it's overtaken by the association. So it's more convenient for the people. And then the another one is we are planning to learn about, to introduce a learning Dzongkha language, especially for the children living abroad, because often we don't get a bigger platform, but now the association wanted to come up with Is it something to do with the Drukyul camp or something that That's something related to Drukyul camp, but we wanted to go beyond that. We wanted to make it officially, and then we wanted to have any sort of certification or any sort of recognition from the ministry itself, so that we really need the government support. And once we have the weightage in the certificate that we provide, then parents are going to take interest, and then everything becomes very convenient. So that's why we are reaching out the ministries. I got an opportunity, and I'll be having an audience with the Prime Minister on 8th of January. So we are knocking all the doors. So what are you going to ask or tell the Prime Minister, la? So I just wanted to be very honest. I just wanted to let His Excellency knows about the situation, what are the situation, the ground realities. Because as an association, any sorts of issues, the ground realities, the issues, some sort of addictions or the domestic issues. So all the issues are dealt by the association till date. And then we wanted to let the present government know what are the real situation, what are the happenings in Perth, and what are the good things, and what are the collaboration that we can do between the government and the association. Once we get that good collaboration, then it's going to benefit the community. What collaboration are you talking about? In which particular In the field of, especially in the field of education. One important thing is the importance of the learning Dzongkha language. Because if we commercialize, especially the learning of Dzongkha, then it would become more expensive. And if we don't get good support from the government, and if the certificate that we are providing doesn't match with the weightage, for example, like if you are appearing a class 3 examination or 6 examination or 8 or 10, and if that standard doesn't meet with the requirement of the ministry, then the certificate that we are providing, it's of no use. So we wanted to really meet all those criteria, and then we really wanted to provide a good platform for the people living abroad so that they at least have a platform to learn Dzongkha. And even if they want to come back in middle of their stay in Australia, so that certificate can, you know, like, play a vital role, or maybe it will going to help them get back into the Bhutanese education system for any of the Bhutanese children living abroad. So what are the biggest challenges the Bhutanese face in Perth or West Australia? I think there are lots of challenges, but the current issues would be a kind of, I should say, a youth-related issues. So youth-related issues, it doesn't mean that all the, you know, like, youth have issues back in Australia, but the, you know, like, the minor group of the youth, they are facing problems related to addiction. Because if it is back in Bhutan, sometimes parents need to know about what are the strength of their, you know, like, of their children and what are the weakness of their children. They should really study what your children can do if they are sent to Australia, the places like Australia. And then once they reach there, and if there is no constant care from the parents, because everybody is in their own world, working, and then, yeah, people hardly have time for your friends. So that's why the situation is completely different from what is actually happening in Bhutan. So that's why I should say that youth-related issues is one of the concern. So if some youth, let's say, they come to you with addiction, what do you do? So recently, looking into all those matters, we thought that mental health is very important. And then the association collaborated with the Notre Dame, with the University of Notre Dame, and then we started with the counseling unit. And that counseling unit, any sorts of the issues that comes to, you know, like, So you have qualified counselor? Yes, we have qualified counselor, and then we have those counselors who are doing intern, and then we provide that platform to the interns, and then we hand over all those cases to the counselors, the qualified counselors, and they are trained. And then we have two toll-free number, and then any sort of needs and urgency, they can always contact in that two, the toll-free numbers. So they can call anytime, 24/7. So even the mobile number of the president and then GS and then public relation is provided in our Facebook, and they can call anytime. Since everybody there, Bhutanese in Australia, are there to make some money, you know, better their lives. So how do you really get time to do all the services that the association provide? How do you manage work and time and everything? So I think, as you said, we all left our job, our comfort life back in Bhutan, and we went there to make money. But for me, I think the story is something different, because I felt once I reached there, I felt community really needs someone to lead, and someone need to sacrifice for the community. And then I thought, like, even after 2 years of my stay in Australia, even if I make Bhutanese ngultrum, like, 1 million, that's 10 lakhs, I thought, like, I'm going to sacrifice my 2 years and my intention of making money for the community. And then once you have the commitment, I think it is very easy for you to, you know, like, provide service to the people. And if the community needs you, then you make sure that you are available for them, because you have that commitment. And once you have the commitment, it's very easy. Now we also have a very huge number of elderlies in Australia. Do they also seek support? Are there any problems? Especially for elder, we often get some suggestion from the Because they are left alone at home with kids. Yes, we get some feedbacks from our elder people that they felt lonely, and then they don't get much time to go outside, because it's very hard for them to be in a new place, and then it's very hard. And then the association came up with a plan for the elderly people, and then we have a very good qualified volunteers who came up with, initiated with the programs, and all those programs were targeted for the elderly people. So the elderly people, they come together, they share their problems, they share their success story, and then even we were able to create an elderly group, in a WhatsApp, and where they can talk, where they can do the video calls and all. And then if they face any problems, it's very easy for, convenient for them to share in the groups. And in that way, the first pilot program, it was very successful. And now we are yet to start the second round. And then second round, we are going to add on more qualified, the counselors. We are going to add on more the professionals and then facilitators, and then we are going to make it a monthly or maybe a weekly program. Another very important issue is finding a job in Australia. That's true. There are many people still going to Australia, particularly Perth. So how does association ABPI help them? Do you help them? So sometimes we get a direct contact from the companies. People do come to you asking for help? They come, but we get some emails, we get some job opportunities, and saying that if anyone is looking for the opportunities, here are the jobs. And then they used to give us the details and all. And then during that time, we try to facilitate with the announcement or maybe any relevant one or anyone who is looking for a job. And then if we feel that he or she may be, you know, like, ready for the job, then we try to help. But not that much the association can help. Yes, association cannot help because sometimes it's very hard to recommend, and then especially when it comes to job, it's a little bit hard for the association to provide. But from our side, as far as possible, we try to help. And then so far we have been helping, especially to give recommendation, and then if any, you know, like, well-known company who is associated with the association, then we try to recommend and then give job. So are there any success stories? Yes, yes, we have, like, 5 to 10 within that, within our 4-month tenure, and then we were able to recommend. So you have been president for 4 months and you could 4.5 months. Get jobs for how many? 10 to 15, I should say. 10 to 15 we were able to, because we have good numbers of companies who have good relationship with the association. They are members of the association, right? Yes, yes. Do they give money? They sponsor the association? Or do they support? We have the corporate membership, and then any of the corporate membership who wanted to collaborate with the association, with the Bhutanese people, then they join as a corporate membership, and then they should start with silver. That's 5,000 AUD. So that's the money that That's the money that they used to provide, and then used to, at the same time, used to provide lots of services for any of the corporate membership. So the most important thing, preserving Dzongkha that you were talking about. So how do Bhutanese preserve culture, language, traditions in Perth? So I think most of the viewers are aware that Perth is one of the largest, the diaspora and the largest Bhutanese living abroad. And then we have, like, more than 15 registered, the religious association incorporated, and then they used to conduct more than 20 to 30 rituals, the ceremonies and the programs in a year. And in that way, like, most of the parents, they bring their children and then they let them watch what are our Bhutanese culture and tradition. And during that time, I think we used to wear our traditional khu and kira. And in that way, I think most of the children, they observe, and then they used to see what are the happenings. And then if there is any cultural activities, I think the children, they participate. And then during our national days, then we create a platform for our children to learn about our culture and tradition. And these are some of the, you know, like, the programs that used to. Do you get support, financial support to organize all those programs down under? Especially during the national days, I think we, the national day. So only the national day? National days, meaning a kind of a national events. Yeah, national events. Not for the religious events. Not for the religious, because for religious activities, we have the separate incorporated bodies, and they are registered, and they are certified by the Australian government. They fund themselves, and they initiate. But ABPI always support them. From our side, we, as far as possible, we try to How do you support them? We support them regarding, you know, like, any sorts of marketing, any sort of announcement to be made, we used to support them. And then, for general purpose, we were able to offer Kusu Thuki mineral. Yes. But coming back to your question, I think the support the APPI used to provide for all the Chesok, I think we were able to, you know, like, give them a human resource support, and then we were able to, you know, like, able to do some announcement and through our Facebook page, because we have good numbers of followers. So in that way, we support. So while organizing all those events, I think you need support from the local governments, I mean, Australian officials there. I mean, do you meet those officials often? Especially for Australia, in Australia, as an incorporated body, as an association, we are well recognized by the Australian government, and then there are lots of fund allocation. Only thing is you should know how to grab the opportunity, and we need to write a good proposal, and then we are working for that. So you meet the local government officials there, right? We meet, and sometimes we are invited for any sort of the legislative reforms related to the Kal community. We are invited, and then the trainings are provided for the association leaders. So how receptive are they when you ask for help or any kind of support? I think the very important thing is, as a association leader, you should be very proactive, and then you should be able to, you know, like, respond their email timely, and then you should be able to initiate, or you should be able to make any sort of proposal in up to their expectation and up to their requirement. And then if you meet all those requirements, I think it's very easy for, you know, like, them to grant the funds. And then, especially as a leader and as an executive team, I think it's very important for you to be proactive, and then you should be able to respond their email timely. Grab the opportunity. Grab the opportunity timely. My next question, I mean, what has living abroad, living in Perth, let's say, changed you or taught you? I think I've learned lots of lesson living abroad. It's not that, you know, like, I mean to downlook what, you know, like, for past 9 years working as a teacher in Bhutan. But once you stepped out of, you know, like, your comfort zone, because once you go there, you have to lead another new life. You have to start from, you know, like, from the scratch. And then What was the most difficult moment of your journey? I think working in the vegetable market under the others' leadership, and then because, as I've said, you know, I've been staying here as a teacher for 9 years, and then once you have to go there, Suddenly you're working in a vegetable store. Yeah, suddenly you're working as a vegetable store, and then you have to give lots of physical strength, then it's very difficult. And then even I've stepped into, you know, like, in a cleaning company, and then doing all those works, it sometimes let you feel that, you know, why you have come here. But later you have to realize. Yeah, exactly. Sometimes you feel like, why am I here, right? Yes, yes. And then you have to motivate yourself, and then you have to say that. Encourage yourself. Yes, you have to encourage yourself, saying that, "Look, this is your, you know, like, new beginning, and then you are not going to stay in the same level." All right, Kinley, what advice would you give to Bhutanese who are planning to go? I should say that you should be mentally prepared, and then my earnest request is to the parents that you have to, you know, like, let your children, you have to study your children very well. You should know that whether they will be able to, you know, like, do well abroad or not. Are they ready or not? Just, you know, like, How do you know that? No, because sometimes Unless you're given a chance. Yes, because sometimes, as a parent, you feel that, okay, your neighbor's son or daughter is going to Australia, then you feel that yours, you know, like your, yeah, your children should also go. Then it's not like that. You have to, because you are, as a parent, you know your children. And then you should feel that, okay, he's not ready, then I'll send him after few years. And then that readiness, if your children is ready, then you should send. If not, let him or her stay here. And then once they are ready, let them go. So you cannot, you know, like, you shouldn't be pressurizing your children, you know, like, carrying your dreams to go to Australia. Kinley, final question. You have, like, a little more than 2 years in the, I mean, presidentship la, until it ends, mo la. What is next for the association? The road ahead. So we really wanted to make the association work through transparency and accountability. So because of that, we already hired and discussed with the specialized, those, back then in Bhutan, they worked as a auditor, and then we requested them to come up with a framework for to have internal audit. And then we really wanted to make association very transparent and accountability. It's not, I'm not saying that in the past we don't have accountability, transparency. It's there. But only thing is we need to have a written and concrete document so that every year the internal audit, they come and, you know, like, conduct the auditing things, and then people will have faith and believe and trust for the association. So that's our top priority. And another one is the learning of Dzongkha. That's our top priority because especially once you take your children away from Bhutan, it's very important for every parent, the government, the different stakeholders should provide a good platform for learning our language. That's on that note, la, thank you so much, and I know you have so many plans. Best of luck for that, la. Thank you so much, la. Thank you so much for joining us, la. Good night. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, this is the English news segment of the BBS. I am Phupkhe. Our main stories tonight. School cooks trained to prepare diverse egg-based meals under One Child, One Egg initiative. Vehicle owners face longer drive for emission tests as facility shifts to Ramtokto in Thimphu. And Bhutan stuns higher-ranked Malaysia in dream start to Lotus Cup 2026. For many school-going children, the daily egg will no longer be limited to being just boiled or fried. They can expect healthier and tastier egg-based meals. The One Child, One Egg initiative is cracking open new possibilities, with school cooks learning creative ways to turn a simple egg into meals children enjoy eating. About a year after the launch of the One Child, One Egg initiative in schools nationwide, the Food and Agriculture Organization, in collaboration with relevant offices, is training school cooks to prepare a variety of egg-based recipes. School cooks in Chukha learned to create diverse, culturally appropriate and child-friendly dishes that enhance meal appeal while preserving nutritional value. By expanding the menu, the initiative aims to prevent menu fatigue and improve children's acceptance and enjoyment of school meals. The training taught us five different ways to prepare egg dishes. It also taught us the roles and responsibilities of being a school cook and maintaining hygiene. སྦྱོང་བརྡར་ཉིནམ་གསུམ་གྱི་རིང་ལུ་ང་བཅས་ཀྱིས་ད་ཨ་ལུ་འདི་ཚུ་ལུ། From this three-day training, we could learn various ways to cook egg dishes. We were also trained on maintaining hygiene. Until now, we often prepared egg fried rice, but now we have many new ideas. ང་བཅས་སློབ་གྲྭ་ནང་ལུ་འབད་བ་ཅིན་ཏེ་དགོང་དྲོ་འདི་ཨེག་ཕྲའི་རའིསི་ཟེར་སྨོ་ལགས། From Monday to Friday, we have to provide one egg per child. When students are only given boiled eggs, there are instances where they lose interest. By preparing a variety of egg-based recipes, children will enjoy their meals and receive the nutrients they need. So far, 280 school cooks from schools across the country have been trained on egg recipe diversification, food safety, hygiene and nutrition-sensitive meal preparation. Similar trainings were conducted in Wangdue Phodrang, Bumthang and Trashigang. About 32,000 students are expected to benefit from the training. ང་བཅས་མི་སྦོམ་འབད་རུང་མི་ཚ་བ། ཏེ་ཨ་ནི་ཆུང་ཀུ་འབད་ན་ཆུང་ཀུ་ཙམ་ཅིག་འདུག། Education officials said this phase of the training targeted cooks from primary schools and extended classrooms. Plans are underway to train cooks from higher secondary schools if additional support is received from stakeholders. For thousands of students, this means better tasting meals, improved nutrition, and a healthier start to the school year. For Kinley Dema in Chukha, Tshering Zam, BBS News. More than 1,000 students took part in a month-long free religious and cultural orientation program held at 11 locations across the country. The program concluded today. The students learned key Buddhist principles and practices, including the law of cause and effect, loyalty, prayers, and their associated benefits. Latso Lopen of the Central Monastic Body initiated the program in 2016 to engage young people and guide them in Buddhist values and practices. The program aims to support students during the winter holidays and help them address alcohol, drugs, tobacco use, and suicide prevention. The Tsirang Police recently forwarded a case of an alleged sexual assault of a minor to the Office of the Attorney General. According to sources, the case was registered last month following a report lodged by a local leader in the district. Police later apprehended the suspect, who is a 38-year-old Gewoklam. BBS learned that the alleged incident involves a minor who was enrolled as a nun and studying under the suspect's guardians. Sources also confirmed that the suspect denied the allegations and is currently out on bail. After years of traveling on bumpy and dusty roads, some 9,000 people using the Kikotan-Dunglagang Dzongkhag Road can finally expect some relief. The Department of Surface Transport has begun the road improvement works from November last year. The road connecting two gewogs of Kikotan and Dunglagang has remained in poor condition in recent years, causing inconveniences. The 12-kilometer long Kilkhor Thang-Dung Lhagang Dzongkhag road starts from Damphu Central School's junction. The road was first blacktopped about a decade ago. Its condition has now drastically deteriorated with the development of huge potholes and blacktop totally worn out due to lack of proper drainage systems in some locations. However, the situation is expected to improve with the ongoing road improvement works scheduled for completion by July this year. Currently, works such as widening in narrow and sharp turns, constructing drainage systems and retention walls are underway. Residents of Kilkhor Thang and Dung Lhagang Gewog say the improved road will reduce travel time by half an hour and vehicle maintenance cost. पहिला त बहुत दुःख थियो। Earlier, light vehicles had a difficult time using the road. Only pickup trucks could travel. The road maintenance will benefit us immensely. सक्दैन थियो। अब मेन्टेनेन्स फेरि। Travelling on this road has been inconvenient. We have to drive on first gear. We are hopeful that the road condition will improve once it is blacktopped. The government is spending nearly 70 million ngultrum for the road improvement work. This is the second Dzongkhag road in Tsirang being improved by the Department of Surface Transport after it took over the management of the erstwhile Gewog Centre roads from local governments in 2024. For Pema Tshewang in Tsirang, this is Tanden Phuntsho for BBS News. What was once a quick stop has turned into a long drive for vehicle owners in Thimphu, who now have to travel all the way to Ramthokto for emission tests. Acknowledging the inconvenience, Green Bhutan Services, the new emission testing agent contracted for 3 years by the Bhutan Construction and Transport Authority, says it is actively exploring options to relocate closer to the city to make the process more convenient. Vehicle owners now have to travel all the way to Ramthokto, about 13 kilometers from Thimphu town, for emission testing. While the facility is up and running, many service users say the new location is far from the city center, making the trip longer and inconvenient. I have been trying to find out about the location and it was confusing. I'm not sure about this location, but for us, it would have been convenient to have it near workshop premises. I came from Chapcha this morning to get my vehicle's fitness test done. Previously, the tests were conducted at Olakha, closer to town, and even checking insurance was very convenient. I had to ask around to find the new location, which is here. The road conditions are quite poor and the distance is far, making it challenging for vehicle owners. ཏེ་མངམ་གིས་དེ་ནང་ལུ་ལྷོད་མ་ཚུགས་པའི་དཀའ་ངལ་འདུག་ལགས། སྔོན་མ་སྔོན་མ་འབད་བ་ཅིན་ང་བཅས་ག་ར་གིས་ཨི་མི་ཤཱན་ཊེསཊ་དེ་ཚུ་ག་ར། People were waiting at the old location in Olakha for their emission tests. When we inquired, we were told the tests had moved to Ramtokto. Since I lived nearby, I guided them, noting that the new location is just above Heli Bhutan. ཧེ་ལི་བྷུ་ཊཱན་གྱི་ལྟག་ལུ་ཨིན་ཟེར་སླབ་སྟེ། According to the Bhutan Construction and Transport Authority, or BCTA, vehicle fitness testing is essential to ensure that vehicles are safe, roadworthy, and do not pose risks to drivers or other road users. Moreover, completion of the vehicle fitness test is also mandatory for renewing vehicle registration, commonly referred to as Blue Book renewal. Until last year, the emission testing in Thimphu was carried out at Olakha. However, following the expiry of the contract between the SPD emission testing agent and BCTA, the service was discontinued at the location. We were unable to get approval to conduct the tests at the same location used by the SPD emission testing agent. Later, we tried leasing a land from RSGBL at Olakha and conducted a survey to set up the facility there. But the Urban Planning Division of Thromde did not approve, stating that the area is designated as residential and urban. For the time being, the location is set here, but people say it's quite far and difficult to find. The agent said most alternative land leases are short-term, lasting only 6 months to a year, which is not feasible. Green Bhutan Services is still searching for a permanent site that requires a minimum of 20 decimals of land. Meanwhile, the agent continues to provide emission testing in Thimphu, Phuentsholing, Gelephu, Samdrup Jongkhar and Mongar, with mobile testing services soon to be available in other districts. For now, vehicle owners in Thimphu will have to deal with the inconvenience until a more accessible testing location is identified. This is Kinzang Lhaden, BBS News. In a move aimed at strengthening fuel distribution and supporting Thimphu's expanding business and transport sectors, the State Trading Corporation will open a new fuel depot at Jungzhina. While Thimphu has seven fuel depots, this will be the corporation's second facility in the capital, built to reduce congestion and improve fuel accessibility. The construction of the 15 million ngultrum fuel depot near the Jungzhina police station is nearing completion. Built to address the growing fuel demand in Thimphu, the depot has the capacity to refuel about 4,000 vehicles at a time. The facility is equipped with three dispensing units, allowing up to six vehicles to be refueled simultaneously. Construction of the depot began in August last year. Officials said the project, which had an 8-month construction timeline, was completed nearly 3 months ahead of schedule. Beyond improving convenience for motorists, the Jungzhina fuel depot is also expected to bring economic and business benefits. Taxi operators, delivery services, construction companies and small businesses that rely heavily on fuel are expected to save time and operational cost, improving overall productivity. Residents and businesses from Hejo, Pamtso, Bebina, Taba, Dechencholing, Kabesa, Begana and Changtagang will no longer need to travel long distances to refuel, reducing fuel wastage and travel expenses. Earlier, we had to travel all the way to town to refuel and wait in long queues. It was time-consuming and affected our daily earnings. With this fuel depot nearby, it will save us time and help taxi drivers like us make more trips in a day. We are hopeful that this fuel depot will benefit local businesses. With more people coming to refuel from nearby areas, we expect increased customers and better business opportunities. ང་བཅས་ནཱ་ལས་ཐག་རིང་དྲགས། ནཱ་ལས་མར་རམ་ཏོག་ཏོ་འགྱོ་མར་ལེན་འདི་ག་རི་མ་ཤོང་། Previously, we had to go as far as Ramtokto and sometimes wait for nearly 2 hours to refuel. Having a fuel station close to our homes will be a huge relief for everyone living in this area. པེ་ཊོལ་པམཔ་ཅིག་བཙུགས་འབདཝ་ད་ལུ་ཏེ་ད་མ་ཁུ་ལུ་ར་སྟབས་བདེ་ཏོག་ཏོ་ཨ་ནཱ། Officials say the new facility will play a key role in ensuring efficient fuel distribution while contributing to smoother transport services and sustained business growth in Thimphu. The fuel depot will open on Thursday. For Karma Wangdi, this is Tanden Phuntsho for BBS News. Officials from Jomotsangkha Wildlife Sanctuary in Samdrup Jongkhar rescued another elephant calf yesterday. The male calf was found alone in dense vegetation at Jampani Chiwog of Lanchaphu Gewog. The calf is believed to have been abandoned by its herd due to a leg injury, which likely prevented it from keeping up with the group. The elephant was safely transported to the rescue shelter at Jomotsangkha. Officials are currently exploring funding options to look after the calf. Its condition is reported to be stable. With this, the sanctuary officials have now rescued four elephant calves so far. After years of struggle, residents of the new Samdrup Choling township in Samdrup Jongkhar can finally turn on their water taps with a smile. The long-awaited water treatment plant is now operational, providing clean and reliable water to the township. Relocation of residents from Tsangchu Thama to the new township began in 2019. It was located about 70 kilometers from Samdrup Jongkhar town. Nine plot owners have constructed buildings so far, but residents depended on rivers and spring water due to lack of a reliable water supply. Now the situation has changed with the completion of a water treatment plant. Although it was scheduled for completion in 2023, it became functional only last year, bringing a lasting solution. खोलाको पानी खाएको 2 साल। अनि त्यहाँदेखि I used drinking water from rivers and springs for 2 years. About 4 to 5 months ago, the government provided us with a water supply and it is reliable now. अहिले त ठिकै आउँदैछ। पहिला चाहिँ छैन नि सर, पानी पनि छैन, केही पनि छैन। Earlier, the water supply here was not reliable. We used to pump water from spring water using motors and had to change two to three machines every year. With the new water supply, the problem is solved. We only need to carry out minor repairs. We have also appointed a person to look after it. उता सबै कमिटी मिलेर राखेको छ। The water is reliable now and enough for our needs. Before, we struggled to get water. We started receiving reliable water supply only a few months ago. Apart from the water treatment plant, more than 1.5 kilometer long water distribution network has also been constructed, ensuring clean water reaches residents. The 49 million ngultrum treatment plant and distribution network is expected to benefit some 3,000 residents of Samdrup Chholing Township for years to come. For Kinley Wangchuk in Samdrup Jongkhar, this is Sangay Chezom for BBS News. Team Bhutan made a dream start to the Lotus Cup Women's T20 Tri-Series 2026, defeating higher-ranked Malaysia by three wickets in a thrilling opening match at the Gelephu International Cricket Ground today. Bhutan, Hong Kong, China and Malaysia are competing in the Lotus Cup 2026. Winning the toss, Bhutan opted to field first and set the tone early. Captain Anju Gurung struck in the very first over, signaling the hosts' intent against the ICC 26th ranked Malaysian side. Bhutan's bowler then delivered a disciplined performance, taking regular wickets and restricting the more experienced Malaysian team to just 98 runs, well below expectations. Chasing a modest target of 99, Bhutan began positively, finding boundaries early. However, Malaysia fought back with timely wickets, and by the 11th over, Bhutan had reached half the target but had already lost four wickets. Just as a partnership between Anju Gurung and Sonam Choden was gaining momentum, the Bhutan captain was bowled out in the 14th over, shifting pressure back onto the host. Sonam Choden continued to anchor the chase and brought Bhutan within touching distance of victory, but her dismissal at 92 runs left the match finely poised. With four runs needed for the final over, Ritsi Choden stepped in calmly. After rotating the strike with singles, she struck a crucial boundary to seal a memorable three-wicket victory for Bhutan. Our motive was to give our best and believe in ourselves and the team. We were not worried about the opponent or their rankings. We focused on executing what we learned in training, and I'm happy it worked today. Gelephu is hosting a major international women's cricket series for the first time. The idea is, you know, how we can build good teams and go up. So in our plan also, you know, we are targeting now World Cup. It may take 5 years for us, but however it is, it's a process that we have to go with it. So this yearly we are also bringing a foreign coach who will be totally involved with the, you know, national players and training throughout the years. For now, the win gives Bhutan a strong start to the Tri-Series and a major confidence boost against a higher-ranked opponent. The Lotus Cup continues tomorrow with Malaysia set to face Hong Kong, China. For Pasang Dorji in Gelephu, this is Sangay Chezom for BBS News. Recap of the main stories. School cooks trained to prepare diverse egg-based meals under One Child, One Egg initiative. Vehicle owners face longer drive for emission tests as facility shifts to Ramtokto in Thimphu. And Bhutan stuns higher-ranked Malaysia in dream start to Lotus Cup 2026. In the weather forecast, partly to mostly cloudy weather is expected over the country during the next 3 days. Gusty winds are likely at isolated places over the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The State Mining Corporation Limited announces the vacancy for two excavator operator, two wheel loader operator, and 40 heavy drivers. Applicants must have a valid driving license with minimum of 3 years experience. Preference will be given to candidates with multiple licenses or driving licenses. Interested candidates aged between 18 to 45 years fulfilling the criteria may apply within 30th January 2026. To apply online, please log on to http://thegateway.bt.index. For further information and guidance, please call 77319381 during office hours. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. affordable packages and professional service bring your events to life. Contact our marketing officer for more information at His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. A very good evening and welcome to the program. From the land of Thunder Dragon to Western Australia, Bhutanese continue to carry their values wherever they go, and association plays a vital role in supporting Bhutanese community. Therefore, I'm joined by the president of the Association of Bhutanese in Perth, Kinley Tenzin. Thank you so much for joining us, la. First of all, how does it feel to be home? It's always feels good, but before that, I really want to thank BBS for giving me this opportunity, and it always feels good, and you know, like, the air you breathe, the water that you drink, it's awesome. I cannot, you know, I can't describe the happiness that I feel once I land back in Bhutan. So it's always feel good. So how long you have been here now? It's been almost. When did you come? I landed here on 22nd of December. So about 2 weeks. Yeah, 2 weeks. It's almost. So what was the first thing you did or ate after landing? I think I chewed the doma. I chewed doma, and then I just rushed back to home. And because To Punakha. Next, yeah, Punakha, because next day was my ritual, the annual rituals at my home. So my brother came to pick me up. So I just rushed back to Punakha. So Kinley, not many of our viewers might know you, la. Can you tell us about yourself, la? Tell us a little bit more about who Kinley Tenzin is. Okay. So, as you said, like, my name is Kinley Tenzin and I'm from Punakha, Nobgang. And I studied back in Semtokha when I was in my year 11 and 12. And then after that, I did my bachelor's from the same university. And then after that, I went to Australia. And then there also I just initiated and provided my service for the community. And then now, that's how, like, I became the president. So you were a history teacher. Yes. How did you end up in Australia? I think sometimes I should say it's a peer pressure, because during our time right after the COVID, I think the post-COVID, the main achievement most of us feels that if you are able to go to Australia, then you feel that that's the achievement. And then with that, but before that, I did not take a blind decision. I discussed with my principal, and he is kind of a brotherly figure to me. And then he said, like, "Kinley, you should take this opportunity because, you know, like, gaining experience from third country and a well-developed country like Australia, it's going to add on lots of a positive impact once you come back, and then you can do much better." And then I felt, you know, like, that's more important, and that's how, like, I decided, and then went back, because for me, serving as a teacher for 9 years, I felt that I really need a master's degree, and then more than that. So you completed your master's. Yes. What did you study? I did my master's in education, but specializing in leadership. Which university? ECU. ECU. You have been coming here, earlier you told me that you have been coming here every year. Yes. For the past 3 years now. Yes. So what motivates you to come every year? Because I don't see people coming from Australia every year to Bhutan. I think sometimes, you know, like, it's something strange, but personally I feel rather than staying 3, 4, 5 years back in Australia and coming from long break, I feel you visit Bhutan often, and then you spend here, like, maybe 2 weeks or maybe 3 weeks, and then once you go back, you feel more motivated and you don't miss Bhutan that much. And then, you know, like, within that duration, if you are going to miss Bhutan, then you just book a ticket and then you fly back to Bhutan. Is it expensive? It's expensive, especially during the Christmas time. Now. Kinley, you are now, let's go to Australia. You are now the president of the Association of Bhutanese in Perth. I mean, how many Bhutanese are we looking at in Perth, in Western Australia? As per the list of the foreign ministry, I think we have the expected Bhutanese living in Perth is almost 32,000. But I should say sometimes it would be more than 32,000. 30,000. Yes. And the membership is only 4,800. That's true. Like you told me earlier. And that is just 15% of the population. That's true. What's happening? I think maybe sometimes people might be taking things a little bit granted, or maybe the association is not that much proactive. And then I think sometimes people don't feel the importance of the association. And then, but I must say that the past, the executives, the past president, they have played a vital role in forming the association. But now I think people knew the importance of the association. With the growing population, the people living in Australia, especially in the Western Australia, it's like almost 32,000, and timely and oftenly, I think we are having lots of, you know, like, the misfortune happenings. So now people felt that we really need to be a member of the association. But on top of that, I should say that sometimes from the association point of view, we really need to provide lots of services. For example, like renewal of the passport or CID, or maybe availing the loan from the bank, and then if the notarization and then the authorization is all provided by the association. I think you're coming up with those initiatives now. Yes, yes. What are the main goals of the association? I think the goal is very simple. We just wanted to stay united, and then the association wanted to look into the welfare of the people, and then serve the people, and then help them when they are in need. Because you know that in the places like Australia, it's very, even the close relatives or maybe the neighbors, it's very hard for us to, like, meet, talk, unlike Bhutan. So that's why, yes, everybody is busy. So association needs to play a vital role. So how is the association filling those gaps? So we are coming up with lots of plans, and then even the executives, the board of directors, Whenever we have our executive meetings, we always look into, or whenever we plan, we always think about the welfare of the people. And then we really wanted to reach, for example, like, even though I'm on break, on holiday, I just reach into the ministry. I seek appointments with the Bank of Bhutan, Tashi Bank, and then I really Yeah, I saw your social media post meeting the ministers and I think Bhutan National Bank. That's true. What did you talk about? So we wanted to Especially with the ministers. Yes. So regarding the banks, so we wanted to have a long-term relationship because for them, I think the customers are important. But for ABPI, our people's welfare is our top priority. And because of that, we wanted to bring all those services back to birth. And then we wanted to provide that service and avail that to our community so that they feel the importance of the association. You're talking about services. Are those services not available right now? What services exactly you're talking about? So, service that you're planning to make it available for the Western Australians, I mean, the Bhutanese in Western Australia. So, number one, for example, when it comes to, there is a scheme from the Bhutan BNB, the Bhutan National Bank. I think they are providing a service, like the loans are available, the diaspora, for the diaspora to buy a property or something. But they need an authorization letter, or they need to do a kind of a notarize. And then previously that is done by maybe an embassy or something, but now it's overtaken by the association. So it's more convenient for the people. And then the another one is we are planning to learn about, to introduce a learning Dzongkha language, especially for the children living abroad, because often we don't get a bigger platform, but now the association wanted to come up with Is it something to do with the Drukyul camp or something that That's something related to Drukyul camp, but we wanted to go beyond that. We wanted to make it officially, and then we wanted to have any sort of certification or any sort of recognition from the ministry itself, so that we really need the government support. And once we have the weightage in the certificate that we provide, then parents are going to take interest, and then everything becomes very convenient. So that's why we are reaching out the ministries. I got an opportunity, and I'll be having an audience with the Prime Minister on 8th of January. So we are knocking all the doors. So we are seeking. What are you going to ask or tell the Prime Minister, la? So I just wanted to be very honest. I just wanted to let His Excellency knows about the situation, what are the situation, the ground realities. Because as an association, any sorts of issues, the ground realities, the issues, some sort of addictions or the domestic issues. So all the issues are dealt by the association till date. And then we wanted to let the present government know what are the real situation, what are the happenings in Perth, and what are the good things, and what are the collaboration that we can do between the government and the association. Once we get that good collaboration, then it's going to benefit the community. What collaboration are you talking about? In which particular In the field of, especially in the field of education. One important thing is the importance of the learning Dzongkha language. Because if we commercialize, especially the learning of Dzongkha, then it would become more expensive. And if we don't get good support from the government, and if the certificate that we are providing doesn't match with the weightage, for example, like if you are appearing a class 3 examination or 6 examination or 8 or 10, and if that standard doesn't meet with the requirement of the ministry, then the certificate that we are providing, it's of no use. So we wanted to really meet all those criteria, and then we really wanted to provide a good platform for the people living abroad so that they at least have a platform to learn Dzongkha. And even if they want to come back in middle of their stay in Australia, so that certificate can, you know, like, play a vital role, or maybe it will going to help them get back into the Bhutanese education system for any of the Bhutanese children living abroad. So what are the biggest challenges Bhutanese face in Perth or West Australia? I think there are lots of challenges, but the current issues would be a kind of, I should say, a youth-related issues. So youth-related issues, it doesn't mean that all the, you know, like, youth have issues back in Australia, but the, you know, like, the minor group of the youth, they are facing problems related to addiction. Because if it is back in Bhutan, sometimes parents need to know about what are the strength of their, you know, like, of their children and what are the weakness of their children. They should really study what your children can do if they are sent to Australia, the places like Australia. And then once they reach there, and if there is no constant care from the parents, because everybody is in their own world, working, and then, yeah, people hardly have time for your friends. So that's why the situation is completely different from what is actually happening in Bhutan. So that's why I should say that youth-related issues is one of the concern. So if some youth, let's say, they come to you with addiction, what do you do? So recently, looking into all those matters, we thought that mental health is very important. And then the association collaborated with the Notre Dame, with the University of Notre Dame, and then we started with the counseling unit. And that counseling unit, any sorts of the issues that comes to, you know, like, So you have qualified counselor? Yes, we have qualified counselor, and then we have those counselors who are doing intern, and then we provide that platform to the interns, and then we hand over all those cases to the counselors, the qualified counselors, and they are trained. And then we have two toll-free number, and then any sort of needs and urgency, they can always contact in that two, the toll-free numbers. So they can call anytime, 24/7. So even the mobile number of the president and then GS and then public relation is provided in our Facebook, and they can call anytime. Since everybody there, Bhutanese in Australia, are there to make some money, you know, better their lives. So how do you really get time to do all the services that the association provide? How do you manage work and time and everything? So I think, as you said, we all left our job, our comfort life back in Bhutan, and we went there to make money. But for me, I think the story is something different, because I felt once I reached there, I felt community really needs someone to lead, and someone need to sacrifice for the community. And then I thought, like, even after 2 years of my stay in Australia, even if I make Bhutanese ngultrum, like, 1 million, that's 10 lakhs, I thought, like, I'm going to sacrifice my 2 years and my intention of making money for the community. And then once you have the commitment, I think it is very easy for you to, you know, like, provide service to the people. And if the community needs you, then you make sure that you are available for them, because you have that commitment. And once you have the commitment, it's very easy. Now we also have a very huge number of elderlies in Australia. Do they also seek support? Are there any problems? Especially for elder, we often get some suggestion from the Because they are left alone at home with kids. Yes, we get some feedbacks from our elder people that they felt lonely, and then they don't get much time to go outside, because it's very hard for them to be in a new place, and then it's very hard. And then the association came up with a plan for the elderly people, and then we have a very good qualified volunteers who came up with, initiated with the programs, and all those programs were targeted for the elderly people. So the elderly people, they come together, they share their problems, they share their success story, and then even we were able to create an elderly group in a WhatsApp, and where they can talk, where they can do the video calls and all. And then if they face any problems, it's very easy for, convenient for them to share in the groups. And in that way, the first pilot program, it was very successful. And now we are yet to start the second round, and then second round, we are going to add on more qualified, the counselors. We are going to add on more the professionals and then facilitators, and then we are going to make it a monthly or maybe a weekly program. Another very important issue is finding a job in Australia. That's true. There are many people still going to Australia, particularly Perth. So how does association ABPI help them? Do you help them? So sometimes we get a direct contact from the companies. People do come to you asking for help? They come, but we get some emails, we get some job opportunities, and saying that if anyone is looking for the opportunities, here are the jobs. And then they used to give us the details and all. And then during that time, we try to facilitate with the announcement or maybe any relevant one or anyone who is looking for a job. And then if we feel that he or she may be, you know, like, ready for the job, then we try to help. But not that much the association can help. Yes, association cannot help because sometimes it's very hard to recommend, and then especially when it comes to job, it's a little bit hard for the association to provide. But from our side, as far as possible, we try to help. And then so far we have been helping, especially to give recommendation, and then if any, you know, like, well-known company who is associated with the association, then we try to recommend and then give job. Are there any success stories? Yes, yes, we have, like, 5 to 10 within that, within our 4-month tenure, and then we were able to recommend. So you have been president for 4 months and you could get jobs for how many? 10 to 15, I should say. 10 to 15 we were able to, because we have good numbers of companies who have good relationship with the association. They are members of the association, right? Yes, yes. Do they give money? They sponsor the association? Or do they support? We have the corporate membership, and then any of the corporate membership who wanted to collaborate with the association, with the Bhutanese people, then they join as a corporate membership, and then they should start with silver. That's 5,000 AUD. So that is the money that That's the money that they used to provide, and then used to, at the same time, used to provide lots of services for any of the corporate membership. So the most important thing, preserving Dzongkha that you were talking about. So how do Bhutanese preserve culture, language, traditions in Perth? So I think most of the viewers are aware that Perth is one of the largest, the diaspora and the largest Bhutanese living abroad. And then we have, like, more than 15 registered, the religious association incorporated, and then they used to conduct more than 20 to 30 rituals, the ceremonies and the programs in a year. And in that way, like, most of the parents, they bring their children and then they let them watch what are our Bhutanese culture and tradition. And during that time, I think we used to wear our traditional gho and khyira. And in that way, I think most of the children, they observe, and then they used to see what are the happenings. And then if there is any cultural activities, I think the children, they participate. And then during our national days, then we create a platform for our children to learn about our culture and tradition. And these are some of the, you know, like, the programs that used to. Do you get support, financial support to organize all those programs down under? Especially during the national days, I think we, the national day. So only the national day? National days, meaning a kind of a national events. Yeah, national events. Not for the religious events. Not for the religious, because for religious activities, we have the separate incorporated bodies, and they are registered and they are certified by the Australian government. They fund themselves and they initiate. But ABPI always support them. From our side, we, as far as possible, we try to How do you support them? We support them regarding, you know, like, any sorts of marketing, any sort of announcement to be made, we used to support them. And then, for general purpose, we were able to offer Kusu Thuki Mendrel. Yes. But coming back to your question, I think the support the ABPI used to provide for all the Chesok, I think we were able to, you know, like, give them a human resource support, and then we were able to, you know, like, able to do some announcement and through our Facebook page, because we have good numbers of followers. So in that way, we support. So while organizing all those events, I think you need support from the local governments, I mean, Australian officials there. I mean, do you meet those officials often? Especially for Australia, in Australia as an incorporated body, as an association, we are well recognized by the Australian government, and then there are lots of fund allocation. Only thing is you should know how to grab the opportunity, and we need to write a good proposal, and then we are working for that. So you meet the local government officials? We meet, and sometimes we are invited for any sort of the legislative reforms related to the GAL community. We are invited, and then the trainings are provided for the association leaders. So how receptive are they when you ask for help or any kind of support? I think the very important thing is, as a association leader, you should be very proactive, and then you should be able to, you know, like, respond their email timely, and then you should be able to initiate, or you should be able to make any sort of proposal in up to their expectation and up to their requirement. And then if you meet all those requirements, I think it's very easy for, you know, like, them to grant the funds. And then, especially as a leader and as an executive team, I think it's very important for you to be proactive, and then you should be able to respond their email timely. Grab the opportunity. Grab the opportunity timely. My next question, I mean, what has living abroad, living in Perth, let's say, changed you or taught you? I think I've learned lots of lesson living abroad. It's not that, you know, like, I mean to downlook what, you know, like, for past 9 years working as a teacher in Bhutan. But once you stepped out of, you know, like, your comfort zone, because once you go there, you have to lead another new life. You have to start from, you know, like, from the scratch. And then What was the most difficult moment of your journey? I think working in the vegetable market under the others' leadership, and then because, as I've said, you know, I've been staying here as a teacher for 9 years, and then once you have to go there, Suddenly you're working yeah, suddenly you're working as a vegetable store, and then you have to give lots of physical strength, then it's very difficult. And then even I've stepped into, you know, like, in a cleaning company, and then doing all those works, it sometimes let you feel that, you know, why you have come here. But later you have to realize. Exactly. Sometimes you feel like, why am I here, right? And then you have to motivate yourself, and then you have to say that. Encourage yourself. Yes, you have to encourage yourself, saying that, "Look, this is your, you know, like, new beginning, and then you are not going to stay in the same level." All right, Kinley, what advice would you give to Bhutanese who are planning to go? I should say that you should be mentally prepared, and then my earnest request is to the parents that you have to, you know, like, let your children, you have to study your children very well. You should know that whether they will be able to, you know, like, do well abroad or not. are they ready or not? Just, you know, How do you know that? No, because sometimes Unless you're given a chance. Yes, because sometimes, as a parent, you feel that, okay, your neighbor's son or daughter is going to Australia, then you feel that yours, you know, like your, yeah, your children should also go. Then it's not like that. You have to, because you are, as a parent, you know your children, and then you should feel that, okay, he's not ready, then I'll send him after few years. And then that readiness, if your children is ready, then you should send. If not, let him or her stay here. And then once they are ready, let them go. So you cannot, you know, like, you shouldn't be pressurizing your children, you know, like, carrying your dreams to go to Australia. Kinley, final question. You have, like, a little more than 2 years in the, I mean, presidentship la, until it ends, mo la. What is next for the association? The road ahead. So we really wanted to make the association work through transparency and accountability. So because of that, we already hired and discussed with the specialized, those, back then in Bhutan, they worked as a auditor, and then we requested them to come up with a framework for to have an internal audit. And then we really wanted to make association very transparent and accountability. It's not, I'm not saying that in the past we don't have accountability, transparency. It's there. But only thing is we need to have a written and concrete document so that every year the internal audit, they come and, you know, like, conduct the auditing things, and then people will have faith and believe and trust for the association. So that's our top priority. And another one is the learning of Dzongkha. That's our top priority because especially once you take your children away from Bhutan, it's very important for every parent, the government, the different stakeholders should provide a good platform for learning our language. That's on that note, la, thank you so much, and I know you have so many plans. Best of luck for that, la. Thank you so much, la. Thank you so much for joining us, la. Good night. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. ཟླཝ་དགུ་ཚེས་གཅིག་ལས་བརྒལ་མེདཔ་ལས་ཚོད་བསྲེ་བཙོང་མི་ཚུ་སྒོ་ཐོག་བཀག་བཀག་སྦེ་སྡོད་དགོཔ་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་ཁོང་ཚོད་བསྲེ་བཙོང་མི་ཚུ་གིས་ཚོད་བསྲེ་བཙོང་སའི་ས་གོ་འདི་སྟབས་བདེ་ཏོག་ཏོ་ཅིག་དགོ་པའི་ཞུ་བ་འབདཝ་ཨིན་མས། ད་ལྟོ་ཚུན་ཚོད་ཚོད་བསྲེ་ཁྲོམ་འདི་ས་ཟླཝ་ཚོད་བསྲེ་བཙོང་སའི་ས་གོ་ཅིག་སྦེ་བཟོ་ཡོདཔ་ད་དེ་ཡང་གཡུས་ཁའི་མི་ཚུ་གིས་བདུན་ཕྲག་གཅིག་ནང་ཚར་གཅིག་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་གི་དོན་ལུ་ཨིན་མས། ཏེ་ད་རེས་ཚོད་བསྲེ་བཙོང་མི་10་དེ་ཅིག་ས་གོ་དེ་ནང་ཚོད་བསྲེ་ཚུ་བཙོང་དོ་ཡོད་རུང་ས་གོ་དེ་ཆུང་སུ་ཅིག་ར་འབདཝ་ལས་སྒོ་ཐོག་ཁ་ཁ་དང་ཚོང་རྐྱབ་ནི་ལུ་སྟབས་བདེ་ཏོག་ཏོ་ཅིག་མིན་འདུག་ཟེར་བཤད་ཅི། ད་རུང་གཏན་འཇགས་ཀྱི་ཚོད་བསྲེ་བཙོང་སའི་ས་གོ་ཅིག་མེདཔ་ལས་ཁོང་ཚོད་བསྲེ་བཙོང་མི་ཚུ་གི་ཚོང་འབྲེལ་ལུ་ཐོ་ཕོག་དོ་ཡོདཔ་མ་ཚད་ཚོད་བསྲེ་ཉོ་མི་ཚུ་ལུ་ཡང་དཀའ་ངལ་འདུག་ཟེར་ཨིན་མས། དེ་གིས་སྦེ་ཨ་རྟག་ར་ཚོད་བསྲེ་བཙོང་སྡོད་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་གི་ཁ་ཐུག་ལས་ཚོད་བསྲེ་ཁྲོམ་གསརཔ་ཅིག་རྐྱབ་གནང་དགོ་པའི་ཞུ་བ་འབདཝ་ཨིན་མས། ཏེ་ད་རེས་ཚོད་བསྲེ་ཁྲོམ་གསརཔ་རྐྱབ་ནི་གི་འཆར་གཞི་མེད་རུང་ཕུན་ཚོགས་ཐང་རྒཔོ་གིས་སླབ་མི་ནང་རྒེད་འོག་གི་ཁ་ཐུག་ལས་ཐབས་ལམ་ཚུ་བལྟ་དོ་ཡོདཔ་མ་ཚད་མ་དངུལ་ཚུ་ཡང་འཚོལ་དོ་ཟེར་ཨིན་མས། ད་རུང་རྒཔོ་གིས་འབྲེལ་བ་ཡོད་པའི་དབང་འཛིན་ཚུ་དང་ཞལ་འཛོམས་ཅིག་ཚོགས་ནི་གི་འཆར་གཞི་ཡོད་ཟེར་བཤད་ཅི། འབྲུག་མི་སྟོང་ཕྲག་ལས་བཅད་མི་ཚུ་ཕྱི་རྒྱལ་ལུ་ཆོས་ལྟ་བ་དང་ལཱ་འབད་བར་འགྱོ་དོ་ཡོད་མི་དང་བསྟུན་ཕམ་སྤུན་ཆ་དང་ལྟ་རྟོག་ས་ཚུ་གིས་གནམ་གྲུ་འཕུར་ས་བལྟ་ནི་གི་དོན་ལུ་སྤ་རོ་གནམ་གྲུ་ཐང་བལྟ་སའི་པོག་ཏོ་དེ་ཁར་ལུ་འགྱོ་དོ་ཡོདཔ་ཨིན་མས། ཏེ་ཨོསི་ཊྲེ་ལི་ཡ་གི་ནང་སྲིད་ལས་ཁུངས་དང་འཁྲིལཝ་ད་རྩིས་ལོ་2024་དང་2025་གི་ནང་འཁོད་ཟླཝ་དྲུག་གི་རིང་ལུ་འབྲུག་མི་1200་ལྷགཔ་ཅིག་ལུ་འབྲུག་སློབ་ཕྲུག་གི་སྤྱོད་ཐམ་དང་ཁོང་ལུ་བརྟེན་ཏེ་ལཱ་འབད་བར་འགྱོ་མི་1400་ལྷགཔ་ཅིག་ལུ་སྤྱོད་ཐམ་ཚུ་བྱིན་ཡོདཔ་ཨིན་མས། དེ་གི་ནང་ལས་ཡང་མང་ཤོས་ར་སྐྱེས་ལོ་21་ལས་29་གི་བར་ན་འབད་མི་ཚུ་ཡོདཔ་ཨིནམ་ད་ཨོསི་ཊྲེ་ལི་ཡ་ལུ་འགྱོ་མི་མང་ཤོས་ར་པརཐ་ལུ་འགྱོ་དོ་ཡོདཔ་སྦེ་བཀོད་ནུག། ཏེ་པོག་ཏོ་དེ་གུ་འཛོམས་མི་ཚུ་གིས་སླབ་མི་ནང་འབྲུག་མི་ཚུ་ད་རེས་རང་གི་ཕམ་སྤུན་ཆ་ཚུ་རྒྱབ་ཁར་བཞག་སྟེ་ཕྱི་རྒྱལ་ལུ་འགྱོ་བའི་སྐབས་སེམས་འཁྲུལ་ལྷང་ལྷང་འབདཝ་མས་ཟེར་བཤད་ཅི། ཨིན་རུང་ཕྱི་རྒྱལ་ལུ་འགྱོ་མི་ཚུ་ཡང་ཉམས་དགའ་སྟེ་འགྱོཝ་མེན་པར་ཁོང་རའི་མཐའ་དོན་དང་ཕམ་སྤུན་ཆ་ཚུ་ལུ་རྒྱབ་སྐྱོར་འབད་ནི་གི་མནོ་བསམ་བཏང་སྟེ་འགྱོཝ་ཨིནམ་ལས་ནམ་ཅིག་གི་ཚེ་རྐྱེན་བར་ཆད་མེད་པར་ལོག་རང་གི་རྒྱལ་ཁབ་ནང་ཕྱད་ཚུགས་པའི་སྨོན་ལམ་བཏབ་དོ་ཟེར་ཨིན་མས། ཐའི་ལེནཌ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡ་ཨམ་སྲུའི་ཕུཊ་སཱལ་འགྲན་བསྡུར་ནང་ཁ་ཙ་འབྲུག་པའི་སྡེ་ཚན་གྱིས་སི་རི་ལང་ཀ་ལས་གོལ་5་དང་1་སྦེ་རྒྱལ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་བར་མཚམས་ཀྱི་ཧེ་མ་གོལ་1་དང་བར་མཚམས་ཀྱི་ཤུལ་ལས་གོལ་4་བཙུགས་ཡོད་རུང་སི་རི་ལང་ཀ་གིས་བར་མཚམས་ཀྱི་ཤུལ་ལས་གོལ་1་ལས་བརྒལ་བཙུགས་མ་ཚུགསཔ་ཨིན་མས། ད་རེས་རྒྱལ་ཁ་ཐོབ་མི་དང་བསྟུན་འབྲུག་པའི་སྡེ་ཚན་འདི་གནས་རིམ་བཞི་པའི་ནང་ཡོདཔ་ད་ཤུལ་མའི་རྩེད་འགྲན་འདི་གནངས་ཚེ་མཱལ་དིབསི་དང་ཕྱག་འབད་ནི་གི་ལས་རིམ་འདུག། ཨིན་རུང་ལྷོ་ཨེ་ཤི་ཡ་ཕོ་སྐྱེས་ཀྱི་ཕུཊ་སཱལ་འགྲན་བསྡུར་ནང་ཁ་ཉིནམ་འབྲུག་པའི་སྡེ་ཚན་འདི་བང་ལ་དེཤ་ལས་གོལ་4་དང་1་སྦེ་ཕམ་སོཔ་ཨིན་མས། དེ་ཡང་བར་མཚམས་ཀྱི་ཧེ་མ་བང་ལ་དེཤ་གིས་གོལ་2་བཙུགས་ནུག། བར་མཚམས་ཀྱི་ཤུལ་ལས་འབྲུག་པའི་སྡེ་ཚན་གྱིས་གོལ་1་བཙུགས་ཏེ་འབད་རུང་བང་ལ་དེཤ་གིས་ད་རུང་ར་གོལ་2་བཙུགས་ཏེ་སྦེ་རྒྱལ་ཡོདཔ་ཨིན་མས། ད་རེས་འབྲུག་པའི་སྡེ་ཚན་འདི་9-1་སྦེ་གནས་རིམ་མཇུག་ལུ་ཡོདཔ་ད་ཤུལ་མའི་རྩེད་འགྲན་འདི་གཟའ་པ་སངས་ལུ་རྒྱ་གར་དང་ཕྱག་རྩེད་ནི་གི་ལས་རིམ་འདུག། གནས་ཚུལ་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྦེ་དཔལ་འབྲུག་ཆོས་